འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེནམ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ལྟོ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། གཞལམ་སྒང་ཀྲས་པའི་གཡུས་ཚན་ནང་ལུ་ཁྱིམ་གུང་པ་གསུམ་གྱི་བྱ་གཞི་ཨེ་ཀར་5་དེ་ཅིག་བྱི་ཙི་ཚུ་གིས་ཟ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མིའི་ནང་ལོ་ཐོག་ཚུ་རི་དྭགས་སེམས་ཅན་རྐྱངམ་ཅིག་གིས་མ་དོ་བར་བྱི་ཙི་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ལས་བྱི་ཙི་འདི་གཞན་མི་རི་དྭགས་སེམས་ཅན་ཚུ་བཟུམ་སྦེ་སྲུང་ཚུགས་པ་ལུ་ལཱ་ཁག་འདུག་ཟེར་བཤད་ཅི། ཏེ་གཞན་མི་རི་དྭགས་སེམས་ཅན་ཚུ་ར་བ་སྒྲིང་སྒྲི་སྦེ་རྐྱབ་པ་ཅིན་བཀག་ཚུགས་དོ་ཡོད་རུང་བྱི་ཙི་འདི་ག་དེ་སྦེ་བཀག་ནི་ཨིན་ན་མི་ཤེས་པས་ཟེར་ཨིན་མས། ད་རུང་མི་ཚུ་གིས་སླབ་མིའི་ནང་བྱ་ཚུ་བྱ་ཡུལ་རྐྱབ་པའི་ཤུལ་ལུ་མང་སུ་ཅིག་གནོདཔ་བཀལཝ་མས་ཟེར་ཨིནམ་ད་ཏེ་བྱི་ཙི་གིས་བྱ་ཚུ་སྐེདཔ་བཏོག་སྟེ་ཟ་ནི་འདི་གིས་ལོག་ཕོཝ་རྒྱག་བཅུག་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཨིན་རུང་རྫོང་ཁག་སོ་ནམ་འགོ་དཔོན་གྱིས་སླབ་མིའི་ནང་གཞལམ་སྒང་གི་གཡུས་ཚན་དག་པ་ཅིག་ནང་ལུ་བྱ་ཚུ་ཏེ་བྱི་ཙི་ཚུ་གིས་ཟ་དོ་ཡོད་པའི་སྐོར་ལས་བཤད་དེ་ཡོདཔ་ལས་ཏེ་ཁོང་གི་ཁ་ཐུག་ལས་རྫས་སྦྱོར་ཚུ་བླུག་ནི་གི་ཐབས་ལམ་ཚུ་སྟོན་དོ་ཟེར་ཨིན་མས། ཨིན་རུང་ད་ལྟོ་གནས་སྐབས་ཀྱི་ཐབས་ལམ་ཅིག་སྦེ་བྱ་ཚུ་ཏེ་ཞིང་ཆུ་བཀང་བཞག་ནི་དང་མཐའ་འཁོར་ཚུ་བསལ་བཞག་དགོཔ་འདི་ཁག་ཆེ་ཟེར་ཨིན་མས། ཏེ་ཨ་རྟག་འབད་བ་ཅིན་གཡུས་ཚན་འདི་ནང་ལུ་བྱ་ལ་འདི་དངོས་ཐོག་གཙོ་བོ་ཅིག་ཨིན་རུང་དུས་ཅི་ཁོང་ར་ཟ་ནི་གི་ཆུ་མེད་ལང་ཚུགས་པ་ལུ་ལཱ་ཁག་བཏང་ནི་བཟུམ་ཅིག་འདུག་ཟེར་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མིའི་ནང་གཞུང་གིས་རྒྱལ་ཡོངས་ནང་པའི་སྨན་ཁང་འདི་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་དང་གཅིག་ཁར་བསྡམ་ནི་སྦེ་འོས་མི་ལུ་ཚ་གྱང་སྦོམ་སྦེ་ར་ཡོད་ཟེར་ཨིན་མས། ཚོགས་པ་འདི་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གཞུང་གི་ཁ་ཐུག་ལས་དེ་སྦེ་ཐག་བཅད་མི་འདི་གིས་མཇུག་ལས་མཇུག་སུ་སྟབས་མ་བདེཝ་ཐོན་འོང་ཟེར་ཨིན་མས། ཏེ་ཚོགས་པ་འདི་གིས་སླབ་མིའི་ནང་ནང་སྨན་གྱི་ཞབས་ཏོག་འདི་ཚན་རིག་དང་ནང་པའི་ལྟ་བ་གཉིས་ཆ་ར་གི་ནང་ལུ་ཁག་ཆེ་ཤོས་ཅིག་ཨིན་པའི་ཁར་རྩ་ཁྲིམས་ཆེན་མོ་ནང་ཡང་ཏེ་རྒྱལ་ཁམས་ཀྱི་ཁ་ཐུག་ལས་ད་རིས་ནངས་པ་དང་ཏེ་སྔར་སྲོལ་གྱི་སྨན་བཅོས་ཞབས་ཏོག་གཉིས་ཆ་ར་ལུ་གཙོ་བོ་བཏོན་དགོ་པའི་འཁོད་དེ་ཡོད་ཟེར་ཨིན་མས། དེ་མ་ཚད་ད་རེས་ནང་པའི་སྨན་ཁང་འདི་ལུ་བདག་སྐྱོང་དང་འཛིན་སྐྱོང་རང་དབང་ཡོདཔ་མ་ཚད་གཞི་རྟེན་མཐུན་རྐྱེན་དང་སྨན་བཅོས་ཀྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་བྱིན་ཚུགས་པའི་ས་གོ་ཅིག་སྦེ་ཡོད་ཟེར་ཨིན་མས། ད་རུང་དྲུང་འཚོ་དང་སྨན་པ་ཚུ་སྦྱོང་བརྡར་འབད་ས་གི་ས་གོ་ཡང་ཏེ་སྨན་ཁང་འདི་ནང་ལུ་ཏེ་འབདཝ་ལས་སྟབས་བདེ་ཏོག་ཏོ་ཡོདཔ་སྦེ་བཀོད་དེ་འདུག། ཨིན་རུང་ནང་པའི་སྨན་ཁང་འདི་གཙོ་བསྟེན་སྨན་ཁང་ནང་ལུ་ཏེ་སྤོ་མི་འདི་གིས་ནང་སྨན་ཞབས་ཏོག་འདི་ལེ་ཚན་ཅིག་སྦེ་འགྱོ་ནི་ཨིནམ་མ་ཚད་ནང་པ་དང་ཕྱི་པའི་སྨན་བཅོས་ཀྱི་ཞབས་ཏོག་ཚུ་གཅིག་ཁར་སྦེ་བྱིན་པའི་སྒང་ལས་ནང་སྨན་གྱི་ཞབས་ཏོག་འདི་ཡུན་བརྟན་སྦེ་གནས་ཚུགས་པ་ལུ་ལཱ་ཁག་བཏང་འོང་ཟེར་ཨིན་མས། དེ་གིས་སྦེ་ལྡོག་ཕྱོགས་ཚོགས་པ་གིས་འབད་བ་ཅིན་ནང་པའི་སྨན་ཁང་འདི་ད་རེས་ཀྱི་ས་གོ་ནང་ལུ་བཞག་དགོཔ་ཨིན་མས། འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་མཁས་མཆོག་ཚུ་གིས་ད་རེས་ར་ཤི་ཡ་གིས་དབང་སྟེ་ཡོད་མི་ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་ནང་འགྱོ་ཚུགས་ཏེ་ཡོདཔ་ལས་ཞིབ་དཔྱད་འབད་དོ་ཡོདཔ་ཨིན་མས། རྡུལ་ཕྲན་ལས་སྡེ་གི་གཙོ་འཛིན་གྱིས་སླབ་མིའི་ནང་འཕྲུལ་ཁང་འདི་ནང་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཏེ་འདུག་ཟེར་བཤད་ཅི། ཨིན་རུང་ཁོང་ཞིབ་དཔྱད་འབད་མི་ཚུ་འཕྲུལ་ཁང་འདི་ནང་དུས་ཡུན་ག་དེ་ཅིག་སྡོད་འོང་ག་དང་ཞིབ་དཔྱད་འབད་མི་ག་དེ་ཅིག་ཡོདཔ་ཨིན་ན་ཚུ་ཁ་གསལ་སྦེ་སླབ་མ་བཏུབ་པས། ཞིབ་དཔྱད་འབད་མི་ཚུ་གིས་ཏེ་འཕྲུལ་ཁང་གི་གནས་སྟངས་དང་ར་ཤི་ཡ་གི་འོག་ལུ་ལཱ་འབད་མི་ཡུཀ་རེན་གྱི་མི་ཚུ་དང་གཅིག་ཁར་ལུ་ཁ་སླབ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཡུཀ་རེན་གྱི་ཏེ་ལྷོ་ཕྱོགས་ཁ་ཐུག་ལུ་ཡོད་པའི་ཛ་པོ་རི་ཤི་ཡ་གི་རྡུལ་ཕྲན་འཕྲུལ་ཁང་འདི་ཡུ་རོབ་ཀྱི་རྡུལ་ཕྲན་འཕྲུལ་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་འདི་དུས་ཅི་སྤྱི་ཟླ་2་པའི་ནང་དམག་འཁྲུག་ལང་ནི་འགོ་བཙུགསཔ་ཅིག་ར་ཏེ་ར་ཤི་ཡ་གིས་དབང་ནི་འགོ་བཙུགས་ནུག། ད་རེས་འཕྲུལ་ཁང་འདི་ནང་ལུ་ལཱ་འཕྲོ་མཐུད་དེ་ར་འབད་མི་ཡུཀ་རེན་གྱི་ལཱ་འབད་མི་ཚུ་དང་འཁྲིལཝ་ད་ལུ་ར་ཤི་ཡ་གི་དམག་མི་ཚུ་གིས་འཕྲུལ་ཁང་འདི་དམག་སྒར་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཁོང་ཆ་ཁྱབ་ལུ་ཉེན་ཁ་བཀལ་འོང་མས་ཟེར་ཨིན་མས། འདི་དང་གཅིག་ཁར་རྡུལ་ཕྲན་འཕྲུལ་ཁང་འདི་ནང་ལུ་ཏེ་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་སྦེ་ཡོདཔ་ལས་ཡུ་རོབ་སྤྱི་མཐུན་ཚོགས་པ་གིས་ཡུཀ་རེན་ལུ་ཉེན་སྲུང་གི་ཅ་ཆས་ཚུ་བྱིན་དོ་ཡོདཔ་ཨིན་མས། གནས་ཚུལ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ ནངས་པ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་ཚེས་7གཟའ་ཉིམ་ལུ་དྲོ་པ་ཆུ་ཚོད་9དང་སྐར་མ་10ཚུན་ཚོད་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི། ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་དྲོ་པ་ཆུ་ཚོད་7དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་8གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། གཉེན་རྐྱབ་ནི། རྟེན་འབྲེལ་བརྩི་ནི། ཡིག་ཚང་རྩིས་སྤྲོད་ལེན་འབད་ནི། བང་མཛོད་བཙུགས་ནི། ཁྱིམ་ཐོག་བཀབ་ནི། མཁར་ལས་འགོ་བཙུགས་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་མོ་རྩིས་བལྟ་ནི་དང་གཤིན་ལས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁ་འབག་ཐོག་དེད་གཡོགཔ་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གདམ་འཐུའི་དྲི་ལན་འདི་སྤྱི་ཟླ་དགུ་པའི་སྤྱི་ཚེས་25དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17914971དང་17121474གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPརིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གསོག་ལེན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.btགི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། མིའོ་ ཊོད་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུལ་སྲོལ་དཔང་གིས་གློག་ཐག་ཀེ་ཝི་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུལ་སྲོལ་དཔང་དང་ཧུན་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀླད་ཀོར་གྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་22ལུ་ཚོགས་མི་ཞལ་འཛོམས་ཀྱི་གྲོས་ཆོད་ལྟར་དུ་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་ཚུ་འབྲེལ་ཡོད་ཡིག་ཆ་གསལ་སྟོན་འབད་ནི་མེད་པ་ཅིན་ཨོ་ཀུ་པེན་སི་སར་ཊི་ཕི་ཀེཊ་ཟེར་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་1997གྱི་ཧེ་མ་རྐྱབ་མི་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་རིགཔ་དང་གྲོས་སྟོན་པ་ཚུ་ལས་ཁྱིམ་འདི་གནས་ཚད་དང་ལྡནམ་སྦེ་ཡོད་པའི་ཆོག་ཐམ་ལེན་ཞིནམ་ལས་སྤྱི་ལོ་2022སྤྱི་ཟླ་12པའི་ཟླ་མཇུག་ལུ་ཁྲོམ་སྡེ་ཡིག་ཚང་ནང་བཙུགས་དགོ་ཟེར་ཨིན་མས། གལ་སྲིད་གནས་ཚད་དང་མ་ལྡན་པ་ཅིན་ཉམས་བཅོས་འབད་ཞིནམ་ལས་གནས་ཚད་དང་ལྡནམ་བཟོ་ཞིནམ་ལས་རྐྱངམ་ཅིག་ཆོག་ཐམ་འདི་བྱིན་ནི་དང་དེ་མེན་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་བཟུམ་སྦེ་ར་གཞན་མི་ཁྱིམ་གྱི་ཇོ་བདག་ཚུ་གིས་ཡང་གནས་ཡུན་ཆོག་ཐམ་ལེན་དགོཔ་དང་དེ་མེན་ཁྲོམ་སྡེའི་ཞབས་ཏོག་ཚུ་མ་ཐོབ་པའི་ཁར་ཆུ་དང་གློག་མེའི་རྒྱུན་ལམ་ཡང་གཏོགས་ནི་ཟེར་ཨིན་མས། ལྷོ་མོན་ཁ་བཞིའི་ལྗོངས་འདིའི་སྤྱི་མཐུན་དགེ་བའི་བསོད་ནམས་ཀྱི་ལྷ་སྐལ། འཕགས་མཆོག་སྤྱན་རས་གཟིགས་དབང་སྔགས་འཆང་རྡོ་རྗེ་འཛིན་པའི་ཚུལ་དུ་བྱོན་པ། མཐུ་ཆེན་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་མཆོག། གནས་ཚུལ་གྱི་དབང་དུ་བྱས་ན། གདོད་ནས་སྐུ་བཞིའི་གོ་འཕང་མངོན་དུ་གྱུར་ཏེ། རང་བཞིན་ཆོས་ཀྱི་སྐུ་ལས་མི་གཡོ་བར་བཞུགས་པ་ཞིག། སྣང་ཚུལ་དག་པ་དང་མ་དག་པའི་ཞིང་ལུ་གཟུགས་སྐུའི་བཀོད་པ་བསམ་གྱིས་མི་ཁྱབ་པར་སྤྲུལ་ཏེ། གདུལ་བྱའི་ཁམས་དབང་དང་བསྟུན་པའི་འགྲོ་དོན་མཛད་པའི་ཚུལ་བསམ་གྱིས་མི་ཁྱབ་ཅིག་ཡོད་པའི་ནང་ནས། འཁྲུངས་རབས་ཕུན་སུམ་ཚོགས་པའི་ལོ་རྒྱུས་ནང་ལུ། སྐུ་ཕྲེང་དང་པ་བདེ་བ་ཅན་གྱི་ཞིང་ནང་མགོན་པོ་འོད་དཔག་མེད་ཀྱི་ཐུགས་ཀ་ལས་འཁྲུངས་པའི་སྙིང་རྗེ་གི་རང་གཟུགས་འཕགས་མཆོག་འཇིག་རྟེན་དབང་ཕྱུག་སྤྱན་རས་གཟིགས། སྐུ་ཕྲེང་གཉིས་པ་འདི་ཤམྦྷ་ལ་ཡི་ཞིང་ལུ་རྒྱལ་པོ་རིགས་ལྡན་པདྨ་དཀར་པོའི་སྐྱེ་བ་བཞེས་ཏེ། དུས་འཁོར་གྱི་རྒྱུད་འགྲེལ་བརྩམས་གནང་སྟེ་བྱང་ཤམྦྷ་ལ་ལུ་འགྲོ་དོན་བསྐྱངས། སྐུ་ཕྲེང་གསུམ་པ་འདི་བོད་ཁ་བ་ཅན་དུ་ཆོས་རྒྱལ་སྲོང་བཙན་སྒམ་པོའི་གི་སྐྱེ་བ་བཞེས་ཏེ་བོད་ལུ་སངས་རྒྱས་ཀྱི་བསྟན་པ་བཙུགས། སྤྱན་རས་གཟིགས་སྐུ་ཕྲེང་བཞི་པ་འདི་ཤར་ཕྱོགས་ཟ་ཧོར་གྱི་ཡུལ་ལུ་མཁན་ཆེན་ཞི་བ་འཚོ། སྐུ་ཕྲེང་ལྔ་པ་འདི་རྒྱ་གར་ཁ་ཆེ་གི་ཡུལ་ལུ་གྲུབ་ཆེན་ནཱ་རོ་པ། སྐུ་ཕྲེང་དྲུག་པ་འདི་བོད་ལུ་ཆོས་རྗེ་ཟླ་འོད་གཞོན་ནུ་སྐྱེ་བ་བཞེས་ནི་འབད་བའི་སྐབས་སུ་ཨོ་རྒྱན་རིན་པོ་ཆེའི་ལུང་བསྟན་ལས། ཨོ་རྒྱན་ང་ནི་མཉམ་མེད་ལྷ་རྗེར་སྐྱེས། དག་པའི་རི་ལ་དོན་སྒོམ་ཆུ་གཅིག་བྱུང་། ཟེར་བའི་ལུང་བསྟན་ནང་ལུ། ཨོ་རྒྱན་པདྨ་འབྱུང་གནས་ང་ཆོས་རྗེ་དྭགས་པོ་ལྷ་རྗེ་གི་སྐྱེ་བ་བཞེས་ཏེ་དྭགས་པོ་བཀའ་བརྒྱུད་ཀྱི་རིང་ལུགས་སྤེལ་གནང་ནི་ཟེར་བའི་ཞལ་བཞེས་གནང་ཡོདཔ་ལས་ཞབས་དྲུང་རིན་པོ་ཆེ་འདི་ཨོ་རྒྱན་རིན་པོ་ཆེའི་ཡང་སྲིད་སྤྲུལ་སྐུ་ཨིནམ་ཡང་གྲུབ་པས། དེའི་ཤུལ་ལས་སྐུ་ཕྲེང་བདུན་པ་འདི་ཉང་སྟོད་རྒྱ་ཡི་རིང་ལུ་དཔལ་ལྡན་འབྲུག་པ་རིན་པོ་ཆེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་སྦེ་བྱོན། དེ་ལས་སྐུ་ཕྲེང་བརྒྱད་པ་མངོན་པར་དགའ་བའི་ཞིང་ལུ་བྱང་ཆུབ་སེམས་དཔའ་སྣང་བ་བདུད་བྲལ་སེམས་དཔའ། སྐུ་ཕྲེང་དགུ་པ་འདི་གངས་ཅན་ཕུ་ལ་ཧ་རི་ལུ་རྒྱལ་བ་ཀུན་དགའ་དཔལ་འབྱོར། སྐུ་ཕྲེང་10པ་འདི་བྱ་ཡུལ་རྒྱལ་པོའི་སྲས་ལུ་གོང་མ་ཆོས་ཀྱི་གྲགས་པ། སྐུ་ཕྲེང་11པ་འདི་ཤར་ཕྱོགས་ཀོང་པོའི་གི་ཡུལ་ལུ་ཀུན་མཁྱེན་པདྨ་དཀར་པོ་སོགས་ཀྱི་སྐུ་ཡི་སྐྱེ་བ་བཞེས་ཏེ་གདུལ་བྱ་རྣམས་ཀྱི་བསམ་པའི་བྱེ་བྲག་དང་བསྟུན་ཡུལ་དུས་ཐ་དད་པར་འགྲོ་དོན་བསམ་གྱིས་མི་ཁྱབ་པར་མཛད་དེ་བྱོན་པའི་ཐ་མ། ཀུན་མཁྱེན་རིན་པོ་ཆེའི་ཞལ་ལས། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་ད་ལྟ་དབྱེར་མེད་པའི་ཆོས་ཀྱི་རྒྱལ་པོ་ཞེས་མཚན་རྟགས་བཅས་ཏེ་ལུང་བསྟན་གནང་ནུག། ལུང་བསྟན་འདི་དང་འཁྲིལ་ཏེ་སྐུ་ཕྲེང་12པ་འདི་སྤྱི་ལོ་1594རབ་བྱུང་10པའི་གི་རྒྱལ་བ་ཤིང་རྟ་གི་ལོ་ལུ། བོད་ཆོལ་ཁ་གསུམ་གྱི་ནང་གསེས་དབུས་གཙང་འབྲུག་བྱང་ཆུབ་གླིང་གི་གཞིས་ཀ་སྒར་གྲོང་ལུ། སྲིད་ན་མངོན་པར་མཐོ་བའི་དཔལ་ལྡན་འབྲུག་པའི་གདུང་རབས་ལས་བྱོན་པའི་ཡབ་མི་ཕམ་བསྟན་པའི་ཉི་མ་དང་ཡུམ་སྡེ་པ་སྐྱིད་ཤོད་པའི་སྲས་མོ་བསོད་ནམས་དཔལ་གྱི་བུ་ཁྲིད་གཉིས་ཀྱི་སྲས་ལུ་ངོ་མཚར་བའི་ལྟས་དང་བཅས་ཏེ་སྐུ་འཁྲུངས་ནུག། སྐུ་ན་ཆུང་ཀུའི་སྒང་ལས་བྱིས་པའི་སྤྱོད་པ་སྤངས་ཏེ་སྐྱེས་བུ་དམ་པ་ཡ་རབས་ཀྱི་མཛད་སྤྱོད་དང་མཐུན་པར། མདོ་སྔགས་རིག་གནས་རྒྱ་མཚོའི་ཕ་མཐར་སོན་ཏེ། འཆད་ན་ལེགས་བཤད་བྱེ་བའི་སྒོ་འབྱེད་པ། རྩོད་ན་ཕས་ཀྱི་རྒོལ་བ་བཅོམ་ནུས་པ། རྩོམ་ན་ཐུབ་པའི་དགོངས་པ་ཐོགས་མེད་དུ་བརྒྱུད་ནུས་པའི་ཡོན་ཏན་གྱི་མཁྱེན་པ་རྒྱས་ཏེ་དཔལ་ལྡན་འབྲུག་པའི་གདུང་བརྒྱུད་དང་བླ་ཆེན་རིམ་པར་བྱོན་པའི་འབྲུག་ར་ལུང་མི་འཇིགས་གདོང་ལྔས་བཏེགས་པའི་སེང་གེ་གི་ཁྲི་ལུ་ལྷ་མི་ཀུན་གྱི་བསོད་ནམས་ཀྱི་དཔལ་དུ་ཕེབས་ཏེ་བསྟན་དང་འགྲོ་བའི་དོན་བསྐྱངས་ཏེ་བཞུགས་གནང་གནངམ་ཨིན། དེའི་སྐབས་སུ་ཆོས་སྐྱོང་ཡེ་ཤེས་མགོན་པོ་གིས་ལྷོ་ཕྱོགས་ནགས་མོའི་ལྗོངས་འདི་གདུལ་ཞིང་དུ་ཕུལ་བའི་ཉེར་ལེན་དང་། རང་བྱོན་ཁརྶ་པཱ་ཎིའི་ཐུགས་དམ་གྱི་བརྟག་པ་ལས་ལྗོངས་འདི་དཔལ་ལྡན་འབྲུག་པའི་གདུལ་ཞིང་དུ་བབས། ཨོ་རྒྱན་རིན་པོ་ཆེའི་ལུང་ལས་ནམ་མཁའི་སྙིང་པོ་རང་འོད་འབྲུག་གི་མཚན། ངག་གི་མིང་ཅན་ལྷོ་རོང་ཕྱོགས་སུ་འབྱུང་། ཞེས་པའི་ལུང་བསྟན་དང་། ཆོས་རྗེ་འགྲོ་བའི་མགོན་པོའི་ཞལ་ཆེམས་ལུང་བསྟན་ནང་ལུ། མ་འོངས་དུས་ན་ང་ཡང་དེར་འོངས་ནས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཞེས་པ་དང་། གཞན་ཡང་ལྷོ་མི་སྤྱི་མཐུན་གྱི་བསོད་ནམས་ཀྱི་རྟེན་འབྲེལ་གུང་འཛོམས་པ་ལུ་བརྟེན། རྗེ་བླ་མ་དགུང་ལོ་23བཞེས་པའི་སྤྱི་ལོ་1616རབ་བྱུང་10པའི་གི་མེ་འབྲུག་ལོ་ལུ། དགོན་བླ་མ་འོབས་མཚོ་པའི་དཔུང་གིས་བསུས་ཏེ་སྦེ་ལྷོ་ཕྱོགས་ཙན་དན་བཀོད་པའི་ལྗོངས་འདིར་ཆིབས་ཁ་བསྒྱུར་གནང་གནངམ་ཨིན། རྗེ་བླ་མ་ངག་དབང་རྣམ་རྒྱལ་ལྷོ་ལུ་ཕེབས་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་སྲས་ཕ་ཇོ་འབྲུག་སྒོམ་ཞིག་པོའི་གི་ཡང་སྲིད་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་མེས་ཚེ་དབང་བསྟན་འཛིན་གྱིས་ རྟ་མགོའི་གདན་ས་བྲག་ཕུག་ལུ་འབངས་དང་བཅས་ཏེ་ཕུལ་བའི་ཉེར་ལེན་ལ་བརྟེན་གདན་ས་རྟ་མགོ་ལུ་བྲག་རྟ་མགྲིན་རང་བྱོན་བདུད་འདུལ་ཕུག་ལུ་སྦེ་དཔལ་ཡེ་ཤེས་མགོན་པོའི་གི་བསྙེན་སྒྲུབ་གནང་སྟེ་ཁ་བཞི་དབང་དུ་བསྡུ་བའི་རྟེན་འབྲེལ་བསྒྲིགས་ཏེ་ལུགས་གཉིས་འཁོར་ལོ་བསྒྱུར་བ་ང་། ང་ནི་ཀུན་གྱི་སྐྱབས་སུ་བཟང་། ཞེས་བཀའ་ཐམ་ང་ཡི་16གི་སེང་གེའི་ང་རོ་སྒྲོགས་ཏེ་ས་ཆེན་ཀུན་ལུ་ཁྱབ་ཅི། དེ་ལས་རྗེ་བླ་མ་དགུང་ལོ་27བཞེས་པའི་སྤྱི་ལོ་1620ལུ་གདན་ས་ཐོག་མར་ལྕགས་རི་རྡོ་རྗེ་གདན་གྱི་གཙུག་ལག་ཁང་བཞེངས། རྒྱལ་ཁབ་ཞི་བདེ་གི་རྩ་བ་བསྟན་རྩ་དགེ་འདུན་གྱི་སྡེ་གསར་དུ་བཙུགས། དམ་ཆོས་འདུལ་བའི་ཕྱག་ལེན་གྱིས་གཙོས་པའི་མདོ་སྔགས་རིག་པའི་གཞུང་ལུགས་རྣམས་ཐོས་བསམ་སྒོམ་གསུམ་གྱི་སྒོ་ནས་ལྗོངས་འདིར་སྤེལ་བའི་བཀའ་དྲིན་མཛད་གནང་གནངམ་ཨིན། དེ་ལས་རིམ་པ་བཞིན་ཤ་འོག་པ་གསུམ་ལ་སོགས་པའི་ཡུལ་ལྗོངས་རྣམས་ལུ་ཞབས་ཀྱིས་བཅགས་ཤིང་བྱིན་གྱིས་བརླབ་པར་མཛད་དེ་སྨིན་གྲོལ་ཆོས་ཀྱི་ལམ་ལུ་བཀོད། སྤྱི་ལོ་1629ལུ་སེམས་རྟོགས་ཁ་གསང་སྔགས་ཟབ་དོན་ཕོ་བྲང་བཞེངས། ཆོས་སྲིད་བསྟན་པའི་དབུ་བརྙེས། རྒྱལ་སྲས་འཇམ་དཔལ་རྡོ་རྗེ་སྐུ་འཁྲུངས། དེའི་སྐབས་ཨོ་རྒྱན་རིན་པོ་ཆེའི་ལུང་ལས་རི་བོ་གླང་ཆེན་འགྱིང་འདྲའི་སྣ་སྟེང་ན། སྐྱེས་བུ་རྣམ་རྒྱལ་ཞེས་བྱའི་མཚན་ཅན་བྱོན། ཞེས་པ་དང་ཆུ་གཉིས་བར་དུ་སྒྲུབ་པའི་སྲོག་རྫོང་ཆགས། ཞེས་པའི་ལུང་བསྟན་དུས་ལུ་བབས་ཏེ་སྤྱི་ལོ་1637 རབ་བྱུང་11པའི་མེ་མོ་གླང་གི་ལོ་ལུ་ལྗོངས་འདིའི་ཆོས་སྲིད་ཀྱི་ལྟེ་བ་ཐབས་ཤེས་ཆུ་བོ་གཉིས་འདུས་ཀྱི་སྦུག་ལུ་དཔལ་ལྡན་འབྲུག་པའི་གདན་ས་ལྟེ་བ་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་ཕྱག་བཏབ་གནང་། ནང་བསྟན་རྩ་དགེ་འདུན་གྱི་སྡེ་ཆེན་པོ་བཙུགས་ཏེ་སྐྱབས་རྗེ་མཁན་ཆེན་ཁྲི་རབས་དང་པ་པད་དཀར་འབྱུང་གནས་བསྐོ་བཞག་གནང་། རྗེ་དྲུང་པ་དམ་ཆོས་རྒྱལ་མཚན་ལུ་བཀའ་སྡོམ་མཛད་དེ་ཆོས་ཁྲིམས་དར་གྱི་མདུད་པ་བཞིན་དུ་བསྡམས་པའི་སྲོལ་བཏོད། ཕྱིའི་མངའ་འབངས་བདེ་བར་སྐྱོང་བའི་མི་བདག་སྡེ་སྲིད་དབུ་མཛད་ལུ་བཀའ་སྡོམ་མཛད་དེ་རྒྱལ་ཁྲིམས་གསེར་གྱི་གཉའ་ཤིང་བཏགས་པའི་ལྗིད་ཀྱིས་གནོན་པའི་བཀའ་སྲོལ་བཏོད་དེ། མདོར་ན་ལྷོ་ཁྲིམས་མེད་ལ་ཁྲིམས་དང་གཟའ་ལུམ་མེད་ལུ་ལུང་བཟློག་སྟེ་ལས་བྱེད་དགེ་བའི་སྣང་བ་དར་ལ་ཕབ། ཆོས་སྲིད་ལུགས་གཉིས་ཀྱི་ཉི་ཟླའི་སྣང་བ་ད་ལྟའི་བར་དུ་དགུང་ལས་ཡོལ་བ་མེད་པའི་བཀའ་དྲིན་མཛད་དེ། སྔར་ཡུལ་ལུ་ལྷོ་མོན་མི་ལུ་མོན་པ་ཟེར་གྲགས་ཡོད་མི་དེ་དུས་དེ་ལས་བཟུང་སྟེ་ཡུལ་ལུ་འབྲུག་ཡུལ་དང་མི་ལུ་འབྲུག་པ་ཟེར་བའི་མཚན་གྱི་སྙན་གྲགས་ཀྱིས་ས་སྟེང་ཀུན་ལུ་ཁྱབ་སོང་ཡི། རྗེ་བླ་མ་དགུང་ལོ་45བཞེས་པའི་སྤྱི་ལོ་1638 རབ་བྱུང་11པའི་གི་ས་རྟ་ལུ་ཁ་བཞི་དབང་ལུ་བསྡུ་བའི་རྟེན་འབྲེལ་ལུ་དགོངས་ཏེ་འབྲུག་ཁམས་གསུམ་དབང་འདུས་ཆོས་ཀྱི་ཕོ་བྲང་གི་རྫོང་བཞེངས། ཕྱི་ནང་མི་མཐུན་པའི་ཕྱོགས་ལས་རྣམ་པར་རྒྱལ་ཏེ་སྟོད་བོད་མངའ་རིས་ནས་སྨད་བལ་ཡུལ་ཚུན་ཚོད་དཔལ་ལྡན་འབྲུག་པའི་མངའ་འབངས་ལུ་བསྡུ་བར་མཛད་གནང་ནུག། རྗེ་བླ་མ་དགུང་ལོ་48བཞེས་པའི་སྤྱི་ལོ་1641ལུ་ཐིམ་ཕུག་རྡོ་སྔོན་རྫོང་ཕྱག་ཏུ་བཞེས། མཚན་བཀྲ་ཤིས་ཆོས་ཀྱི་ཕོ་བྲང་ཟེར་གསོལ་ཏེ་དཔལ་ལྡན་འབྲུག་པའི་གདན་ས་གཙོ་བོ་སྤུ་ན་ཁ་དང་ཐིམ་ཕུག་གཉིས་སྦེ་ཕྱེ་གནང་གནངམ་ཨིན། དེ་ལས་སྤ་གྲོ་རིན་སྤུངས་རྫོང་བཞེངས། སྟག་ཚང་སྒྲུབ་སྡེ་བཙུགས་ཏེ་སྦེ་ཡུལ་དབུས་ཀྱི་རྫོང་གཞིས་འདི་ཚུ་རིམ་པ་བཞིན་དུ་ཕྱག་བཏབ་གནང་ཞིནམ་ལས་ཆོས་སྲིད་ལུགས་གཉིས་ཀྱི་སྒོ་ལས་འབངས་རྣམས་བདེ་བར་སྐྱོང་བའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་ཤར་ཕྱོགས་རྫོང་ཁག་ནང་ལུ་རྗེ་རང་གི་སྐུ་ཚབ་ཆོས་རྒྱལ་མི་འགྱུར་བརྟན་པ་དང་བླ་མ་རྣམ་སྲས་ཚུ་གིས་སྙིང་སྟོབས་དང་སྒྱུ་རྩལ་དུ་མའི་འཕྲུལ་གྱིས་སྦེ་ཆོས་རྩེ་རྫོང་། བྱ་དཀར་རྫོང་། ལྷུན་རྩེ་རྫོང་། བཀྲ་ཤིས་སྒང་རྫོང་། གཞོང་སྒར་རྫོང་། གཞལམ་སྒང་རྫོང་ལ་སོགས་པའི་རྫོང་གཞིས་འདི་ཚུ་ཕྱག་བཏབ་གནང་བ་གིས་མ་ཚད་པར་རྫོང་གཞིས་འདི་ཚུ་ནང་རྫོང་དཔོན་རེ་བསྐོས་ཏེ་སྦེ་བུམ་ཐང་སྡེ་བཞི། སྐུར་སྟོད་མདོ་བཞི། ཡང་རྩེ་ཚོ་ལྔ། བཀྲ་ཤིས་སྒང་ཚོ་10། གཞོང་སྒར་ཚོ་བདུན། མཁན་རིགས་རྣམ་གསུམ་སྦེ་བཅས་ཏེ་དཔལ་ལྡན་འབྲུག་པའི་གདུལ་ཞིང་ལུ་ཕུལ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་ཕྱོགས་ཐམས་ཅད་དུ་དར་ཞིང་རྒྱས་པར་མཛད་དེ་ཤར་ཕྱོགས་ཀྱི་ཡུལ་ཕྱོགས་རྣམས་ཞི་བདེ་གི་དཔལ་ལ་བཀོད་པའི་བཀའ་དྲིན་མཛད་གནང་ཡི། དེ་བཟུམ་སྦེ་མཐའ་མཚམས་མོན་གྱི་ཡུལ་ལུ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཕྱག་བཏབ་གནང་སྟེ་མོན་ཆོས་ཀྱི་གླིང་ལུ་བསྒྱུར་གནང་། བྱང་མགར་ས་ལུ་མགར་ས་བཀྲ་ཤིས་མཐོང་སྨོན་གྱི་རྫོང་གཞིས་ཕྱག་བཏབ་གནང་། གཞན་ཡང་གླིང་བཞི་གཡུལ་རྒྱལ་རྫོང་། སྤ་གྲོ་འབྲུག་རྒྱལ་རྫོང་། ནུབ་བརྡ་གླིང་རྫོང་། ཆུ་ཁ་རྡོ་བ་རྫོང་ལ་སོགས་པའི་ ཡུལ་ཕྱོགས་སོ་སོ་གི་ས་གནས་ཀྱི་མེ་བཙའ་ལྟ་བུའི་རྫོང་གཞིས་འདི་ཚུ་ལ་ལུ་ཅིག་ཕྱག་བཏབ་གནང་ཚར། ལ་ལུ་ཅིག་ཕྱག་བཏབ་གནང་བཞིན་པ། ལ་ལུ་ཅིག་ཕྱིས་སུ་ཕྱག་བཏབ་གནང་དགོ་པའི་བཀའ་འདོམས་མཛད་གནང་ནུག། མདོར་ན་མཐུ་ཆེན་བླ་མ་ངག་དབང་རྣམ་རྒྱལ་དེ་མི་ལོ་35ཡི་རིང་ལུ་ཕྲིན་ལས་རྣམ་བཞིའི་སྒོ་འབུམ་ཕྲག་འབྱེད་དེ། དེ་བཞིན་གཤེགས་པའི་འཁོར་ལོ་10དང་ཆོས་ཀྱི་རྒྱལ་པོའི་འཁོར་ལོ་10ཟུང་དུ་འབྲེལ་བའི་སྒོ་ནས་མི་སྲུན་ཀླ་ཀློས་གང་བའི་ལྷོ་རོང་འདི་གསང་ཆེན་འོག་མིན་གྱི་ཞིང་དང་མཚུངས་པར་རྒྱལ་ཁབ་ཆོས་ཀྱི་གླིང་དུ་བསྒྱུར་གནང་། དེ་ཚུན་ཚོད་གཙང་མའི་དམག་ཐེངས་གསུམ། རི་བོ་དགའ་ལྡན་པའི་དམག་ཐེངས་གསུམ་འོང་སྟེ་འབད་རུང་བླ་མའི་མཐུ་དང་ཆོས་སྐྱོང་གི་ནུས་པ་ལུ་གླགས་མ་རྙེད་པར་ཆོས་རྗེ་དཔལ་ལྡན་འབྲུག་པའི་མཐུ་ལུ་བཟློག་ར་མི་ནུས་ཟེར་བའི་གཏམ་གྱིས་རྒྱ་བོད་ཧོར་གསུམ་ལུ་ཁྱབ་སོང་ནུག། ཕྱིན་ཆད་དཔལ་ལྡན་འབྲུག་པའི་བསྟན་པ་དང་རྒྱལ་ཁབ་འདི་ལུ་གླགས་ལྟ་མཁན་ག་དེ་སྦེ་བྱུང་སྟེ་འབད་རུང་ཕུགས་ལུ་གནོད་མི་ཚུགས་ཟེར་བའི་ཞལ་བཞེས་ཡང་མཛད་གནང་ཡི། དེ་ཚུན་ཚོད་དམག་ལུ་ཤི་མི་ཚུ་གི་དོན་ལུ་བྱེ་བ་མཆོད་རྟེན་བཞེངས། ལྷན་སྐྱེས་དུང་ཕྱུར་གྱི་འབུམ་སྡེ་བཙུགས་ཏེ་འབྲེལ་ཚད་ལམ་དང་འབྲས་བུ་ལུ་བཀོད་གནང་སྟེ་རྗེ་བླ་མ་དགུང་ལོ་58བཞེས་པའི་སྤྱི་ལོ་1651རབ་བྱུང་11པའི་ལྕགས་ཡོས་ཟླཝ་གསུམ་པའི་ཡར་ངོ་གི་ཚེས་10གི་ཉིནམ་འདི་ལུ་བླ་མ་ལྷ་དང་ཆོས་སྐྱོང་སྲུང་མའི་ལུང་བསྟན་དང་འཁྲིལ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ཐུགས་དམ་འོད་གསལ་གྱི་བུག་སྒོ་བསྡམས། རིམ་གཉིས་ཀྱི་རྣལ་འབྱོར་ལ་ཞུགས་ཏེ་དགོངས་པ་ཆོས་ཀྱི་དབྱིངས་སུ་ཐིམ་པའི་ཚུལ་བསྟན། དེ་ལས་བསྟན་པའི་གཏད་རབས་རྗེ་མཁན་ཁྲི་རབས་དང་སྡེ་སྲིད་རིམ་པར་བརྒྱུད་པ་རྣམས་ཀྱིས་རྒྱལ་ཁབ་ཞི་བདེ་གི་དཔལ་ལ་འགོད་དེ་ཆོས་སྲིད་ལུགས་གཉིས་ཀྱི་ཆབ་སྲིད་སྐྱོང་སྟེ་འབད་རུང་བརྒྱུད་འཛིན་གྱི་རྒྱལ་པོ་མེད་པར་རྒྱལ་སྲིད་ཧབ་ཐོབ་རྐྱབ་པའི་སྡེ་འཁྲུག་གིས་མི་སེར་བརྡབ་གསིག་རྐྱབ་སྟེ་བདེ་སྐྱིད་མེད་པར་གྱུར་པའི་སྐབས་གྲྭ་ཚང་འཕགས་པའི་དགེ་འདུན་དང་ཤར་ནུབ་གཞུང་གསུམ་གྱི་མི་སེར་སྤྱི་མཐུན་གྱིས་གསོལ་བ་བཏབ་སྟེ་གདན་ས་སྤུངས་ཐང་ཁ་ལུ་བརྒྱུད་འཛིན་གྱི་རྒྱལ་པོའི་སྲོལ་ཐོག་མར་བཏོད་པ་ནས་བཟུང་མཐུ་ཆེན་བླ་མ་བསམ་བཞིན་དུ་ཆོས་ཀྱི་རྒྱལ་པོའི་གཟུགས་སུ་བྱོན་པ་ལུང་བསྟན་ཅན་གྱི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་རིམ་བྱོན་ཚུ་གིས་རྒྱལ་ཁབ་ཆོས་བཞིན་དུ་བསྐྱངས་གནང་བའི་བཀའ་དྲིན་ལུ་བརྟེན་དཔལ་ལྡན་འབྲུག་པའི་རྒྱལ་ཁབ་ཟེར་འཛམ་གླིང་མཐའ་དབུས་ཀུན་ལུ་གྲགས་ཡོད་པའི་བཀའ་དྲིན་སེམས་ལུ་དྲན་ཞིནམ་ལས་རྒྱལ་ཁབ་ནང་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དར་ཞིང་རྒྱས། སྒོས་སུ་མི་དབང་ཆོས་རྒྱལ་ཡབ་སྲས་སྐུ་ཚེ་བརྟན་ཅིང་རྒྱལ་ཁབ་ཞི་བདེ་དང་བདེ་སྐྱིད་ཀྱི་ངང་ལུ་གནས་བཅུག་ཟེར་བའི་ཐུགས་སྨོན་མགྲིན་གཅིག་ཏུ་གནང་གནང་ཟེར་ཞུ་ནི་དང་། ཨོ་རྒྱན་རིན་པོ་ཆེའི་ཞལ་ལས་ཨོ་རྒྱན་ང་དང་རྟག་ཏུ་བཀའ་གྲོས་མཛད། དེ་དག་སུ་འཕྲད་བདེ་བ་ཅན་དུ་སྐྱེ་ཞེས་པའི་ལུང་བསྟན་ནང་དཔལ་ལྡན་འབྲུག་པ་ཞབས་དྲུང་རིན་པོ་ཆེ་གི་ཞལ་ག་གིས་མཇལ་རུང་རིང་ལུགས་ག་གིས་འཛིན་རུང་ཁོང་ལུ་གསོལ་བ་ག་གིས་བཏབ་སྟེ་འབད་རུང་མི་དེ་བདེ་བ་ཅན་གྱི་ཞིང་ལུ་སྐྱེ་ཚུགསཔ་ཐག་ཆོད་ཨིན་ཟེར་གུ་རུ་རིན་པོ་ཆེ་གིས་གསུངས་གནང་ཡོདཔ་ལས་ད་རེས་ཀྱི་དུས་བཟང་པོ་འདི་ལུ་བདེ་བ་ཅན་གྱི་ཞིང་ལུ་སྐྱེ་ནི་གི་སྨོན་ལམ་གྱི་མཚམས་སྦྱར་གནང་བཀའ་དྲིན་བསྐྱང་གནང་ཟེར་ཞུ་ནི། སྐྱེ་བ་དེ་དག་ལ་ནི་སྐྱེས་པར་གྱུར། མུ་ཟུ་དུམ་བུ་རྣམས་དང་དྲི་ཆུ་དང་། ཕྱེ་མ་གོ་མ་རི་རབ་རྒྱན་པ་དང་། ཀུན་མི་བྱེད་པ་འབབ་པའི་ཆུ་ཀུན་གྱིས། དགེ་བ་དེ་དག་ལ་ནི་མཆོད་པར་བགྱི། གང་ན་བླ་མེད་རྒྱ་ཆེ་བ། དེ་དག་རྒྱལ་བ་ཐམས་ཅད་ལ་ཡང་ངེས། བཟང་པོ་སྤྱོད་དང་དད་པའི་སྟོབས་དག་གིས། རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི། ཞེ་སྡང་གཏི་མུག་དབང་གིས་ནི། ལུས་དང་ངག་དང་དེ་བཞིན་ཡིད་ཀྱིས་ཀྱང་། སྡིག་པ་དག་གི་དགེ་བ་ཅི་བྱས་པ། དེ་དག་ཐམས་ཅད་བདག་གིས་སོ་སོར་བཤགས། ཕྱོགས་བཅུའི་རྒྱལ་བ་ཀུན་དང་སངས་རྒྱས་སྲས། རང་རྒྱལ་རྣམས་དང་སློབ་དང་མི་སློབ་དང་། འགྲོ་བ་ཀུན་གྱི་བསོད་ནམས་གང་ལ་ཡང་། དེ་དག་ཀུན་གྱི་རྗེས་སུ་བདག་ཡི་རང་། གང་རྣམས་ཕྱོགས་བཅུའི་འཇིག་རྟེན་སྒྲོན་མ་རྣམས། རྒྱ་མཚོ་རིམ་པར་སངས་རྒྱས་མ་བྱས། མགོན་པོ་དེ་དག་བདག་གིས་ཐམས་ཅད་ལ། འཁོར་ལོ་བླ་ན་མེད་པར་བསྐོར་བར་བགྱི། མྱ་ངན་དང་འདས་གང་ཞིག་དེ་དག་ལ། འགྲོ་བ་ཀུན་ལ་ཕན་ཕྱིར་དེ་བས་ཆེས། བསྐལ་པ་ཞིང་གི་རྡུལ་སྙེད་བཞུགས་པ་ཡང་། བདག་གིས་ཐལ་མོ་རབ་སྦྱར་གསོལ་བར་བགྱི། ཆོས་ཀྱི་ཞགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་བདག་གིས་བྱང་ཆུབ་ཕྱིར་བསྔོ་བ་ཡི། དད་པས་སངས་རྒྱས་རྣམས་དང་ཕྱོགས་བཅུ་ཡི། འཇིག་རྟེན་དག་ན་གང་བཞུགས་མཆོད་པར་བགྱི། གང་ཡང་མ་བྱོན་དེ་དག་རབ་མྱུར་བར། གསང་རྫོགས་བྱང་ཆུབ་རེག་པར་སངས་རྒྱས། ཕྱོགས་བཅུ་གང་ནས་ཞིང་རྣམས་ཇི་སྙེད་པ། དེ་དག་རྒྱ་ཆེར་ཡོངས་སུ་དག་པར་འགྱུར། བྱང་ཆུབ་ཤིང་དགེ་བ་དང་། སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག། ཕྱོགས་བཅུའི་སེམས་ཅན་གང་རྣམས་ཇི་སྙེད་པ། དེ་དག་རྟག་ཏུ་ནད་མེད་བདེ་བར་འགྱུར། འགྲོ་བ་ཀུན་གྱི་རྒྱུད་ཀྱི་དོན་དམ་ནི། འདོད་པ་ཐམས་ཅད་རེ་བ་འགྲུབ་པར་ཤོག། བྱང་ཆུབ་སྤྱོད་པ་དག་ནི་བདག་སྤྱོད་ཅིང་། འགྲོ་བ་ཀུན་ཏུ་དགེ་བ་བསྐྱེད་པར་བྱ། ཚེ་རབས་ཀུན་ཏུ་བྱས་པ་དགེ་བ་རྣམས། རྟག་ཏུ་བདག་ནི་རབ་ཏུ་སྦྱང་བར་བྱ། དགེ་བ་ཀུན་གྱི་རྗེས་སུ་སློབ་གྱུར་ཏེ། གསང་རྫོགས་སྤྱོད་པ་ཡོངས་སུ་རྟོགས་བྱེད་ཅིང་། ཚུལ་ཁྲིམས་སྤྱོད་པ་དྲི་མེད་ཡང་དག་པ། རྟག་ཏུ་མ་ཉམས་སྤྱོད་པས་སྤྱོད་པར་བྱ། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། འགྲོན་བུ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པ། ཐམས་ཅད་སྐད་དུ་བདག་གིས་ཆོས་བསྟན་ཤོག། དེ་བཞིན་ཕ་རོལ་ཕྱིན་པ་རབ་ཕྱིན་ཏེ། བྱང་ཆུབ་སེམས་ནི་ནམ་ཡང་བརྗེད་མ་གྱུར། སྡིག་པ་གང་རྣམས་སྒྲིབ་པར་གྱུར་པ་དང་། དེ་དག་མ་ལུས་ཡོངས་སུ་བྱང་བར་ཤོག། ལས་དང་ཡིད་ཀྱི་ལས་རྣམས་ནི། འདུས་བྱས་འཇིག་རྟེན་འགྲོ་བ་རྣམས་སུ་ཡང་། ཇི་ལྟར་མེ་ཆུས་མི་ཁྱབ་པ་བཞིན། ཉི་ཟླ་ནམ་མཁར་ཐོགས་པ་མེད་པ་ཡིས། ཞིང་གི་ཁམས་དང་ཕྱོགས་རྣམས་ཇི་ཙམ་པར། ངན་སོང་སྡུག་བསྔལ་རབ་ཏུ་ཞི་བར་བྱེད། བདེ་བ་དག་ལ་འགྲོ་བ་ཀུན་འགོད་ཅིང་། འགྲོ་བ་ཐམས་ཅད་ལ་ནི་ཕན་པར་བྱེད། བྱང་ཆུབ་སྤྱོད་པ་ཡོངས་སུ་རྫོགས་བྱེད་ཅིང་། སེམས་ཅན་དག་གི་རྒྱུད་དང་མཐུན་པར་འགྱུར། ལྷག་པར་དགེ་བ་ལ་ནི་རབ་སྟོན་ཅིང་། མ་འོངས་བསྐལ་ སེམས་བསྐྱེད་བྱང་ཆུབ་སྟོབས་རྣམས་ཡོངས་ གསུམ་གྱི་རྒྱ་མཚོ་རབ་ཏུ་ཇི་སྙེད་ཅིང་། བསྐལ་པ་རྒྱ་མཚོར་མི་འགྱུར་བྱེ་མ་སྙེད། གང་ཡང་དུས་གསུམ་གཤེགས་པའི་རྒྱལ་བ་ཡི། བྱང་ཆུབ་སྤྱོད་པའི་སྨོན་ལམ་བྱེ་བྲག་རྣམས། གསུང་འབུམ་གྱུར་པས་བྱང་ཆུབ་སངས་རྒྱས་ནས། དེ་སྐད་བདག་གིས་མ་ལུས་རྫོགས་པར་བགྱི། དགེ་བ་ཀུན་གྱི་གསེར་གྱི་ཏོག་དང་། གང་གི་མིང་ནི་ཀུན་ཏུ་བཟང་ཞེས་བྱ། བསྐལ་པ་འདི་དག་མཚུངས་པར་ལྡན་པའི་ཞིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། ལུས་དང་ངག་དང་ཡིད་ཀྱང་རྣམ་དག་ཅིང་། སྤྱོད་པ་རྣམ་དག་ཞིང་རྣམས་ཡོངས་དག་པ། བསྔོ་བ་བཟང་པོ་བསྐལ་པ་ཇི་ལྟ་བ། དེ་ལྟར་བདག་ཀྱང་དེ་དང་མཚུངས་པར་ཤོག། བཟང་པོ་སྦྱིན་པའི་ཕྱིར། དམ་པའི་ཀུན་ནས་སྨོན་ལམ་བྱེ་བ་བགྱི། མ་འོངས་བསྐལ་པ་ཀུན་ཏུ་མི་སྐྱོ་བར། དེ་ཡི་བྱ་བ་མ་ལུས་རྫོགས་པར་བགྱི། སྦྱིན་པ་དག་ནི་རྩི་ཡིས་མ་གྱུར་ཅིང་། ཡོན་ཏན་རྣམས་ཀྱང་རྗེས་སུ་མེད་པར་ཤོག། སྤྱོད་པ་ཚད་མེད་པ་ལ་གནས་ནས་ཀྱང་། དེ་དག་སྤྱོད་པ་ཐམས་ཅད་སྤྱད་པར་བགྱི། ནམ་མཁའི་མཐས་གཏུགས་གྱུར་པ་ཇི་ཙམ་པ། སེམས་ཅན་མ་ལུས་དག་ཡང་དེ་བཞིན་ཏེ། ཇི་ཙམ་དེ་དག་ཉིད་མཐོང་བར་གྱུར་པ། བདག་གི་སྨོན་ལམ་དག་ཡང་དེ་ཙམ་མོ། གང་ཡང་ཕྱོགས་བཅུའི་ཞིང་རྣམས་མཐའ་ཡས་པ། རིན་ཆེན་ཀུན་ལྡན་རྒྱལ་བ་རྣམས་ལ་འབུལ། ལྷ་དང་མི་ཡི་བདེ་བ་མཆོག་རྣམས་ཀྱང་། ཞིང་གི་རྡུལ་སྙེད་བསྐལ་པར་འབུལ་བར་བགྱི། གང་གིས་གླང་བའི་རྒྱལ་པོ་འདི་ཐོས་ནས། བྱང་ཆུབ་མཆོག་གི་རྗེས་སུ་རབ་མི་ཞིང་། ལན་གཅིག་ཙམ་ཡང་དད་པ་བསྐྱེད་པས་ནི། བསོད་ནམས་དམ་པའི་མཆོག་ཏུ་འདི་འགྱུར། གང་གིས་སངས་རྒྱས་སྨོན་ལམ་འདི་བཏབ་པས། དེ་ནི་ངན་སོང་ཐམས་ཅད་སྤངས་པར་འགྱུར། དེ་ནི་གྲོགས་པོ་ངན་པ་སྤངས་པ་ཡིན། སྣང་བ་མཐའ་ཡས་དེ་ཡང་རིག་གྱུར་ཏོ། དེ་དག་ངེས་པར་རབ་རྙེད་བདེ་བར་རྫོགས། མི་ཚེ་འདིར་ཡང་དེ་དག་ལེགས་པར་འོང་། ཀུན་ཏུ་བཟང་པོ་དེ་ཡང་ཇི་ལྟ་བར། དེ་དག་རིང་པོར་མི་ཐོགས་དེ་བཞིན་དུ། མཚམས་མེད་མང་པོ་དག་ཡི་བདེན་པ། གང་གིས་མི་ཤེས་དབང་གིས་བྱས་པ་དང་། དེ་ཡི་བཟང་པོ་སྤྱོད་པ་འདི་བརྗོད་ན། མྱུར་དུ་མ་ལུས་ཡོངས་སུ་བྱང་བར་འགྱུར། ཡེ་ཤེས་དང་ནི་གཟུགས་དང་མཚན་རྣམས་དང་། རིགས་དང་ཁ་དོག་རྣམས་དང་ལྡན་པར་འགྱུར། དུས་དང་འཁོར་འདས་མང་པོ་ཇི་སྙེད་དུ། འཇིག་རྟེན་གསུམ་པོ་ཀུན་ནས་མཆོད་པར་འགྱུར། བྱང་ཆུབ་ཤིང་དབང་དྲུང་དུ་འདི་མྱུར་དུ། སོང་ནས་སེམས་ཅན་ཕན་ཕྱིར་འདིར་འདུག་སྟེ། བྱང་ཆུབ་སངས་རྒྱས་གོ་འཕང་རབ་ཐོབ་པར། དུས་དང་དེ་དང་བཅས་པ་ཐམས་ཅད་ཀྱི། གང་ཡང་བཟང་པོ་སྤྱོད་པའི་སྨོན་ལམ་འདི། བྱང་བ་དག་ནི་དེ་དག་ཐོབ་པར་འགྱུར། དེ་ཡི་རྣམ་པར་སྨིན་པ་སངས་རྒྱས་ཀུན། བྱང་ཆུབ་མཆོག་ལ་སོམ་ཉི་མ་བྱེད་ཅིག། བྱམས་པའི་ཕ་རོལ་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན། ནི་འཆི་བའི་དུས་ཀྱི་གྱུར་པ་ན། སྡིག་པ་ཐམས་ཅད་དག་ནི་ཕྱིར་ཟེར་ཏེ། ངན་སོང་སྣང་བ་མཐའ་ཡས་ཀྱང་མཐོང་ཞིང་། བདེ་བ་ཅན་གྱི་ཞིང་དེར་རབ་ཏུ་འགྲོ། དེར་སོང་ནས་ནི་སྨོན་ལམ་འདི་དག་ཀྱང་། དམ་པའི་ངོ་དེ་ཉིད་དུ་བཞུགས་པར་ཤོག། དེ་དག་མ་ལུས་བདག་གིས་ཡོངས་སུ་གང་། ཇི་སྟེ་དེ་སྲིད་སེམས་ཅན་ཕན་པར་བགྱི། དགེ་བའི་དཀྱིལ་འཁོར་བཟང་ཞིང་དགའ་བ་འདིར། པདྨོ་དམ་པ་ཤིན་ཏུ་མཛེས་ལྡན་གྱི། དང་བ་དག་ཡིས་དགེ་བས་ངན་སོང་དུ། ལུང་བསྟན་པ་ཡང་བདག་གིས་དེར་ཐོབ་ཤོག། དེ་ནི་བདག་གིས་ལུང་བསྟན་རབ་ཏུ་ལེགས། སྤྲུལ་པ་མང་པོ་བྱེ་བ་ཕྲག་བརྒྱ་ཡིས། ལྷོ་ཡི་ནུབ་ཀྱི་ཕྱོགས་བཅུ་རྣམས་སུ་ཡང་། སེམས་ཅན་རྣམས་ལ་ཕན་པ་མང་པོ་བགྱིས། བཟང་པོ་སྦྱིན་པའི་སྨོན་ལམ་བདེན་པ་ཡིས། དགེ་བ་ཅུང་ཟད་བདག་གིས་ཅི་བསགས་པ། དེ་ནི་དགའ་བའི་སྨོན་ལམ་དགེ་བ་དང་། དེ་བཞིན་དེ་ཉིད་ཐམས་ཅད་འགྲུབ་པར་ཤོག། གང་ཡང་བཟང་པོ་བྱེ་བ་འདི་སྙེད་ཀྱི། བསོད་ནམས་མཐའ་ཡས་དམ་པ་གང་ཐོབ་དེས། འགྲོ་བ་སྡུག་བསྔལ་ཆུ་བོར་བྱིང་བ་རྣམས། འཇིགས་པ་མེད་པའི་གནས་ལ་ཐོབ་པར་ཤོག། སྨོན་ལམ་བརྒྱད་པོ་འདི་དག་མཆོག་གི་ཚོགས། མཐའ་ཡས་འགྲོ་བ་ཀུན་ལ་ཕན་བྱེད་ཅིང་། ཀུན་ཏུ་བཟང་པོ་དགེ་བའི་གཞུང་བསྒྲུབས་ཏེ། ངན་སོང་ལས་རྣམས་མ་ལུས་སྤོང་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་ཐམས་ཅད་དང་། བྱེད་འགྱུར་ཇི་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་བཞིན་བཟང་དག་རྣམས། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། རྟ་མཆོག་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་8ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་སའི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚལ་མ་རྫམ་དགོ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མེནམ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་200,000་རེ་ཡོད་ཟེར་ཨིན་མས། ཞུ་ཡིག་བྲིས་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་བྲིས་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་སྟག་ཡོས་འབྲུག་སྦྲུལ་སྟག་ལུག་སྤྲེལ་བྱ་ཁྱི་ཨ་ཅོ་ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིན་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་8ལས་15སྤྱི་ཟླ་དགུ་པའི་གི་སྤྱི་ཚེས་4ལས་10ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་50ལྷག་ཙམ་གྱི་སྒྲོལམ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མིང་གི་ལྷ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ལྡོག་ཕྱོགས་ཚོགས་པ་གིས་བཀོད་མི་ནང་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་ནང་པའི་སྨན་ཁང་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་ཡོད་མི་དེ་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་ཟེར་ཨིན་མས། གཞལམ་སྒང་ལུ་ལོ་ཐོག་ཚུ་རི་དྭགས་སེམས་ཅན་རྐྱངམ་གཅིག་གིས་མ་དོ་བར་བྱི་ཙི་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། གསོ་བའི་ལྷན་ཁག་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་ཁང་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་གྲོས་ཐག་བཅད་མི་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་ལྷན་ཁག་དེ་གིས་གནད་དོན་དེ་གི་ཐད་ཁར་སྲིད་བྱུས་དང་འབྲེལ་བའི་གྲོས་ཐག་ཚུ་ག་ནི་མ་བཅད་པར་ཡོད་ཟེར་ཨིན་མས། ཏེ་ལྷན་ཁག་དེ་གིས་གནད་དོན་དེ་ད་རེས་ལྡོག་ཕྱོགས་ཚོགས་པ་གིས་གཞུང་ལུ་གྲོས་ཐག་དེ་སྦེ་བཅད་མི་དེ་གིས་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ཐོན་འོང་ཟེར་སླབ་སྟེ་ཏེ་གནས་ཚུལ་གསར་བཏོན་ཅིག་བཏང་མི་ལུ་དོགས་སེལ་འབད་དེ་ཡོདཔ་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ནང་པའི་སྨན་ཁང་དེ་རྒྱལ་ཡོངས་གཙོ་བསྟེན་སྨན་ཁང་དང་གཅིག་ཁར་བསྡབ་མི་དེ་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་གནས་ཚུལ་གསར་བཏོན་དེ་ནང་ལུ་ཚོགས་པ་དེ་གིས་བཀོད་མི་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་གི་གྲོས་ཐག་དེ་ལུ་རྒྱབ་སྐྱོར་མེདཔ་ལས་ནང་པའི་སྨན་ཁང་དེ་ད་རེས་ཀྱི་ས་གོ་ནང་ར་བཞག་དགོཔ་ཨིན་མས། གསོ་བའི་ལྷན་ཁག་གིས་ཏེ་སྨན་ཁང་གཉིས་ཏེ་གཅིག་ཁར་བསྡབ་མི་དེ་གི་སྐོར་ལས་འདས་པའི་སྤྱི་ཚོགས་ཀྱི་ཚོགས་ཐེངས་ནང་ལུ་ཞུ་སྟེ་ཡོདཔ་ཨིན། ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ་ཏེ་འདི་གིས་ཏེ་འགྲོས་ཀྱིས་འགྲོས་ཀྱིས་སྦེ་ལགས་ང་བཅས་ར་ནང་པའི་སྨན་གྱི་ཏེ་ཞབས་ཏོག་འདི་ཉམས་འགྱོ་བ་གིས་མ་ཚད་ཏེ་ཡུན་རིངམོ་ནང་ལུ་ཏེ་ང་བཅས་ར་གི་ཏེ་ནང་པའི་སྨན་གྱི་གསོ་བའི་གི་རིག་གནས་འདི་ར་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་རོགས་ད་ལྟོ་ད་མཐུན་རྐྱེན་ཆ་ཚང་སྦེ་རོགས་ཡར་ཀ་བ་བྱང་ས་ལུ་སྔོན་མ་ལས་ར་གཞི་བཙུགས་འབད་དེ་འདུག། ག་ཅི་ར་འབད་དེ་རུང་ཡར་སྟབས་བདེ་ཏོག་ཏོ་སྦེ་ལགས། རྩི་རང་མཚོ་གླིང་མཁར་རྒེད་འོག་སྒྲུབ་ཆུ་སྒང་སྤྱི་འོག་གི་ཁྱིམ་གུང་པ་40་དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་མེད་པར་ལོ་ཧ་ལམ་འགྱོ་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་སྤྱི་འོག་དེ་ནང་ལུ་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ཡོད་པའི་ཆུའི་ཀ་ཁ་ལས་ཆུ་ལངམ་སྦེ་མིན་འདུག་ཟེར་བཤད་ཅི། འདས་པའི་ཉིནམ་དག་པ་ཅིག་གི་རིང་རྩི་རང་རྫོང་ཁག་ནང་ཆརཔ་མ་ཆད་པར་ར་རྐྱབ་ལས་སྒྲུབ་ཆུ་སྒང་སྤྱི་འོག་གི་ཆུ་འདི་ཧ་ལམ་གྱིས་ར་སྦོམ་ཐལ་ཏེ་ཡོདཔ་ཨིན་རུང་འཐུང་ཆུ་མ་ལང་མི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་པས། མི་ཚུ་གིས་སླབ་མི་ནང་དེ་སྦེ་དཀའ་ངལ་ཐོན་མི་འདི་མི་ལ་ལུ་ཅིག་གིས་ཆུ་དུང་ཚུ་ཆུ་དུང་གཙོ་བོ་དང་གཅིག་ཁར་ཐུབ་དོ་ཡོདཔ་ལས་སྤྱི་འོག་གི་སྦུག་ལུ་ཡོད་པའི་ཆུ་མཛོད་ཁང་ནང་ཆུ་དེ་ཅིག་ར་མི་ལྷོད་པས་ཟེར་ཨིན་པས། ཆུ་འདི་ཆུ་མཛོད་ཁང་ནང་བསགས་ཞིནམ་ལས་ཉིནམ་རེ་རེ་ནང་ཚར་གཉིས་རེ་བཀྲམ་སྤེལ་འབད་དོ་ཡོདཔ་ཨིནམ་ད་མི་ཚུ་གིས་ཆུ་འདི་ལྷོད་ཚུགས་ན་ཟེར་ཏེ་བཞགཔ་ཨིན་པས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཆུ་འདི་གིས་ལང་མི་ཚུགས་པས་ཟེར་བཤད་ཅི། ཁྱིམ་ནང་ཆུ་མེད་པར་ཧ་ལམ་ཡར་སོ་ཡི། བཞེས་སྒོ་འབད་ནི་གི་ཆུ་ཅིག་ར་ལངམ་སྦེ་མེདཔ་ལས་ལཱ་ཁག་བཏངམ་མས། གོ་ལ་ཚུ་ཡང་ཉེ་འདབས་ལུ་ཡོད་པའི་གཙང་ཆུ་ནང་འཁྱུ་དོ། ཆུ་འདི་ལྷོད་ཚུགས་ན་ཟེར་བཞག་རུང་ལང་མི་ཚུགས་པས། དེ་མ་ཚད་ཆུ་འདི་གཙང་ཏོག་ཏོ་མེདཔ་ལས་འཐུང་ནི་གི་དོན་ལུ་ཉེན་སྲུང་དང་ལྡནམ་སྦེ་མིན་འདུག། ཆུ་མེད་པའི་སྒང་ལས་ཁྱིམ་རྐྱབ་ནི་གི་དོན་ལུ་འགྲམ་ཕུ་ཁྲོམ་གྱི་བཙོག་ཆུ་དེ་ལག་ལེན་འཐབ་ཅི། ཏེ་བཙོག་ཆུ་དེ་ཁམས་ལོག་སི་སི་ར་འབད་རུང་ཐབས་ར་མེད་པར་ལག་ལེན་འཐབ་དགོཔ་ཐོན་ཡི། ཁོང་ལ་ལུ་ཅིག་གིས་འཁྱུ་ནི་དང་སེམས་ཅན་ལུ་བྱིན་ནི་གི་དོན་ལས་ཆུ་བཟེད་དེ་བཞགཔ་ཨིན་པས། མི་ཚུ་གིས་འབད་བ་ཅིན་ཆུ་མ་ལང་ལངམ་སྦེ་ཡོད་པ་ཅིན་ཚོད་བསྲེ་གི་ལཱ་ཚུ་འབད་ནི་གི་ནང་ལུ་ཕན་ཐོགས་ནི་མས་ཟེར་བཤད་ཅི། སྤྱི་འོག་ཚོགས་པ་གིས་བཤད་མི་ནང་ཆུ་མཛོད་ཁང་འདི་ཆུའི་རྐ་གི་འོག་ལུ་ར་རྐྱབ་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས་ཟེར་ཨིན་པས། དེ་མི་ཚུ་གིས་ད་རེས་བཟུམ་སྦེ་ཆུ་དུང་གཙོ་བོ་དང་གཅིག་ཁར་ཐུབ་མི་ཚུགས་ཟེར་བཤད་ཅི། ཁོ་ར་གིས་སླབ་ད་དང་འཁྲིལ་ཏེ་ར་ང་བཅས་ཀྱིས་པའིཔ་སྦོམ་བཙུགས་ཏེ་འབད་རུང་ཏེ་ཆུ་སྐམ་འགྱོ་བའི་སྐབས་ལུ་ཏེ་ཡར་ལོག་འགྱོ་སྦེ་འབད་མི་བཏུབ་ཟེར་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན། ཏེ་ལོག་ཅི་ལོག་ཅི་ཁོ་ར་གིས་ཨ་ནི་ག་ཅི་ལོ་མེན་ལའིན་ནང་ལས་ལ་ལུ་ཅིག་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན། སྤྱི་འོག་དེ་ནང་ལུ་ཆུའི་ལས་འགུལ་གསརཔ་ཅིག་མ་ཐོབ་ཚུན་ཚོད་དང་ཡང་ཅིན་ཆུའི་རྐ་གི་འོག་ལུ་ཆུ་མཛོད་ཁང་ཅིག་མ་རྐྱབ་པ་ཅིན་ཆུའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་པས། རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་ཞུ་ཡི། ལོ་ཐོག་ཚུ་རི་དྭགས་སེམས་ཅན་རྐྱངམ་གཅིག་གིས་མ་དོ་བར་བྱི་ཙི་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་མས། གཞལམ་སྒང་གྲས་སྤེ་གཡུས་ཚན་ནང་ལུ་ཁྱིམ་གུང་པ་གསུམ་གྱི་བྱ་གཞི་ཨེ་ཀར་5་དེ་ཅིག་བྱི་ཙི་ཚུ་གིས་ཟ་སྟེ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་ཏེ་ལོ་ཐོག་ཚུ་གཞན་མི་རི་དྭགས་སེམས་ཅན་ཚུ་བཟུམ་སྦེ་བྱི་ཙི་ཚུ་ལས་ཏེ་སྲུང་ཚུགས་པ་ལུ་གནམ་མེད་ས་མེད་ལཱ་ཁག་འདུག་ཟེར་ཨིན་མས། གྲཱས་པེཊ་གཡུས་ཚན་ནང་ལུ་སྦྱར་གཞི་མེདཔ་བཏང་མི་ཚུ་གི་གྲས་ལས་གཅིག་སྐྱེས་ལོ་79ལང་མི་བུམོ་བཀྲ་ཤིས་ཀྱིས་ཨིན་མས། ཁོ་གིས་དྲོ་པ་ཧ་སག་ཁོ་རའི་སྦྱར་གཞི་ཨེ་ཀར་4དེ་ཅིག་ཡོད་མི་འདི་ནང་ལུ་བྱཱ་བྱི་ཙི་གིས་མེདཔ་བཏང་མི་ཚུ་བལྟ་བར་འགྱོ་དོ་ཡོདཔ་ད་ད་ལྟོ་ཚུན་ཚོད་བྱི་ཙི་གིས་ཁོ་གི་སྦྱར་གཞི་ཨེ་ཀར་1དེ་ཅིག་གནོདཔ་བཀལ་ད་ནུག་ཟེར་བཤད་ཅི། ཏེ་བུམོ་བཀྲ་ཤིས་ཀྱིས་སླབ་མི་ནང་བྱི་ཙི་གིས་བྱཱ་རྐྱབ་ཏོག་ཟ་ནི་འདི་གིས་ལོག་ཕོག་རྒྱག་ནི་ལུ་ཐོ་ཕོགཔ་མས་ཟེར་ཨིན་མས། དོ་རུང་ཁོ་གིས་བྱི་ཙི་གིས་བྱཱ་ཚུ་བྱཱ་ཡུར་རྐྱབ་པའི་ཤུལ་ལུ་མང་སུ་ཅིག་གནོདཔ་བཀལཝ་མས་ཟེར་བཤད་ཅི། ག་ཅི་གུ་ཅི་ར་འབད་ལྕགས་ཀྱི་ར་སྤྲིང་འབདཝ་ད་སེམས་ཅན་འདི་ཚུ་ཏེ་ཨ་ཙི་སྲུང་ཚུགས་པས་ལགས། ཏེ་བྱི་ཙི་གིས་ཟ་ནི་ནུབ་མོ་སྦེ་ཏེ་རོགས་རྐྱབ་ས་མིན་འདུག། ག་དེ་སྦེ་མིན་འདུག་ལགས། ཏེ་གནོདཔ་སྦོམ་སྦོམ་ཤོས་བཀལ་མི་ར་ཁོ་ཨིན་པས་ལགས། ཏེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཏེ་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་འོང་ག་ག་དེ་སྦེ་འོང་ག་ས་ཆ་བསྟུན་གྲོས་ཏེ་འབད་དགོ་པས་ཟེར་མནོ་བས་ལགས། བྱཱ་ལ་འདི་གཡུས་ཚན་འདི་ནང་གི་ལོ་ཐོག་གཙོ་བོ་ཅིག་ཨིནམ་མ་ཚད་དངུལ་ཐོག་ཡང་ཨིན་མས། གཞུང་ལས་སྨན་མེད་ཟེར་སླབ་མས། ཏེ་སོ་ནམ་ལས་ཁུངས་ཀྱིས། ཧེ་མ་འདི་ཏེ་སྨན་རེ་བྱིན་བྱིན་ཏེ་ཨ་ཙི་རེ་ཟ་ཡི་ཟ་སྟེ་ཏེ། ད་གནམ་མེད་ས་མེད་ཐོན་ཏེ་ཏེ་ཟ་ཡི། ད་ལགཔ་ག་ར་པགས་ཀོ་ཤུབས་ཏེ་ད་ཨ་ནི་ཡུལ་མ་འབད། ནེ་འབད་རུང་ཉན་མ་བཏུབ་ལགས། ད་ག་དེ་འབད་ནི་ན། རྫོང་ཁག་སོ་ནམ་འགོ་དཔོན་གྱིས་སླབ་མི་ནང་གཞལམ་སྒང་གི་གཡུས་ཚན་དག་པ་ཅིག་གི་ནང་ལུ་ཡང་བྱཱ་ཚུ་བྱི་ཙི་གིས་ཟ་དོ་ཡོད་པའི་སྐོར་ལས་ཧ་གོ་སྟེ་ཡོདཔ་ལས་ཁོང་གི་ཁ་ཐུག་ལས་རྫས་སྦྱོར་བླུག་ནི་གི་ཐབས་ལམ་ཚུ་བཏོན་དོ་ཟེར་ཨིན་མས། ཨིན་རུང་ད་ལྟོ་གནས་སྐབས་ཀྱི་ཐབས་ལམ་ཅིག་སྦེ་སྦྱར་གཞི་ཆུ་བཀང་བཞག་ནི་དང་མཐའ་འཁོར་ཚུ་བསལ་བཞག་དགོཔ་སྦེ་བཤད་ཅི། ཏེ་ཨ་རྟག་འབད་བ་ཅིན་ཁོང་གནོད་པ་བྱུང་མི་ཚུ་གིས་ཆུམ་བཙོང་སྟེ་འོང་འབབ་བཟོ་དོ་ཡོད་རུང་དུས་ཅི་ཁོང་ར་ཟ་ནི་ཡང་ལང་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། སྤ་རོ་གཡུས་ཚུ་ནང་ལུ་ཧེ་མ་ས་བླུག་ས་གི་ས་གོ་འདི་ད་རེས་གླིང་ག་ལུ་བསྒྱུར་བཅོས་འབད་དེ་ཡོདཔ་ད་གླིང་ག་འདི་ཁ་ཙ་སྒོ་འབྱེད་འབད་ནུག། གླིང་ག་གསརཔ་ལས་བརྟེན་ཏེ་སྐྱེ་ལྡན་གནས་སྟངས་ཀྱི་ལྟ་བཤལ་འདི་ཡར་དྲག་བཏང་ཚུགས་པའི་རེ་བ་འདུག། གླིང་ག་འདི་གཞུང་གི་དབང་བའི་ལས་སྡེ་ཅིག་ཨིན་མི་འབྲུག་སྔོ་ལྗང་ལས་འཛིན་གྱིས་བཟོ་སྟེ་ཡོདཔ་ད་གླིང་ག་འདི་ནང་ལུ་མི་རྒན་གཞོན་མེདཔ་ག་ར་གིས་འགྱོ་ཚུགས་ནི་ཨིན་མས། གཡུས་ཚུ་ནང་གི་གླིང་ག་འདི་ཐིམ་ཕུག་དང་སྤ་རོ་གི་གཞུང་ལམ་བདའ་སྟེ་ས་གཞི་ཨེ་ཀར་6དེ་ཅིག་གི་ནང་བཟོ་སྟེ་ཡོདཔ་ད་ད་རེས་གླིང་ག་འདི་ནང་ཨ་རྒས་ལྕང་ས་དང་རྩེདམོ་རྩེ་སའི་མཐུན་རྐྱེན་ཚུ་ཡོདཔ་ཨིན་མས། དེ་བཟུམ་སྦེ་ལཱ་གོ་རིམ་གཉིས་པའི་ནང་གྲུ་རྐྱབ་འགྱོ་སའི་མཚོ་དང་སྤ་ཆུ་གུ་ལས་གི་ལིང་ནང་འཛུལ་འགྱོ་ས་ཚུ་ཡང་བཙུགས་ནི་ཨིན་མས། དོ་རུང་གླིང་ག་འདི་ནང་ཨ་ལུ་ཚུ་རྩེདམོ་རྩེ་སའི་ས་གོ་ཡང་ཡོདཔ་མ་ཚད་བསིལ་བསིལ་ཤིང་དང་མཛེས་རྒྱན་གྱི་སྔོ་ཤིང་ཚུ་ཡང་བཙུགས་ཏེ་ཡོདཔ་ཨིན་མས། When you took over in 2017, this was really a degraded ཧེ་མ་ས་གོ་འདི་ས་བླུག་བཞག་ས་ཅིག་སྦེ་ལག་ལེན་འཐབ་སྟེ་སྦེ་འདུག། ཏེ་སྤྱི་ལོ་2017ལུ་ང་བཅས་ཀྱིས་ས་གོ་འདི་ནང་གླིང་ག་བཟོ་ནི་འགོ་བཙུགས་ཅི། གླིང་ག་འདི་བཟོ་ནི་གི་དོན་ལུ་ལཱ་ལེ་ཤ་འབད་ཡོདཔ་མ་ཚད་སྔོ་ཤིང་མ་འདྲཝ་ཚུ་ཡང་བཙུགས་ཏེ་ཡོདཔ་ལས་མཛེས་ཏོག་ཏོ་སྦེ་ More natural, but a lot of efforts have gone here. དོ་རུང་གླིང་ག་འདི་ནང་ཆབ་གསང་དང་ཟ་ཁང་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ཡང་ཡོདཔ་ཨིན་མས། ཏེ་གླིང་ག་སྒོ་འབྱེད་འབད་ས་བཟོ་མི་ས་གནས་གཞུང་གི་འགོ་ཁྲིདཔ་དང་གཞན་མི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་དེ་སྦེ་བཏོན་མི་འདི་ལེགས་ཤོམ་ཨིན་མས་ཟེར་བཤད་ཅི། སྟབས་མ་བདེཝ་སྦོམ་ཤོས་འདི་ར་ཕྱགས་སྙིགས་འཛིན་སྐྱོང་འདི་ལས་བརྟེན་ཏེ་སྦེ་ཡོད་པས་ལགས། ད་ཨ་ནི་ས་གོ་འདི་ཚུ་གླིང་ག་སྦེ་བཟོ་སྟེ་མི་འདི་ཚུ་ཏེ་ཐུགས་སྤྲོ་གནང་སའི་གི་ས་གོ་ཨིནམ་ལས་བརྟེན་ཏེ་སྦེ་ཏེ་ཕྱགས་སྙིགས་འདི་ཚུ་འཛིན་སྐྱོང་འཐབ་ས་འདི་ལུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ནི་ཞུ་ནི། རི་ཀི་རི་ཨེ་ཤཱན་གྱི་ས་གོ་ནང་ལུ་སྤྲོ་བ་ཆེ་ཏོག་ཏོ་སྦེ་ད་མཐུན་རྐྱེན་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཨ་ལུ་འདི་ཚུ་འཁྱིད་སྦེ་ནཱ་འོང་པ་ཅིན་སྤྲོ་བ་ཧིང་སྐལ་བྱུང་ནི་མས་ཟེར་ཞུ་ནི་ལགས། ཏེ་གླིང་ག་འདི་ནང་འགྱོ་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ནི་ཨིན་མས། དེ་དང་གཅིག་ཁར་ད་རེས་ཀྱི་ཟླ་མཇུག་ཁ་ལས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་པའི་སྐབས་གླིང་ག་འདི་ལྟ་བཤལཔ་ཚུ་འོང་སའི་ས་གོ་ཅིག་ལུ་འགྱུར་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་ཀྱི་རྡུལ་ཕྲན་མཁས་མཆོག་ཚུ་གིས་ད་རེས་ར་ཤ་གིས་དབང་དུ་ཡོད་མི་ཡུཀ་རེན་ལུ་ཡོད་པའི་ཛ་པོ་རི་ཤ་གི་རྡུལ་ཕྲན་འཕྲུལ་ཁང་ནང་འགྱོ་ཚུགས་ཏེ་ཡོདཔ་ལས་ཞིབ་དཔྱད་འབད་དོ་ཡོདཔ་ཨིན་མས། རྡུལ་ཕྲན་ལས་སྡེ་གི་གཙོ་འཛིན་གྱིས་སླབ་མིའི་ནང་འཕྲུལ་ཁང་གི་གནས་སྟངས་དེ་ལུ་སྟབས་མ་བདེཝ་ལེ་ཤ་ཅིག་ར་ཐོན་ཏེ་འདུག་ཟེར་ཨིན་མས། ཞིབ་དཔྱད་འབད་མི་ཚུ་ར་ཤི་ཡ་གི་དམག་མི་ཚུ་གིས་རྒྱབ་སྐྱོར་འབད་དེ་འཁྱིད་ཡོདཔ་ད་དེ་ཡང་འཕྲུལ་ཁང་གི་ས་གོ་ནང་གོ་མཚོན་ཚུ་བཏང་བཏང་ས་ར་ཡོདཔ་ལས་ཉེན་ཁ་ཡོད་ནི་དེ་གིས་ཨིན་མས། ཏེ་དེ་སྦེ་གོ་མཚོན་ཚུ་བཏང་མི་དེ་ཡང་ར་ཤི་ཡ་གིས་ཡུཀ་རེན་ལུ་ཉེས་འཛུགས་བཀལ་དོ་ཡོདཔ་ད་ཡུཀ་རེན་གྱིས་འབད་བ་ཅིན་ར་ཤི་ཡ་ལུ་ཁག་ཉེས་བཀལཝ་ཨིན་མས། རྡུལ་ཕྲན་ལས་སྡེ་གི་ཞིབ་དཔྱད་འབད་མི་ཚུ་འཕྲུལ་ཁང་དེ་ནང་ལུ་དུས་ཡུན་ག་དེམ་ཅིག་གི་རིང་སྡོད་འོང་ག་དང་ཞིབ་དཔྱད་འབད་མི་ག་དེམ་ཅིག་ཡོདཔ་ཨིན་ན་ཚུ་ཁ་གསལ་སྦེ་མེདཔ་ཨིན་མས། ཞིབ་དཔྱད་འབད་མི་ཚུ་གིས་འཕྲུལ་ཁང་གི་གནས་སྟངས་དང་ར་ཤི་ཡ་གི་འོག་ལུ་ལཱ་འབད་མི་ཡུཀ་རེན་གྱི་ལས་བྱེདཔ་ཚུ་དང་གཅིག་ཁར་ཁ་སླབ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཡུཀ་རེན་གྱི་ལྷོ་ཕྱོགས་ཁ་ཐུག་ལུ་ཡོད་པའི་ཛ་པོ་རི་ཞི་ཡ་རྡུལ་ཕྲན་ཁང་དེ་ཡུ་རོབ་ཀྱི་རྡུལ་ཕྲན་ཁང་སྦོམ་ཤོས་ཅིག་ཨིནམ་ད་འཕྲུལ་ཁང་དེ་སྤྱི་ཟླ་གཉིས་པའི་ནང་ལུ་དམག་འཁྲུག་ལང་ནི་འགོ་བཙུགསཔ་ཅིག་ར་ར་ཤི་ཡ་གིས་དབང་བཙུགས་ནུག། ད་རེས་འཕྲུལ་ཁང་དེ་ནང་ལུ་ལཱ་འཕྲོ་མཐུད་དེ་ར་འབད་མི་ཡུཀ་རེན་གྱི་ལས་བྱེདཔ་ཚུ་དང་འཁྲིལཝ་ད་ར་ཤི་ཡ་གི་དམག་མི་ཚུ་གིས་འཕྲུལ་ཁང་དེ་དམག་སྒར་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཁོང་ཆ་ཁྱབ་ལུ་ཉེན་ཁ་ཁེལཝ་མས་ཟེར་བཤད་ཅི། དེ་དང་གཅིག་ཁར་འཕྲུལ་ཁང་དེ་ནང་སྟབས་མ་བདེཝ་ཐོན་ནི་གི་ཉེན་ཁ་སྦོམ་ཡོདཔ་ལས་ཡུ་རོབ་ཀྱི་སྤྱི་བསྡོམས་ཚོགས་པ་གིས་ཡུཀ་རེན་ལུ་ཉེན་སྲུང་གི་ཅ་ཆས་ས་ཡ་ལྔ་ལྷགཔ་ཅིག་བྱིན་དོ་ཡོདཔ་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་བར་སྐབས་ཅིག་ཁར་ས་གོ་དེ་ནང་ལུ་དམག་འཁྲུག་ལང་མི་དེ་གིས་འཕྲུལ་ཁང་དེ་ལུ་སྐྱོན་རྐྱབ་སྟེ་ཡོད་རུང་འོས་ཤོག་ཡར་སེང་འགྱོ་ཡོད་པའི་སྙན་ཞུ་ཚུ་མིན་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་ཁྱིམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་དེ་ཚུ་ལོག་སྟེ་ར་ཚར་གཅིག་ཞུ་གེ། ལྡོག་ཕྱོགས་ཚོགས་པ་གིས་བཀོད་མི་ནང་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་ནང་པའི་སྨན་ཁང་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་ཡོད་མི་དེ་གིས་མཇུག་ལས་མཇུག་སུ་ནང་སྨན་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་ཟེར་ཨིན་མས། གཞལམ་སྒང་ལུ་ལོ་ཐོག་ཚུ་རི་དྭགས་སེམས་ཅན་རྐྱངམ་གཅིག་གིས་མ་དོ་བར་བྱི་ཙི་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གནངས་ཚེ་དང་གཞེས་ཚེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་བ་ཅིན་ནངས་པ་རང་ཟླ་བདུན་པའི་ཚེས་7 གཟའ་ཉིམ་ལུ་དྲོ་པ་ཆུ་ཚོད་9་དང་སྐར་མ་10ཚུན་ཚོད་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ཏེ་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག། དེ་ལས་དྲོ་པ་ཆུ་ཚོད་7་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་8 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་དང་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་བཟུམ་སྦེ་ལས་བྱེད་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོའི་མོ་རྩིས་བལྟ་ནི་དང་གཤིན་ལས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་རུང་ཡང་ཏེ་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། རྟ་མཆོག་བརྒྱུད་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་བདུན་པའི་ཚེས་8་ལས་15་སྤྱི་ཟླ་དགུ་པའི་གི་སྤྱི་ཚེས་4་ལས་10་ཚུན་ཧཱ་རྟ་མཆོག་བརྒྱུད་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་ འབྱུང་འགྱུར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་ 17522598 དང་ 17379412 ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་སའི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚལ་མ་རྫམ་གུ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་ 13 དྲོ་པ་ཆུ་ཚོད་ 10 ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ 02-322600 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་ 19 དེ་ཅིག་ནང་ལུ་ཉིན་གྲངས་ 11 གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ 17438945 གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་ 2022 ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་ 20 གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་འབུམ་གཉིས་རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་ www.moea.gov.bt དང་ www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་ pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་ 332741 གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིན་འབག་སྦེ་སྐྱིན་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། སྤུ་ན་ཁ་རྫོང་ཁག་སྣང་ས་དགོན་པའི་སློབ་གྲྭ་གིས་རང་ཟླ་བདུན་པའི་གི་ཚེས་ 8 ལས་ 15 སྤྱི་ཟླ་དགུ་པའི་གི་སྤྱི་ཚེས་ 4 ལས་ 10 ཚུན་ཐིམ་ཕུག་གོང་ས་མཆོད་རྟེན་ནང་ལུ་སྦེ་སྤྱིར་རྒྱལ་ཁབ་དང་ལྷག་པར་དུ་མི་དབང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན། སྐྱབས་རྗེ་རིན་པོ་ཆེ་ཡིས་གཙོས་པའི་སྐྱེས་ཆེན་དམ་པ་ཚུ་གི་མཛད་པ་དར་ཞིང་རྒྱས་ཐབས་ལུ་སྐྱབས་མགོན་རྡོ་རྗེ་སློབ་དཔོན་གྱིས་སྒྲོལ་དཀར་ཡིད་བཞིན་འཁོར་ལོ་གི་དབང་ལུང་གནང་སྟེ་གི་སྦེ་ཞལ་གྲངས་ 50 ལྷག་ཙམ་གྱི་སྒྲོལ་མ་འབུམ་བསགས་གནང་ནི་དང་དེ་ལས་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་ 6 ལས་མཁྱེན་སྤྲུལ་ཀུན་དགའ་བསྟན་འཛིན་གྱིས་བར་དོ་ཐོས་གྲོལ་གྱི་ཆོས་བཤད་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རེས་གཟའ་སྤེནམ་ཨ་རྟག་ར་ཏེ་སོ་ནམ་རིག་འཕེལ་གྱི་ཏེ་ལས་རིམ་ཕུལ་སྲོལ་ཡོད་དོ་བཟུམ་སྦེ་ཏེ་ད་རེས་ནཱ་ལས་མར་སོ་ནམ་རིག་འཕེལ་གྱི་ལས་རིམ་འདི་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཏེ་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རེས་ང་བཅས་ར་སོ་ནམ་རིག་འཕེལ་གྱི་ཏེ་ལས་རིམ་གྱི་ནང་གསེས་ལས་དོན་ཚན་འདི་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་འབྲུག་སོ་ནམ་དང་བཟའ་བཅའ་ཁྲིམས་དོན་དབང་འཛིན་གྱིས་ཏེ་ང་བཅས་ནང་འཁོད་ཀྱི་ཚོང་འབད་རུང་འདྲ་ཕྱི་ཁ་ལས་ནང་འདྲེན་འཐབ་སྟེ་འབད་རུང་འདྲ་འདི་ཚུ་གི་ཏེ་ངོ་སྦྱོར་གྱི་ལག་ཁྱེར་འདི་ཚུ་དགོཔ་ཁག་ཆེཝ་ག་དེ་སྦེ་ཡོད་ག། དེ་ཡང་ཏེ་ཧ་ལམ་ཏེ་དབྱེ་བ་གཉིས་དེ་ཅིག་འབད་མི་གཅིག་ངེས་པར་དུ་ཏེ་ང་བཅས་ར་ཏེ་ངོ་སྦྱོར་གྱི་ལག་ཁྱེར་ལེན་དགོཔ་ཅིག་དང་གཅིག་ཏེ་ང་བཅས་ར་ཁས་བླངས་ཀྱི་ཐོག་ལས་སྦེ་གསལ་བསྒྲགས་འབད་དེ་གིས་སྦེ་ཏེ་ལག་ཁྱེར་ལེན་ཞིནམ་སྦེ་ཚོང་འབྲེལ་འཐབ་ནི་གི་ཨ་ནི་འབདཝ་ད་ལུ་འདི་ཚུ་གི་དབྱེ་བ་གི་རིམ་པ་འདི་ཚུ་ག་ཅི་ཡོད་ག། དེ་ཡོད་པ་ཅིན་དེ་ལས་བརྟེན་ཏེ་ཁེ་ཕན་ག་ཅི་ཡོད་ག། དེ་ངོ་སྦྱོར་ལག་ཁྱེར་འདི་མེདཔ་འགྱོ་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ཚོང་འདྲེན་པ་འདི་ཚུ་སྟབས་མ་བདེ་བའི་གནས་སྟངས་ག་བཟུམ་ཤར་འོང་ག། དེ་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་འདི་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ད་རེས་ང་བཅས་རྒྱང་བསྒྲགས་ཞུ་བ་འབདཝ་ཞིནམ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ད་ངེའི་སྐུ་མགྲོན་འདི་ཚུ་ངོ་སྤྲོད་ཞུ་གེ། ད་ངེའི་གཡོན་ཁ་ཐུག་བྱོན་མི་འདི་ཁོ་རའི་མཚན་འདི་འབད་བ་ཅིན་པ་སངས་དབང་ལྡན་ཨིན་ལགས། ཁོ་ར་བཟུམ་ཅིག་འབད་བ་ཅིན་ངོ་སྦྱོར་ལག་ཁྱེར་གྱི་ནང་ལུ་ཏེ་འགོ་འདྲེན་པ་ངོ་ཚབ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་བསོད་ནམས་རྡོ་རྗེ་ཨིན་ལགས། ཏེ་ཁོ་ར་བཟུམ་ཅིག་འབད་བ་ཅིན་སྔོ་ཤིང་སྡེ་ཚན་གྱི་ངོ་ཚབ་སྦེ་ཕྱག་ཞུཝ་མས་ཟེར་ཞུ་ནི། ཏེ་ད་རེས་ནཱ་གཉིས་ཀྱི་ཁ་ཐུག་ལས་ཏེ་ནཱ་བྱོན་ཏེ་གིས་སྦེ་ཏེ་ང་བཅས་ད་རེས་ཀྱི་ད་ང་བཅས་ད་བཟའ་བཅའ་ཁྲིམས་དོན་དབང་འཛིན་གྱི་ཁ་ཐུག་ལས་ཏེ་ངོ་སྦྱོར་གྱི་ངོ་ཚབ་འདི་ཚུ་ཏེ་ཡི་གུ་གི་ངོ་ཚབ་འབད་རུང་འདྲ་ག་ཅི་གི་འབད་རུང་འདྲ་ཏེ་འདི་ང་བཅས་ལག་ཁྱེར་དགོཔ་དང་འདི་ཚུ་གི་སྐོར་ལས་ཏེ་ནཱ་བུའི་ཁ་ཐུག་ལས་ཁ་གསལ་རྐྱབ་གསུང་གནང་ནི་ཨིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་དེ་སྦེ་ད་ལྟོ་ང་གིས་བཀའ་དྲིན་ཆེ་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ཚེ་གཅིག་ཁར་ཡང་ང་ར་གིས་ལས་རིམ་ཅིག་འགོ་འདྲེན་འཐབ་སྦེ་འབདཝ་ད་འདི་ནང་ལུ་ད་ང་བཅས་ར་ཨ་ནི་བཟུམ་གྱི་ཏེ་ལག་ཁྱེར་ལས་བརྟེན་ཏེ་གིས་སྟབས་བདེ་མ་བདེ་གི་ལོ་རྒྱུས་འདི་ཚུ་ང་བཅས་ནཱ་ལས་རིམ་ཅིག་བཏང་ཚརཝ་ཅིག་ར་ཨིན་ལགས། ཨ་ནི་འབདཝ་ད་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཙི་ང་བཅས་ཏེ་ཁོང་མི་སེར་ལུ་དོགས་པ་ཡོད་མི་འདི་ཚུ་དོགས་པ་སེལ་ཚུགས་ནི་གི་ཏེ་ང་རའི་ཁ་ཐུག་ལས་རེ་བ་ཅིག་དེ་སྦེ་བསྐྱེད་དོ་ཟེར་ཞུ་ནི། ལགས་སོ། ད་དང་པ་ར་ནཱ་པ་སངས་དབང་ལྡན་ལུ་ཅིག་ཞུ་ད་གེ་ལགས། ད་ང་བཅས་ར་ནི་ངོ་སྦྱོར་གྱི་ལག་ཁྱེར་ཟེརཝ་ད་ལུ་ད་འདི་ངོ་སྦྱོར་གྱི་ལག་ཁྱེར་ཟེར་མི་འདི་ག་ཅི་བཟུམ་ཅིག་ཨིན་ན། འདི་ག་དེ་སྦེ་ད་ང་བཅས་ཀྱིས་ད་ལག་ཁྱེར་འདི་དགོ་པའི་གི་ད་ཨ་ནི་བཟུམ་ཅིག་ག་དེ་སྦེ་གཞི་བཙུགས་འབད་འབདཝ་ཨིན་ན། དང་པ་ར་ཨ་ནི་ཅིག་སྤྱིར་བཏང་སྦེ་ང་བཅས་ར་ལག་ཁྱེར་འདི་ག་ཅི་ག་ཅི་ལུ་དགོ་པས་ན་ག་ཅི་བཟུམ་དགོ་པས་ན་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། དང་པ་ར་འདི་གི་ལན་མ་ཞུ་བའི་ཧེ་མ་ལགས། ད་རིས་རྒྱང་མཐོང་དང་པ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་གཟིགས་པ་བདེ་ལེགས་དང་དེ་ལས་འབྲུག་རྒྱང་བསྒྲགས་ལུ་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་གོ་བརྡ་སྤྲོད་ནི་གི་ཏེ་མི་སེར་ཆེ་འབྲིང་ཆུང་གསུམ་ག་ར་ལུ་གོ་བ་ཕུལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ད་དྲི་བ་གི་ལན་སྦེ་ཞུ་བ་ཅིན་ལགས། ད་འབྲུག་བཟའ་བཅའ་དང་ཁྲིམས་དོན་དབང་འཛིན་ནང་ལུ་ད་ང་བཅས་ཀྱིས་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་རིས་ཀྱི་གོ་བརྡ་ལས་རིམ་ནང་ལུ་གཉིས་ཡོད་ས་ནང་ལས་ད་ངེ་གི་འདི་ད་རིས་ཁ་གསལ་སྦེ་ད་གོ་བ་ཕུལ་ནི་གི་འདི་ད་དང་པ་ར་ད་འབྲུག་བཟའ་བཅའ་དང་ཁྲིམས་དོན་གྱི་དབང་འཛིན་གྱི་འོག་ལུ་ད་ཁས་བླངས་ཀྱི་ཐོག་ཁ་ལས་ཏེ་ད་ང་བཅས་ཀྱི་ངོ་སྦྱོར་ལག་ཁྱེར་ག་དེ་སྦེ་ཏེ་ད་ག་དེ་སྦེ་ང་བཅས་ཀྱིས་ཕྱག་ལཱ་གནང་སྟེ་སྦེ་གི་ང་བཅས་ལུ་ང་བཅས་འབྲུག་སོ་ནམ་མི་སེར་སོ་ནམ་པ་དང་དེ་ལས་ཏེ་བཟོ་སྐྲུན་འབད་མི་བཟོ་སྦྱོར་འབད་མི་འདི་ཚུ་ལུ་ང་བཅས་ག་དེ་སྦེ་ད་ལག་ཁྱེར་འདི་ངོ་སྦྱོར་ལག་ཁྱེར་འདི་ཏེ་ད་ཕྱག་ལཱ་འདི་ཚུ་ག་དེ་སྦེ་གནངམ་ཨིན་ན་འདི་གི་སྐོར་ལས་ད་ཞུ་དགོ་པ་ཅིན་ལགས། དང་པ་ར་ ང་བཅས་གནམ་ལོ་2016ལུ་ལགས་ང་བཅས་ཡང་འབྲུག་བཟའ་སྤྱོད་དང་ཁྲིམས་མཐུན་དབང་འཛིན་འདི་ད་འབྲུག་སོ་ནམ་ལས་ཁུངས་ཀྱི་འོག་ལུ་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་བཟའ་སྤྱོད་ཁྲིམས་མཐུན་དབང་འཛིན་ནང་ལུ་བཅའ་ཁྲིམས་གནམ་ལོ་2005གི་ནང་ལུ་ཡང་ད་འདི་བཀོད་དེ་ལགས། ང་བཅས་ཀྱི་ངོ་སྦྱོར་ལག་ཁྱེར་འདི་འབད་དགོ་པའི་བཀོད་དེ་འདི་ནང་གསེས་གཉིས་ལས་འབྲུག་སོ་ནམ་ལྷན་ཁག་ནང་ལས་བཀའ་རྒྱ་གི་གནང་བ་ལྟར་དུ་ང་བཅས་ཀྱིས་ཏེ་གནམ་ལོ་2016ནང་ལུ་ཏེ་ད་རང་རྐྱང་གི་ཏེ་ངོ་སྦྱོར་ལག་ཁྱེར་གྱི་ལས་སྡེ་ཅིག་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ད་རང་རྐྱང་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཆགས་སྡང་ཕྱོགས་རིས་མེད་པར་ཏེ་ཁས་བླངས་ཀྱི་ཐོག་ལས་འོང་མི་འདི་ཚུ་ལུ་ད་ཆགས་སྡང་ཕྱོགས་རིས་མེད་པར་ད་སྤུན་ཆ་གིས་ཕར་ཕོག་པའི་ཟེར་ངོ་སྦྱོར་ལག་ཁྱེར་འབད་ས་འབདཝ་ད་ལུ་ད་ཕར་དཔེར་ན་འབད་བ་ཅིན་བཟོ་བཅོས་འབད་ས་གི་ས་གོ་ནང་རང་གི་མི་ཕོག་སྤུན་ཆ་ཕོག་ཏེ་ཏི་རུ་གི་ཕར་ད་ཚུར་ཚོང་འབྲེལ་རེ་རྐྱབ་ཨ་ནི་ཚུ་མེད་པ་ཅིན་ཏེ་ང་བཅས་ཀྱིས་ཕར་ཏེ་ད་ངོ་སྦྱོར་ལག་ཁྱེར་འབད་བའི་ནམ་དེ་ལུ་ང་བཅས་ཆགས་སྡང་ཕྱོགས་རིས་འགྱོ་ནི་མེད་པ་ལགས། ཏེ་རྒྱལ་སྤྱི་གི་ལམ་ལུགས་ཐོག་ཁ་ལུ་ཏེ་ང་བཅས་ཀྱིས་ངོ་སྦྱོར་ལག་ཁྱེར་རྒྱལ་སྤྱིའི་ལམ་ལུགས་ཐོག་ཁ་ལུ་འབད། ཨ་ནི་འབདཝ་ད་རྒྱལ་སྤྱིའི་ལམ་ལུགས་ཐོག་ཁ་ལུ་གནས་མ་ཚུགསཔ་ད་ར་ཏེ་རྒྱལ་སྤྱི་ནང་ལུ་ང་བཅས་ཀྱིས་རྒྱལ་སྤྱི་དང་འབྲེལ་འདྲིས་སྦེ་ང་བཅས་ཀྱིས་ད་སྤུས་ཚད་ཀྱི་ཐད་ཁར་ལུ་འབད་རུང་དེ་ལས་བཟའ་སྤྱོད་ཉེན་སྲུང་གི་ཐད་ཁར་ལུ་འབད་རུང་ཏེ་མི་སེར་གྱི་ཆ་བཞག་ཅོག་ཨ་ནི་ཡིག་ཆ་ལོག་སྟེ་བཀོད་ནི་གི་ཐད་ཁར་འབད་རུང་ང་བཅས་དོ་མི་མཉམ་ནི་མེད་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གཞི་བཙུགས་འབད་དགོ་མི་གནད་དོན་འདི་ར་ཏེ་རོགས་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གིས་ཨ་ནི་ད་འགྲན་ཟླ་སྦེ་དོ་འགྲན་འབད་ཚུགསཔ་སྦེ་ད་འབད་ནི་གི་དོན་ལས་ང་བཅས་ཀྱིས་རང་རྐྱང་གི་ཡིག་ཚང་བཙུགས་དགོ་མི་འདི་དེ་སྦེ་ཨིན་ཟེར་ཏེ་འདི་ཞུ་ནི་ཨིན་ལགས། ད་གཞི་བཙུགས་རང་རྐྱང་གི་ལས་སྡེ་ད་ཁས་བླངས་ཀྱི་ཐོག་ལས་གཞི་བཙུགས་འབདཝ་ད་ལུ་ད་ང་བཅས་ཀྱིས་གཞི་རྩ་ཅིག་དགོ་པས་པ་ལགས། གཞི་རྩ་འདི་ག་ཅི་གུ་ལུ་བཞགཔ་སྨོ་ཟེར་བ་ཅིན་ད་ང་བཅས་ཀྱི་ISO ཟེར་མི་ཅིག་ལགས། ISO ཟེར་མི་རྒྱལ་སྤྱི་གི་གནས་ཚད་ཅིག་མས། ཏེ་ISO གི་ཏེ་ཨང་གྲངས་ལེ་ཤ་འདུག་ལགས། ད་ང་བཅས་ཀྱི་ད་ལྟོ་གི་ལག་ལེན་འཐབ་མི་གི་ཏེ་ངོ་སྦྱོར་འབད་ནི་གི་དོན་ལས་ལག་ལེན་འཐབ་མི་གི་ISO འབད་བ་ཅིན་ཏེ་17-656གི་ཐོག་ཁ་ལས་འབད་ཡི་ཟེར་ཞུ་ནི་ལགས། ཏེ་འདི་ག་ཅི་གི་ཏེ་ག་ཅི་ཨིན་ན་ཟེར་བ་ཅིན་ད་ཨ་ནི་འདི་ང་བཅས་ར་ངོ་སྦྱོར་འབད་བའི་ནམ་དེ་ལུ་ད་ཞིབ་དཔྱད་འབདཝ་ད་ལུ་ཏེ་གཏན་འཁེལ་སྦེ་བརྟན་ཏོག་ཏོ་སྦེ་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་བརྟན་ཏོག་ཏོ་སྦེ་ཏེ་འབད་སྦེ་དེ་ལས་ཏེ་མ་བཟོ་སྦྱོར་འབད་མི་དང་དེ་ལས་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གིས་ཏེ་ཨ་ནི་ལག་ལེན་འཐབ་འབདཝ་ད་ལུ་རྒྱལ་སྤྱི་གི་གནས་ཚད་ནང་ལུ་མི་གི་ལྕོགས་གྲུབ་ཀྱི་ཐད་ཁར་ལས་འབད་དེ་འབད་རུང་ཞིབ་དཔྱད་ཀྱི་ཐད་ཁར་ལས་འབད་དེ་འབད་རུང་ཅ་ལ་རྒྱུ་ཆ་གི་སྒོ་དེ་འབད་དེ་འབད་རུང་ག་ཅི་འབད་རུང་ཏེ་རྒྱལ་སྤྱི་གི་གནས་ཚད་ནང་གནས་ཏེ་གིས་སྦེ་ཁོང་གིས་འབད་དགོ་ཟེར། ཨ་ནི་འབད་ཚུགས་པ་ཅིན་ང་བཅས་ངོ་སྦྱོར་ལག་ཁྱེར་འདི་གནང་མི་ཨ་ནི་གནངམ་ད་ལུ་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུད་པའི་གི་ཏེ་ད་ཨ་ནི་གུ་ལུ་ཏེ་གཞི་བཞག་སྟེ་གིས་སྦེ་གཞི་བཙུགསཔ་ཨིན་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་འདི་གི་འོག་ལུ་ད་དབྱེ་བ་གསུམ་སྦེ་ཡོད་ལགས་ད་ལྟོ། ལགས། ད་ང་བཅས་ཀྱིས་ལགས། འདི་དབྱེ་བ་མ་ཞུ་བའི་ཧེ་མ་དང་པ་ར་ང་རའི་ཁ་ཐུག་ལས་ཅིག་དོགས་སེལ་ཅིག་ཞུ་དགོ། ད་ད་ལྟོ་ང་བཅས་ངོ་སྦྱོར་ཟེར་མི་འདི་ར་ག་བཟུམ་ཅིག་ཨིན་ན། ད་ང་བཅས་ར་ད་ལྟོ་ནཱ་རྒྱང་མཐོང་གཟིགས་བཞུགས་མི་ཚུ་གི་ཐུགས་ཁ་ལུ་དོགས་པ་ག་དེ་སྦེ་ཤར་མ་ཤར་ང་ར་གིས་ཧིང་སངས་ས་ཅིག་མ་གོ་བཟུམ་ཅིག་སྦེ། ད་ཨ་ནི་ངོ་སྦྱོར་ཟེར་མི་འདི་ད་འདི་ལག་ཁྱེར་རྐྱངམ་ཅིག་ཨིན་ན་ངོ་སྦྱོར་འདི་ད་རྒྱུ་ཆ་འདི་ལུ་ཨིན་ན་མི་ལུ་སྤྲོདཔ་ཨིན་ན། ད་ང་བཅས་ཚོང་འབྲེལ་འཐབ་སྡོད་མི་འདི་གིས་ཚོང་གི་ལག་ཁྱེར་ཡོད་མི་འདི་ལུ་ངོ་སྦྱོར་སྤྲོདཔ་ཨིན་ན་ཡང་ཅིན་ཚོང་གི་རྒྱུ་འདི་ལུ་སྤྲོདཔ་ཨིན་ན་ཨ་ནི་འདི་ཨ་ནི་ཅིག་ཁ་གསལ་རྐྱབ་དགོཔ་ཅིག་གནམ་མེད་ས་མེད་ཁག་ཆེ་ནི་བཟུམ་ཅིག་མཐོང་ཡི་ལགས་ང་ད་ཟེར། ལགས་ལགས་བཀའ་དྲིན་ཆེ་ལགས། ད་ད་མ་གསལ་ཞུ་ནི་སྦེ་ར་འདི་ལགས། ད་ད་ལྟོ་ནཱ་གིས་གསུངས་བཞིན་དུ་ད་ངོ་སྦྱོར་ངོ་སྦྱོར་སླབ་ད་ལུ་ང་བཅས་ར་སོ་ནམ་ཐོན་སྐྱེད་ཀྱི་འདི་ཚུ་ལུ་ངོ་སྦྱོར་ཟེར། ལགས། སོ་ནམ་ཐོན་སྐྱེད་དཔེར་ན་འབད་བ་ཅིན་ད་འདི་ནང་ལུ་ང་ད་ཅི་ང་གིས་རྒྱལ་སྤྱི་གི་གནས་ཚད་གུ་ལག་ལེན་འཐབ་ཟེར་ཞུ་ཡི་པ་ལགས། ཨ་ནི་གི་འོག་ལུ་ད་ངོ་སྦྱོར་འབདཝ་ད་ལུ་དབྱེ་བ་གསུམ་སྦེ་ནང་ལུ་དེ་སྦེ་འབད་དོ་ཟེར། ལགས། དབྱེ་བ་དང་པ་འདི་ང་བཅས་ར་གི་ཐོན་སྐྱེད་ལུ་སོ་ནམ་ཐོན་སྐྱེད་འདི་ལུ་ལགས། ལགས། པོ་རོ་ཌག་སར་ཊི་ཕི་ཀེ་ཤཱན་ཟེར་སླབ་ཨིན་ལགས་ཨིང་སྐད་ནང་འབད་བ་ཅིན། ལགས། ལགས། ཏེ་ངོ་སྦྱོར་གཉིས་པ་འདི་ང་བཅས་ཀྱི་ད་རང་བཞིན་སོ་ནམ་ཟེར་བུ་ཊཱན་ཨོར་གེ་ནིག་ཟེར་སླབ་མས་ལགས། ག་ར་གིས་ཨོར་གེ་ནིག་ཨོར་གེ་ནིག་ཟེར་ད་དར་ཁྱབ་ཡར་སོང་ནུག་ལགས། ཏེ་རང་བཞིན་སོ་ནམ། ལགས། ཏེ་གསུམ་པ་འདི་འབད་བ་ཅིན་ཏེ་བུ་ཊཱན་གེབ་ཟེར་སླབ་ས་ཨིན་ལགས། བུ་ཊཱན་གེབ་ཟེར་མི་འདི་ང་བཅས་ར་གི་འབྲུག་གི་གནས་ཚད་འདི་ད་ཚད་དང་ལྡན་ཏོག་ཏོ་སྦེ་སྨན་ཅིག་བཏབ་སྟེ་སྦེ་ར་ཚད་དང་ལྡན་ཏོག་ཏོ་སྦེ་བཏབ་སྦེ། ལགས། ཏེ་ཨ་ནི་འབད་མི་འདི་ལུ་ང་བཅས་ཀྱིས་ཏེ་ངོ་སྦྱོར་ཟེར། ཏེ་ངོ་སྦྱོར་འབདཝ་ད་ལུ་ནཱ་གིས་གསུངས་གསུངསམ་ཨིན་ལགས། ངོ་སྦྱོར་འབདཝ་ད་ལུ་ང་བཅས་ཀྱིས་ད་འབྲུག་བཟའ་སྤྱོད་དང་ཁྲིམས་མཐུན་དབང་འཛིན་གྱི་ཞབས་ཏོག་འདི་ལག་ལེན་འདི་ང་བཅས་ཀྱིས་འབད་བཏུབ་དང་མ་བཏུབ་མ་བཏུབ་པ་ཅིན་མ་བཏུབ་ཟེར་ཁྲིམས་དང་ཨ་ནི་སྦེ་འབད་དེ་གིས་འབད་བ་ལགས། དེ་འབདཝ་ད་ད་རེས་ཀྱི་འདི་ང་བཅས་སོ་སོ་སྦེ་ར་ལགས། ཁས་བླངས་ཀྱི་ཐོག་ལས་རོགས་འབད་མི་འདི་ཚུ་ངོ་སྦྱོར་དགོ་པས་ཟེར། ཕྱི་ཁར་ཚོང་འབྲེལ་འཐབ་དགོ་པ་ཅིན་ཏེ་ཨ་ནི་ངོ་སྦྱོར་ལག་ཁྱེར་འདི་དགོ་པས་ཟེར་འབད་བ་ལགས། ཁས་བླངས་ཀྱི་ཐོག་ལས་འོང་དགོ་ལགས། ཨ་ནི་འབདཝ་ད་ལུ་ཏེ་ལྟ་མ་ང་ཁ་གསལ་སྦེ་ཞུ་དགོ་ལགས། ཨ་ནི་ལགས། ཁེ་ཕན་འདི་ག་ཅི་ཡོད་ག་ཟེར། ཨ་ནི་ལགས། འབད་བ་ཅིན་ཁེ་སང་ག་ཅི་ཡོད་ག་ཟེར། ད་ལྟོ་འདི་འབད་བ་ཅིན་དབྱེ་བ་གསུམ་སྦེ་ཡོད་ཟེར་ལགས། ལགས། ལགས། ཨ་ནི་ཞུ་ནི། ལེགས་སོ་རྡོ་རྗེ་ཨིན་ལུ་ཅིག་ཨ་ནི་ཞུ་ད་གེ། ད་ད་ལྟོ་གི་ནཱ་ང་བཅས་ར་ངོ་སྦྱོར་གྱི་ཡི་གུ་འདི་ཁས་བླངས་ཀྱི་ཐོག་ལས་སྦེ་ད་ཅི་ད་མ་པ་ལས་ར་ད་ངེས་པར་དུ་ད་ངོ་སྦྱོར་འབད་ར་འབད་དགོ་པའི་གི་རིགས་ཅིག་མས། འདི་ག་ཅི་ག་ར་ཚུདཔ་ཨིན་ན་ཨ་ནི་ཅིག་ལགས། ལགས་ལགས་བཀའ་དྲིན་ཆེ་ལགས། ད་དང་པ་འདི་ནཱ་འབྲུག་རྒྱང་བསྒྲགས་ལས་འཛིན་དེ་ལས་ད་ང་བཅས་ར་ལྷག་པར་དུ་ཡང་ད་རེས་ང་བཅས་ར་འབྲུག་མི་ཡོངས་གཟིགས་ཡོངས་གཟིགས་བཞུགས་ཡོད་མི་ད་ཡོངས་དང་དེ་ལས་ང་བཅས་ཀྱི་ལྷག་པར་དུ་ཨ་ནི་ཚོང་འབྲེལ་དང་སོ་ནམ་པ་ལགས། ཚོང་འབྲེལ་འཐབ་མི་དང་སོ་ནམ་པ་ཚུ་གི་ཁེ་ཕན་ལུ་ད་རེས་ང་བཅས་ཀྱིས་ཏེ་ནཱ་ལས་གོ་རྟོགས་ཀྱི་ལས་རིམ་བཟུམ་ཅིག་སྦེ་ཨིན་པས་ལགས། ལགས། གོ་བརྡ་སྤྲོད་དགོ་པའི་གི་དེ་ཡང་ཏེ་ང་བཅས་ཀྱི་དུས་ཚོད་ཀྱི་སི་ཛི་ནཱལ་སླབ་མས་སྨོ་ལགས། ཨེགསི་པོརཊ་ད་གནམ་མེད་ས་མེད་ཡར་འཕར་འགྱོ་བའི་སྒང་ར་ཨིན་ལགས། ཚོད་བསྲེ་དང་སོ་ནམ་གྱི་ཐོན་སྐྱེད་དང་ཉེར་སྤྱོད་འདི་ཚུ་ད་རེས་ ཏེ་ང་བཅས་ཀྱིས་ཞིབ་དཔྱད་རྐྱབ་ཅི་རྐྱབ་སྦེ་ཏེ་རྒྱ་གར་གཞུང་ལུ་འབད་དེ་འབད་རུང་ཏེ་ཕྱི་རྒྱལ་ཁབ་ལུ་ཕྱིར་ཚོང་འཐབ་ནི་གི་དོན་ལས་ལགས་ང་བཅས་ཀྱིས་ཞིབ་དཔྱད་ཚུལ་མཐུན་དུ་རྐྱབ་ཞིན་ན་ཏེ་ཆ་རོགས་འབད་དོ་ཟེར་ཞུ་ནི། ལགས། ཏེ་ཨ་ནི་ཡང་རྩི་ཤིང་གཙང་སྦྲ་གི་ལག་ཁྱེར་ཟེར་ཨིན་ལགས། ཏེ་ཨ་ནི་ཡང་ཕའི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་ལགས། ཏེ་ཨ་ནི་འདི་ང་བཅས་ཀྱིས་ངེས་པར་དུ་དགོཔ་གི་ཏེ་ཡིག་ཆ་ཅིག་ཨིན་ཟེར་ཞུ་ནི། གཞན་མི་ད་ལྟོ་ངེ་གི་མཉམ་རོགས་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་རང་བཞིན་གྱི་ལག་ཁྱེར་ལོ་དེ་ལས་གེཔ་གི་ཟེར་ཡོད་སར་ཊི་ཕི་ཀེ་ཤཱན་ཨ་ནི་ཚུ་དང་ཨ་ཙི་མི་འདྲ་ཟེར་ཞུ་ནི་ལགས། ཏེ་ཨ་ནི་འདི་ངེས་པར་དུ་གེཔ་གི་ཡོད་དེ་འབད་རུང་ཨོར་གེ་ནིག་གི་ཡོད་དེ་འབད་རུང་རང་བཞིན་གྱི་ཨ་ནི་ཡོད་དེ་འབད་རུང་ཏེ་ཕའི་ཊོ་སེ་ནི་ཊ་རི་སར་ཊི་ཕི་ཀེཊ་སྨོ་ལགས། ཨ་ནི་ལག་ཁྱེར་འདི་དགོ་ར་དགོ་ཟེར་ཞུ་ནི། ཕྱིར་ཚོང་འཐབ་དགོ་པ་ཅིན་ལགས། ཏེ་ཨ་ནི་ད་རུང་ཅིག་ཞུ་དགོ་པས་ལགས། ཏེ་ང་བཅས་ཀྱི་བྱ་སྒོའི་ལམ་ལུགས་ཅིག་ར་ཡོད་ལགས། ལམ་ལུགས་ར་བཟོ་སྟེ་འདི་ང་ལྟ་མ་ཁ་གསལ་སྦེ་ར་ཏེ་ཞུ་གེ་ལགས། ག་ཏེ་ལས་ཕར་ཞུ་ཚིག་ཞུ་ཡིག་འདི་ཚུ་ག་ཏེ་ག་ཏེ་ནམ་ནམ་བཙུགས་དགོཔ་ཨིན་ན་ག་ཏེ་ལས་ཞབས་ཏོག་ཞུ་བཅར་ཚུགསཔ་ག་ཨ་ནི་འདི་ཚུ་ང་ལྟ་མ་མདོར་བསྡུས་སྦེ་ཞུ་གེ་ཟེར་ཞུ་ནི་ལགས། ཁ་གསལ་སྦེ། ལགས། དེ་དང་རིགས་བསྒྲེས་ཏེ་ར་ནཱ་ལུ་ར་ཅིག་ཞུ་དགོ་ནི་མས། ད་ང་བཅས་ར་ངེས་པར་དུ་ད་ང་བཅས་ར་ངོ་སྦྱོར་གྱི་ལག་ཁྱེར་འདི་དེམ་འབད་ཞིནམ་སྦེ་ཚོང་འབྲེལ་འཐབ་དགོཔ་འདི་ད་ཨ་ནི་ཚུ་ད་ལྟོ་མ་ནཱ་གིས་ཁ་གསལ་སྦེ་གསུང་གེ་ཟེར་གསུངས་ཏེ་ཨིན་རུང་ད་ད་ལྟོ་འདི་ནང་ཨ་ཙི་ཁ་གསལ་རྐྱབ་དགོཔ་བཟུམ་ཅིག་ར་ཚོར་ཡི་ལགས། ཨ་ནི་འབདཝ་ད་འདི་ང་བཅས་ར་བཟའ་འཐུང་གི་རིགས་རྐྱངམ་ཅིག་ལུ་ཨིན་ན་ཡང་ཅིན་ད་གཞན་དང་གཞན་ཡང་ད་ད་ཅི་ནཱ་གི་རྩི་ཤིང་དང་སྔོ་ཤིང་གི་ལོ་རྒྱུས་འདི་ཚུ་ཡང་གསུངས་ཏེ་ཨ་ནི་འདི་གི་དབྱེ་བ་ཅིག་ག་དེ་ག་དེ་སྦེ་ར་ཡོད་ག་ཟེར་ལགས། ད་ད་ལྟོ་ང་གིས་ཞུ་མི་འདི་མང་ཤོས་ཅིག་ཨ་ནི་ད་ཨ་ནི་རོ་སླབ་མས་སྨོ་ལགས། ཤིང་འབྲས་དང་ཚོད་བསྲེ་འདི་ཚུ་ཨིན་ལགས། ལགས་ལགས། ཏེ་ནཱ་གི་ད་ལྟོ་གི་ངོ་སྦྱོར་གྱི་ད་པ་སངས་ཀྱིས་ཞུ་མི་འདི་ད་ད་རུང་པོརོ་སེསཌ་ཀེན་ཨ་ནི་འདི་ཚུ་གི་ལགས། ཨ་ཙི་མི་འདྲ་ལགས། ལགས། ཏེ་ཨ་ནི་ཨིན་ཟེར་ཞུ་ནི་ལགས། ལགས་ལགས་ལགས། ད་འདི་ནང་ལུ་ད་ང་བཅས་འདི་ཚེ་ང་ལོ་རྒྱུས་ཅིག་ཞུ་ཡི། ད་ཅི་ང་ལས་རིམ་འགོ་བཙུགསཔ་ད་ལུ་ང་བཅས་དང་ཞག་ཅིག་ཁར་ལུ་ཏེ་ལས་རིམ་འགོ་འདྲེན་འཐབ་འབདཝ་ད་ང་བཅས་ནཱ་ཏེ་ནང་འཁོད་ལས་ཐོན་མི་གི་ཚོང་འདྲེན་འཐབ་སྡོད་མི་གི་ཏེ་ང་བཅས་ཚོང་ལཱ་འཐབ་སྡོད་མི་ཆུང་ཀུ་འདི་ཚུ་ཨ་ཙི་ཙི་ད་རེས་ཨ་ནི་ཚུ་གི་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེ་མ་བདེ་གི་གནས་སྟངས་དང་ང་བཅས་འདི་ཚུ་ངོ་སྦྱོར་གྱི་ལག་ཁྱེར་འདི་ཚུ་ཏེ་ཐོབ་མ་ཚུགས་པའི་གི་སྟབས་མ་བདེ་བའི་གནས་སྟངས་ཡོད་ཟེར་དེ་ཚེ་ཏེ་ང་བཅས་ལུ་ནཱ་ལས་རིམ་ཅིག་བཏང་ཚར་འབདཝ་ད་ད་རེས་ཀྲིག་ཀྲི་གོ་སྐབས་ཨིན་མས་ལགས། ཨ་ནི་འབདཝ་ད་ལུ་ད་འདི་ང་བཅས་ར་ལག་ཁྱེར་འདི་ཚུ་ལེནམ་དང་ལེན་ཐངས་ཀྱི་དབྱེ་བ་ཅིག་དང་ཏེ་འདི་གི་ཏེ་ལག་ཁྱེར་འདི་ཡོད་པ་ཅིན་ཡོད་པའི་གི་ཁེ་ཕན་ཅིག་དང་མེན་མེད་པའི་གི་ཏེ་འདི་གི་གནོད་པ་ཅིག་ག་དེ་སྦེ་ཡོད་ག་ཟེར་འདི་གི་ཏེ་ཁྱད་ཚད་ལྡན་དགོཔ་ཏེ་ལག་ཁྱེར་འདི་གི་ད་འདི་ནང་ལུ་ཁོ་ར་ཀ་རའི་ཊི་རི་ཡ་ཟེར་མི་ལགས་ཁྱད་ཚད་ག་ཅི་ར་ཚང་དགོཔ་ཡོད་ག་ཨ་ནི་ཅིག་ལགས། ལགས་ལགས། ད་ཅི་ཁས་བླངས་ཀྱི་ཐོག་ཁ་ལས་ཏེ་ད་ལག་ཁྱེར་ངོ་སྦྱོར་ལག་ཁྱེར་འདི་ལེན་ཞིནམ་ལས་ད་འདི་གི་ཁེ་ཕན་ག་ཅི་ག་ཟེར་ཞུ་བ་ཅིན་ལགས། ད་ཁེ་ཕན་འདི་ད་ང་བཅས་ཀྱི་ནཱ་ལུ་ཨ་ནི་བཟའ་ཆས་བཅའ་ཁྲིམས་དང་བཟའ་ཆས་ཀྱི་བཅའ་ཁྲིམས་2005དང་དེ་ལས་ང་བཅས་ར་གི་ད་རྒྱལ་སྤྱི་གི་གནས་ཚད་དང་ཨ་ནི་བསྟུནམ་ད་ལུ་ལགས་ག་དེ་སྦེ་ཡོད་ཟེར་བ་ཅིན་ད་ཁེ་ཕན་འདི་ང་བཅས་ར་བཟའ་ཆས་ཉེན་སྲུང་བཟོ་ནི་ལགས། དང་པ་ར་བཟའ་ཆས་ཉེན་སྲུང་བཟོ་ནི། དེ་ལས་སྤུས་ཚད་དང་ལྡནམ་སྦེ་བཟོ་ནི་ལགས། དེ་ལས་ད་ང་བཅས་ཀྱི་ལག་ཁྱེར་འདི་ཐོབ་ཚར་བའི་སྒང་ལས་དེ་ལས་ཏེ་མི་སེར་གྱི་ཉོ་སྤྱོད་པ་འདི་ཚུ་གིས་ལགས་ཉོ་ཟ་མི་འདི་ཚུ་གིས་ད་བློ་སྟོབས་དང་ཡིད་ཆེས་འདི་ཚུ་ཏེ་ད་ཁོང་གིས་བསྐྱེད་ཚུགས་ཟེར་ཞུ་ནི། ག་ཅི་ཟེར་བ་ཅིན་ཉེན་སྲུང་འདུག་སྤུས་ཚད་འདུག་རྒྱལ་སྤྱི་གི་གནས་ཚད་ནང་ཨ་ནི་འབད་བའི་སྒང་ལས་དེ་ལས་ཏེ་བློ་སྟོབས་དང་ཡིད་ཆེས་འབད་བའི་སྒང་ལས་ཏེ་གཅིག་འདི་ད་ཨ་ནི་གཞི་བཞག་སྟེ་གིས་སྦེ་ཏེ་ཚོང་འབྲེལ་འཐབ་ད་ལས་དེ་ལས་རྒྱལ་སྤྱི་ནང་གནས་ཚད་འབད་ནི་འདི་གིས་ཕྱིར་ཚོང་འདི་ཚོང་འབྲེལ་འཐབ་ད་ཕྱིར་ཨ་ནི་ང་བཅས་ར་ལུང་ཕྱོགས་ཀྱི་ཕྱིར་ཚོང་དེ་ལས་འཛམ་བུ་གླིང་ནང་ལུ་ཏེ་ང་བཅས་ཀྱི་ག་ཅི་ལོ་ཚོང་འབྲེལ་འཐབ་ནི་ནང་ལུ་ཏེ་ཕན་ཐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གི་དོན་ལས་ང་བཅས་ཀྱིས་གཙོ་བོ་ར་ད་ལྟོ་ཨ་ནི་ག་ཅི་ལོ་ཁས་བླངས་ཀྱི་ཐོག་ལས་ཏེ་ད་ངོ་སྦྱོར་ལག་ཁྱེར་འབད་མི་འདི་རིགས་འདི་ཨིན་ལགས། གཙོ་བོ་ར་ང་བཅས་ར་གི་ཚོང་འབྲེལ་འཐབ་ནི་གི་དོན་ལས་ང་བཅས་ཀྱིས་ཁོང་ལུ་ཕན་ཐབས་འབད་ནི་དང་དེ་ལས་ཚོང་ལམ་འདི་ཚུ་བཏོན་ཏེ་གིས་སྦེ་ཁོང་ལུ་ཏེ་ཕྱིར་ཚོང་འཐབ་ཚུགས་ནི་གི་དོན་ལས་འོང་འབབ་བཟོ་ནི་གི་དོན་ལས་ཨིན་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ད་གཅིག་འདི་ད་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་ངོ་སྦྱོར་ཡོད་པ་ཅིན་ད་ང་བཅས་མི་འབད་རུང་ཕྱི་ཁར་འགྱོ་དགོ་པ་ཅིན་པཱསི་པོརཊ་དགོ་པ་འདི་སྨོ་ལགས། ལམ་ཡིག་འདི་དགོ་པས་པ་ལགས། ཨ་ནི་འདི་ང་བཅས་ཀྱི་ངོ་སྦྱོར་ལག་ཁྱེར་འདི་ལམ་ཡིག་བཟུམ་ཅིག་ཨིན་ཟེར་ཨིན་ལགས། ག་ཅི་ཟེར་བ་ཅིན་ཕར་དང་ཚུར་འགྱོ་སྟེ་འབད་རུང་ཐོགས་ཆགས་མེད་པར་འགྱོ་ནི་གི་དོན་ལས་ད་ཨ་ནི་ཨིན་ཟེར། ཏེ་ངོ་སྦྱོར་ལག་ཁྱེར་འདི་ད་ཐོབ་ནི་གི་དོན་ལས་འདི་ད་ཁས་བླངས་ཀྱི་ཐོག་ཁ་ལས་མི་སེར་སོ་ནམ་པ་འབད་དེ་འབད་རུང་བཟོ་སྐྲུན་འབད་རུང་དེ་ལས་བཟོ་བཅོས་འབད་མི་འདི་ཚུ་གིས་འབད་དེ་འབད་རུང་ཏེ་ང་བཅས་འབད་ས་ཏེ་ཞུ་ཚིག་བཙུགས་ཏེ་གིས་སྦེ་ཏེ་བྱིན་དགོ། བྱིན་ཞིནམ་ལས་དེ་ལས་ཏེ་ང་བཅས་ཀྱིས་ཞུ་ཚིག་འདི་ཨིནམ་དང་མེནམ་བརྟག་དཔྱད་འབད་ཞིནམ་ལས་ཏེ་ཨིན་པ་ཅིན་ང་བཅས་ཀྱིས་འབད་ཚུགསཔ་ཨིན། ལྕོགས་གྲུབ་འདུག། ཏེ་ད་ཁྱད་ཚད་ལྡན་པའི་གི་ཏེ་མི་སྟོབས་འདི་ཚུ་ཡོད་པ་ཅིན་དེ་ལས་ང་བཅས་ཀྱིས་དེ་ལས་ཏེ་ཞིབ་དཔྱད་འདི་ཚུ་འབད་དེ་གིས་སྦེ་དེ་ལས་གནས་ཚད་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་བཏུབ་དང་མ་བཏུབ་འདི་ཚུ་ཏེ་འབད་དེ་གིས་སྦེ་དེ་ལས་ཐོན་སྐྱེད་འདི་ཚུ་ཡང་ཞིབ་དཔྱད་རྐྱབ་བརྟག་དཔྱད་འབད་དེ་གིས་སྦེ་དེ་ལས་ང་བཅས་ར་འབྲུག་བཟའ་ཆས་དང་ཁྲིམས་མཐུན་དབང་འཛིན་གྱི་འོག་ལུ་ཡང་ད་ ད་ང་བཅས་ཀྱི་བརྟག་དཔྱད་ཁང་ཅིག་ཡོད་ལགས། ལགས། ཏེ་ཨ་ནི་ནང་ལུ་ཡང་བརྟག་དཔྱད་འདི་ཚུ་འབད། འདི་ནང་ལུ་འབད་མ་ཚུགས་མི་ཚུ་ཡང་ང་བཅས་ཕྱི་ཁ་ལས་ཕར་བརྟག་དཔྱད་འབད་དེ་གིས་སྦེ་གནས་ཚུལ་ནང་ལུ་ཏེ་ག་ཅི་འབད་དགོཔ་ཨིན་ན་འདི་དང་ཁྱད་ཚད་དང་ལྡན་ཏོག་ཏོ་སྦེ་བཟོ་ཞིནམ་ལས་ཏེ་ཨ་ནི་གི་ཏེ་ངེས་ཏིག་བཟོ་སྟེ་གིས་སྦེ་འབད་མི་འདི་ལུ་ད་ཁེ་ཕན་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ངོས་ལེན་འབད་མི་གི་ངེས་ཏིག་ཅིག་ཨ་ནི་ཨིན་ཟེར། ལགས། འདི་དང་རིགས་བསྒྲེས་ཏེ་ར་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ངོ་སྦྱོར་གྱི་དོན་ལུ་ཏེ་ཁས་བླངས་ཀྱི་ཐོག་ལས་སྦེ་འབད་མི་འདི་ཕྱིར་ཚོང་འཐབ་ནི་གི་དོན་ལུ་རྐྱངམ་ཅིག་ཨིན་ན་ལགས། ང་བཅས་ར་ནང་འཁོད་ནང་ལུ་ཚོང་འབྲེལ་འཐབ་དགོཔ་འདྲཝ་ཅིག་འབད་བ་ཅིན་ངོ་སྦྱོར་གྱི་ཡི་གུ་འདི་མེད་རུང་བཏུབ་པས་ན་ལགས། ག་དེ་སྨོ་ལགས། ད་འདི་ཕན་པ་འདི་གཉིས་ཆ་ནང་ལུ་ར་ཡོད་ལགས། ད་ང་བཅས་དམིགས་གཏད་འདི་ནཱ་གིས་གསུངས་དོ་མེན་ལགས། ཕྱིར་ཚོང་འཐབ་ནི་རྐྱངམ་ཅིག་མེན་ལགས། ག་ཅི་ཟེར་བ་ཅིན་འདི་ནང་ལུ་བཟའ་བཅའ་ཉེན་སྲུང་ཡང་ད་འདི་ནང་ལུ་ད་བཟའ་བཅའ་ཉེན་སྲུང་འདི་གཙོ་བོ་ར་བཟའ་བཅའ་ཉེན་སྲུང་འདི་དགོ་པས་ལགས། ག་དེ་འབད་རུང་ཁག་ཆེ་ཤོས་འདི་བཟའ་བཅའ་ཉེན་སྲུང་འདི་ར་ཨིན་མས་ལགས། དེ་ལས་སྤུས་ཚད་འདི་ཨིན་མས་ལགས། བཟའ་བཅའ་ཉེན་སྲུང་སྤུས་ཚད་འདི་མེད་པ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཉོ་སྤྱོད་པ་འདི་ཚུ་གིས་དེ་ལས་བློ་སྟོབས་དང་ཡིད་ཆེས་བསྐྱེད་མི་ཚུགས་པས་ལགས། ད་བློ་མི་བདེ་ནི་མས་ལགས། ཏེ་ནམ་ཅིག་གི་ཚེ་ཏེ་ད་ཉེན་སྲུང་དང་ལྡནམ་མེད་པ་ཅིན་ཉེན་ཁ་ཐོན་འོང་པ་ཅིན་ཏེ་ན་ནི་ཚ་ནི་གི་གཟུགས་ཁ་ལུ་ཏེ་ད་ཏེ་ང་བཅས་ཀྱི་ཨ་ནི་བཟུམ་ཐོན་འོང་པ་ཅིན་དེ་ལས་སྟབས་མ་བདེཝ་འབྱུང་སྲིད་པ་འབྱུང་སྲིད་ནི་གི་ཉེན་ཁ་འདུག་པ་ལགས། ཨ་ནི་འབྱུང་སྲིད་འབྱུང་པ་ཅིན་དེ་ལས་ཏེ་ལོག་སྟེ་ཏེ་ཡིད་རྟོན་མེདཔ་འབྱུང་ལགས། ཨ་ནི་འབདཝ་ད་ལུ་ཏེ་གཙོ་བོ་ར་ཨ་ནི་གུ་ལུ་བཀོད་དེ་གིས་སྦེ་ཏེ་ང་བཅས་ར་ནང་འཁོད་ནང་འབད་དེ་འབད་རུང་ཉེན་སྲུང་བཟའ་བཅའ་ཉེན་སྲུང་སྤུས་ཚད་ལྡན་ཏོག་ཏོ་སྦེ་ང་བཅས་ར་མི་སེར་གྱིས་བཞེས་ནི་མས། འདི་སྤུས་ཚད་ལྡན་ཏོག་ཏོ་སྦེ་བཟོ་ནི་དེ་ལས་ཏེ་གཉིས་ཆ་གི་དོན་ལས་ཨིན་ལགས། ནང་ན་གི་ཚོང་འབྲེལ་དང་ཕྱི་ཁ་གི་ཏེ་ཕྱིར་ཚོང་འཐབ་སྟེ་འབད་རུང་ཨ་ནི་ལེགས་ཤོམ་སྦེ་ཏེ་ད་ང་བཅས་ར་གི་ཁ་ཐུག་ལེགས་ཤོམ་སྦེ་འགྱོ་ནི་གི་དོན་ལས་ཕན་པ་ཡོད་ཕན་ཐོགས་བཅུག་ནི་གི་དོན་ལས་ཨིན་ཟེར་ཞུ་ནི་ལགས། ལགས་ལགས་ལགས། ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ངེས་པར་དུ་འབད་དགོཔ་འདི་ཚུ་ང་ར་གིས་ཨ་ནི་ཧ་གོ་དོ་བཟུམ་འབད་བ་ཅིན་ད་ཅི་ཚོང་ར་འབད་རུང་རྒྱ་ཆེ་ཏོག་ཏོ་སྦེ་སྦོམ་སྦེ་འབད་མི་ཨ་ནི་བཟུམ་འདི་ཚུ་ད་ང་བཅས་བུང་ཚོང་རྐྱབ་མི་གི་རིགས་འདི་ཚུ་ཨ་ནེམ་ཅིག་འོང་ནི་བཟུམ་སྦེ་ཚོར་ཡི་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ཏེ་ག་དེ་སྦེ་ད་ང་བཅས་ར་ད་ང་བཅས་ཀྱིས་བལྟ་བ་ཅིན་གནམ་མེད་ས་མེད་རུང་ཏེ་མ་རྩ་སྦོམ་སྦེ་བཙུགས་མི་གཞུང་གི་ཁ་ཐུག་ལས་སྦེ་མཛད་མི་འབྲུག་བཟའ་བཅའ་གི་ཁ་ཐུག་ལས་སྦེ་འབད་མི་གི་ལཱ་འདི་ཚུ་གུ་རྐྱངམ་ཅིག་ཨིནམ་བཟུམ་སྦེ་ཚོརཝ་མས། ག་འདི་ཚུ་ཅིག་ག་དེ་སྨོ་ལགས། འདི་གི་དབྱེ་བ་ཅིག་ལགས། ལགས་ལགས། ད་ཅི་ང་གོང་ལུ་ཞུ་ཡི་སྨོ་ལགས། ཨ་ནི་བྱ་སྒོའི་ལས་རིམ་འདི་ལགས། ད་ཨ་ནི་འདི་ལོ་རེ་ཆ་ང་བཅས་ཀྱིས་ལམ་ལུགས་འདི་བཙུགས་ཏེ་ཡོད། ད་ཨ་ནི་ད་ཐད་ཀར་དུ་ཨ་ནི་ཚོང་པ་འདི་ཚུ་འདི་ད་ད་རེས་ཀྱི་ནང་འདི་སོ་ནམ་པ་ཁོ་ར་གིས་ཡང་ཕྱིར་ཚོང་འཐབ་ཆོག་པས་པ་ལགས། ལགས། ད་འཐབ་བཏུབ་པས། དེ་ལས་ང་བཅས་ཀྱི་མར་ལས་བཟའ་བཅའ་གི་ལས་འཛིན་འདི་ཚུ་ཡོད། དེ་ལས་ཚོང་པ་མ་རུང་ཨེགསི་པོར་ཊརསི་སྨོ་ལགས། སྦོམ་སྦོམ་ལེ་ཤ་ཡོད་ཟེར་ཞུ་ནི། ད་ཨ་ནཱ་ལུ་ཐད་ཀར་དུ་ང་བཅས་ཀྱི་སི་ཛན་དུས་ཚོད་འདི་འགོ་བཙུགསཔ་ཅིག་ལགས། ད་ང་བཅས་ར་གི་ཞིབ་དཔྱད་འདི་ཞབས་ཏོག་འདི་ལགས། རྒེད་འོག་རྒེད་འོག་དེ་ལས་གཡུས་ཚན་བདའ་སྟེ་འགྱོ་མི་ཚུགས་པས་ལགས། ང་བཅས་བཟའ་བཅའ་པ་ཉུངམ་ཅིག་བ་མེད་སྨོ་ལགས། ཏེ་བདའ་མི་ཟུན་པས། ཨ་ནི་འབདཝ་ད་ང་བཅས་ཀྱིས་དུས་ཚོད་འདི་རནམ་ཅིག་ང་བཅས་ཀྱི་ཧོངས་ཏོ་ལས་ཁྱབ་བསྒྲགས་ཕུལ་ནི་ཡོད་ལགས། ཏེ་ང་བཅས་ཀྱི་ཞིབ་དཔྱད་འདི་རོགས་ནང་འདྲེན་པ་གི་ནང་འདྲེན་འཐབ་མི་གི་རྒྱལ་ཁབ་ཀྱི་དགོས་མཁོ་དང་བསྟུན་ཏེ་སྦེ་ཞིབ་དཔྱད་རྐྱབ་སྟེ་ལག་ཁྱེར་ཕུལ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཁྱབ་བསྒྲགས་དེ་ལས་བརྡ་བརྒྱུད་ནང་ལས་ང་བཅས་ནཱ་འབྲུག་རྒྱང་བསྒྲགས་ནང་ལས་ཡང་བཏང་ཡི་ལགས། ཏེ་ལོ་རེ་ཆ་ར་བཏང་ནི་ཡོད་ཟེར་ཞུ་ནི། ཨ་ནི་སྦེ་ར་ཨིན་ཟེར། དང་པ་འདི་ཁོང་མཁྱེན་ནི་གི་དོན་ལས་ལགས། ཅ་ལ་འདི་གཉེར་སྐྱེལ་ག་དེ་སྦེ་དགོཔ་ཨིན་ན། ཏེ་སྤུས་ཚད་ད་ཨ་ནི་ཚུ་ང་བཅས་ཀྱི་ཞིབ་དཔྱད་གཙོ་བོ་འདི་ང་བཅས་ཀྱི་ད་གཙང་སྦྲ་ལག་ཁྱེར་གྱི་འདི་ག་དེ་གི་གཞི་བཞགཔ་སྨོ་ཟེར་བ་ཅིན་ཏེ་ད་ཨ་ནི་ནད་འབུབ་དང་ནད་གཞི་མེདཔ་སྦེ་བཏང་དགོཔ་ཨིན་ལགས། ལགས། ད་ཨ་ནི་ཚུ་རྒྱལ་ཁབ་གཞན་མི་གིས་རོགས་ནང་འདྲེན་འཐབ་མི་འདི་གིས་ཨ་ནི་གུ་གཞི་བཞག་འོང་པ་ལགས། རོགས་ཨིང་སྐད་ནང་འབད་བ་ཅིན་SPS རི་ཀོ་ཡར་མེནཊསི་ཟེར་སླབ་མས་ལགས། སོ་ཨ་ནི་ཅིག་ཨིན་ཟེར་ཞུ་ནི། ཏེ་ད་རེས་ཀྱི་འདི་ཕྱིར་ཚོང་འཐབ་མི་རོགས་ད་སོ་ནམ་པ་འདི་ཚུ་ཡང་ཡོད་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ང་བཅས་ཀྱིས་ན་ཧིང་བཟུམ་སྦེ་ད་ཁོང་ཞབས་ཏོག་ཕུལ་ནི་གི་དོན་ལས་ཏེ་ད་གནས་སྐབས་ཀྱི་ཞིབ་དཔྱད་ཀྱི་ས་གོ་འདི་ཚུ་བཙུགས་ཏེ་ཡོད་ལགས། ཁག་གཉིས་དེ་ཅིག་ནང་། ཏེ་ཨ་ནི་དང་པ་འདི་ང་བཅས་ཀྱིས་ཆུ་འཛོམས་ལུ་སྦེ་བཙུགས་ཏེ་འདི་ཚུ། དེ་ལས་གཅིག་འདི་ང་བཅས་རྒེད་འོག་ལུ་ད་ག་དེམ་ཅིག་སྦེ་ཟུར་ལམ་བདའ་སྟེ་ཐལ་སོང་པ་ཅིན་ཆུ་འཛོམས་ཀྱི་སྒོ་ར་ཁ་ལུ་སྨོ། ཏེ་རྒེད་སྲུང་ནང་ལས་ཐོན་མ་ཚུགས་པ་ཅིན་ཏེ་གཞན་མི་མར་ལུ་རྒེད་འོག་ལུ་སྦེ་གནང་ནི་གི་ཞབས་ཏོག་འདི་མར་ལས་ཕུལ་ནི་གི། ལགས། ཏེ་ཨ་ནི་བཟུམ་གྱི་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ལགས། ལགས། ཨ་ནི་བཟུམ་ལགས། ལགས། ད་མ་པ་ཨ་ནི་ཚུ་ད་ང་བཅས་ར་ཞབས་ཏོག་འདི་ལེན་དགོཔ་འདྲཝ་ཅིག་འབད་བ་ཅིན་ནཱ་ད་ཅིག་ཁར་འབྲེལ་བ་འཐབ་ཞིནམ་ལས་སྦེ་ཏེ་ཚོང་ཨ་ནི་ང་བཅས་ངེས་པར་དུ་ཏེ་གསལ་སྟོན་འབད་དེ་གིས་སྦེ་ངོ་སྦྱོར་ཡི་གུ་ལེན་ཏེ་གིས་སྦེ་འབད་དགོ་མི་འདི་ཚུ་དེ་གི་ཚད་གཞི་ཅིག་ཡོད་ག་ལགས། ཨ་ནེམ་ཅིག་དགོ་ཟེར་མི་ཅིག་ཏེ་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་རེས་ཨ་ནི་ཚད་གཞི་དང་བསྟུན་ཏེ་ར་ཞིབ་དཔྱད་རྐྱབ་དགོ་ལགས་ང་བཅས་ཀྱིས་ལགས། ལགས། ཏེ་ཚད་གཞི་ད་ཕྲང་སྟེ་ར་ཞུ་དགོ་སྨོ་ལགས། ང་བཅས་ཀྱི་ཚད་གཞི་ད་རེས་རྩི་ཤིང་གཙང་སྦྲ་གི་འབད་བའི་སྐབས་སུ་ལུ་ད་ཚད་གཞི་ཨ་ནེམ་ཅིག་ཟེར་ང་བཅས་ཀྱིས་ག་ར་བཟོ་མ་ཚར་བས་ལགས། ད་དོ་རུང་ང་བཅས་ཀྱིས་ཉུངམ་དག་པ་ཅིག་ད་ཁག་དག་པ་ཅིག་བཟོ་ཚར་མི་གི་ལགས། ཨེ་པཱལ་ལོ་དེ་ལས་ཚལ་ལུ་ཨ་ནི་ཚུ་ཁག་དག་པ་ཅིག་གིས་ཏེ་ད་རེས་ད་ཅི་གི་ནཱ་རོགས་ཞིབ་ནཱ་པ་སངས་ཀྱིས་ཞུ་དོ་བཟུམ་སྦེ་ཨ་ནི་གི་པོརོ་ཌག་སར་ཊི་ཕི་ཀེ་ཤཱན་དང་ང་བཅས་ཨ་ཙི་ཙི་མི་འདྲ་སྨོ་ལགས། ལགས། པོརོ་ཌག་གི་འབད་བ་ཅིན་རོགས་ཚད་གཞི་འདི་དགོ་སི་ཊེན་ཌརཌ་དགོ་ར་དགོ། ཏེ་ང་བཅས་ཀྱིས་ནད་འབུབ་བལྟ་ནི་ཨིན་པས་ལགས། ནད་འབུབ་དང་ནད་གཞི་བལྟ་ནི་འདི་གིས་ཏེ་ འོང་འབབ་བཟོ་ནི་གི་ཏེ་ཨ་ནི་གོ་སྐབས་ཅིག་ཨིན་ཟེར། ཏེ་ཨ་ནི་ཅིག་ཏེ་གོ་སྐབས་ཅིག་ལེན་ཏེ་གི་སྦེ་ཞུ་མི་འདི་ཨིན་ཟེར་ཞུ་ནི་ལགས། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འདི་ཚུ་ཁ་གསལ་རྐྱབ་མཁྱེན་དགོ་པས། གནམ་མེད་ས་མེད་ཁག་ཆེ། ད་ད་རེས་ང་བཅས་ད་འདི་ཚུ་ཏེ་མྱུར་བཅོས་འབད་དེ་གི་སྦེ་ད་བཅོས་མི་ང་བཅས་ར་འབད་འབདཝ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ག་འགྱོ་སྟེ་འབད་རུང་འདི་ཏེ་རང་བཞིན་གྱིས་བདེནམ་ཨིན་ཟེར་ཏེ་གི་སྦེ་དགོངས་སྤྲོད་དེ་གི་ར་བཟུམ་སྦེ་དེ་འབདཝ་ད་འདི་ཚུ་ང་བཅས་ཨིན་ན་མེན་ན་མི་ཤེས་པས་ལགས། ཨ་ནི་འབདཝ་ད་ལུ་འདི་ཚུ་ཅིག་ད་ནཱ་བུའི་ཁ་ཐུག་ལས་ཟ་ཁང་འབད་རུང་འདྲ་ས་བཙོང་སའི་ས་གོ་འབད་རུང་འདྲ་ད་འདི་ལག་ཁྱེར་ཡོདཔ་ཙམ་ཅིག་གིས་འདི་ག་དེ་སྦེ་ལག་ཁྱེར་འདི་ཅིག་གིས་བཏོན་ཏེ་ཚོང་འདི་སོ་སོ་ཅིག་འཐབ་ནི་གི་འདི་གི་ཉེན་ཁ་ཡང་སྲིད་ནི་མེན་མེན་ན་ལགས། ད་འདི་ཚུ་འབདཝ་ད་ལུ་འདི་ཚུ་ཡང་འདི་འཕྲོ་ལས་ཞིབ་དཔྱད་དང་འདི་ཚུ་ཅིག་ག་དེ་སྦེ་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་ལགས། ད་བཀའ་དྲིན་ཆེ་ལགས། ཨ་ནི་དྲི་བ་འདི་ད་ང་ད་ཅི་འཕྲོ་མཐུད་ཞུ་ནི་བརྗེད་སོང་ནུག་པ་ལགས། ད་ཨ་ནི་འདི་ག་དེ་སྦེ་ཨིན་ན་ཟེར་བ་ཅིན་ད་ད་ཅི་གི་འཕྲོ་མཐུད་སྦེ་ལུས་སོང་ནུག་ལགས། གཅིག་ནི་གཅིག་ལགས་ཚིག། ད་རང་བཞིན་སོ་ནམ་གྱི་ད་ང་བཅས་ཀྱི་ཨ་ནི་གནས་ཚུལ་འདི་བཟོ་མི་འདི་ར་གཅིག་འདི་ངོ་ཤེས་འབད་ནི་གི་ངོ་ཤེས་ཚུགས་ནི་གི་དོན་འདི་ཨིན་ལགས། ད་རང་བཞིན་སོ་ནམ་ཨིན་ཨིན་ཟེར་ག་ཏེ་གུ་ཏེ་ཐོན་ཐོན་ཁ་ལས་ཐོན། ཏེ་རང་བཞིན་སོ་ནམ་གྱི་ཡོད་མི་ངོ་སྦྱོར་ལག་ཁྱེར་ཡོད་མི་ཚུ་གིས་ཏེ་ད་ཁོང་དོ་འགྲན་རྐྱབ་ཚུགས་མི་ཚུགས་ནི་མས་ལགས། ངོ་མ་ཤེས་ནི་དེ་གིས་ལགས། ཨ་ནི་འབདཝ་ད་ལུ་གཅིག་འདི་གནས་ཚུལ་བཟོ་མི་འདི་ཨ་ནི་ཨིན་ཟེར། ད་རང་བཞིན་སོ་ནམ་དང་དེ་ལས་གནས་ཚུལ་དང་ལྡན་དོ་གནས་ཚུལ་དང་ལྡན་མི་གི་ལག་ལེན་འཐབ་མི་གི་ཏེ་ཨ་ནི་གེབ་ཟེར་མི་འདི་ད་ཅི་ལགས། ཨ་ནི་འདི་ང་བཅས་ཨ་ནི་ཐོབ་ཚར་བའི་སྒང་ལས་ང་བཅས་ཀྱིས་ངོ་རྟགས་འདི་བྱིན་ནི་ཨིན་ལགས། ཏེ་ངོ་རྟགས་འདི་ཁོང་གིས་ད་ལག་ཁྱེར་གུ་ཡང་ཐོན་འོང་། དེ་ལས་ཁོང་གིས་ཕྱིར་ཚོང་ཨ་ནི་ཚོང་འབྲེལ་འཐབ་ད་ལུ་ང་བཅས་ར་ནང་ན་གི་ཚོང་འབྲེལ་འབད་དེ་འབད་རུང་ཕྱི་ཁར་ཕྱིར་ཚོང་འཐབ་སྟེ་འབད་རུང་ཨ་ནི་ངོ་རྟགས་འདི་ཏེ་ཁོང་གིས་ཅ་ཆས་གུ་ལུ་པྲོ་ཌིའུསི་ཟེར་སླབ་མས་སྨོ་ལགས། ཨ་ནི་ཐོན་སྐྱེད་དང་ཨ་ནི་གུ་ལུ་ཏེ་ཁོང་གིས་ད་ཨ་ནི་ངོ་རྟགས་འདི་བཀལ་ཏེ་གི་སྦེ་ཏེ་འབག་བཅུག་ཚུགས་ཟེར། ད་ཨ་ནི་གི་ངོ་རྟགས་འདི་གིས་འདི་ཏེ་ད་རུང་རང་བཞིན་སོ་ནམ་གྱི་ཨིན་མས་ཟེར་ངོ་རྟགས་ཅིག་ཨ་ནི་ཨིན་ལགས། དེ་ནང་དེ་ཉིད་ལས་འདི་ཐོག་ཁར་ད་རུང་ད་ང་བཅས་ཀྱི་ང་བཅས་རྒྱལ་སྤྱི་གི་ནང་ལུ་གནས་ཚུལ་འབད་ནི་འདི་གིས་རྒྱལ་སྤྱི་གི་ངོ་རྟགས་ཅིག་ཐོན་འོང་ལགས་ཨ་ནི། ལགས། ཨ་ནི་ངོ་རྟགས་གཉིས་ཀྱི་ཏེ་གསལ་རི་རི་སྦེ་ང་བཅས་དབྱེ་བ་ཕྱེ་ཚུགས། ཏེ་ད་ངོ་ཅིག་ཁ་ཆེ་ཤོས་ཅིག་ད་ད་ཅི་ལུས་མི་འདི་ཨ་ནི་མས་ལགས། ལགས། བཀའ་དྲིན་ཆེ་ལགས། ལགས། དྲི་བ་བཀོད་གནང་མི་འདི། ལགས། ཅིག་ནཱ་ལུ་ཅིག་ཞུ་དོ། ད་ཨ་ནི་བཟུམ་སྦེ་ར་ད་ང་བཅས་ཕྱིར་ཚོང་འཐབ་ནི་གི་རིགས་འདི་ཚུ་ལུ་ཡང་འདི་ཚུ་ལུ་ཡང་ང་བཅས་ཁ་ཐུག་ལས་འདི་བཟུམ་གྱི་ངོ་སྦྱོར་གྱི་ལག་ཁྱེར་དང་འདི་དང་གཅིག་ཁར་ངོ་རྟགས་དང་འདི་ཚུ་ཡང་འབོར་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་མི་ཚུ་ལུ་དེ་སྦེ་བཏང་ནི་ཡོད་ག་ལགས། ག་དེ་སྦེ་ཡོད་འདི་ཚུ་ཅིག་ལགས། ལགས་ལགས། ད་ཨ་ནི་ད་ཅི་གི་ད་རེས་ཀྱི་འདི་གོ་རྟོགས་ཀྱི་ལས་རིམ་ཅིག་འབད་འབདཝ་ད་ལུ་ང་བཅས་མི་སེར་གྱིས་ཧ་གོ་དགོཔ་ཁག་ཆེ་ཤོས་ཅིག་ད་ང་བཅས་ཀྱི་ཨ་ནི་ད་ཞབས་ཏོག་ལེན་ནི་འདི་ར་ཨིན་པས་ལགས། ལགས། ལགས། ཞབས་ཏོག་ག་དེ་སྦེ་བྱིན་ནི་ན་ག་དེ་སྦེ་ཡོད་ག་ལམ་ལུགས་འདི་ཚུ་ལགས། ཨ་ནི་ར་མཁྱེན་དགོ་པས་ལགས། ཅིག་འདི་ད་རེས་ཀྱི་ཁོང་གིས་ང་བཅས་ནང་ལུ་ཞུ་ཡིག་རྫོང་ཁག་20་ནང་ལས་ར་ཕུལ་ཚུགསཔ་ལགས། ང་བཅས་ཀྱི་ཨ་ནི་རྩི་ཤིང་གཙང་སྦྲ་གི་ཞབས་ཏོག་འདི་ལགས། རྫོང་ཁག་20་ནང་ལས་ཨིན། ལྷག་པར་དུ་ཡང་ང་བཅས་ཀྱི་མང་ཤོས་ཅིག་འབོར་ཆེ་ཏོག་ཏོ་སྦེ་ཚོང་འབྲེལ་འཐབ་མི་འདི་སྤ་རོ་སྤུ་ན་ཁ་ང་བཅས་ར་ཐིམ་ཕུག་ཧཱ་འདི་ཚུ་ར་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་གིས་མཁྱེན་དགོཔ་འདི་ད་ཚོང་འབྲེལ་པ་ཡོངས་དང་ད་ང་བཅས་སྟབས་བདེ་ཏོག་ཏོ་སྦེ་འགྱོ་ནི་གི་དོན་ལས་ལགས། ཚོང་འབྲེལ་འདི་ཚུ་འགྱོ་ནི་གི་དོན་ལས་མཁྱེན་དགོཔ་འདི་ར་ཞུ་ཡིག་འདི་ང་བཅས་ཀྱི་ལམ་ལུགས་དང་བསྟུན་ཏེ་གི་སྦེ་བདུན་ཕྲག་གཅིག་གི་སྔར་ལས་བཙུགས་དགོཔ་འདི་ཁག་ཆེ་ལགས། བདུན་ཕྲག་གཅིག་གི་སྔར་ལས་བཙུགས། དེ་ལས་ཁོང་ར་གི་ལག་ཁྱེར་འདི་ག་ཏེ་ལས་ལེན་རུང་བཏུབ་ལགས། ཞིབ་དཔྱད་འདི་གི་ཞིབ་དཔྱད་འདི་ར་རྐྱབ། ཞིབ་དཔྱད་ཀྱི་འབྲི་ཤོག་ཅིག་ཡོད་ལགས། ལགས། སྙན་ཞུ་འབྲི་ཤོག་ཕོརམ་ཨིན་སི་པེག་ཤཱན་རི་པོརཊ་ཨིན་མས་པ་ལགས། ད་ཨ་ནི་འདི་ར་ཡོད་འབད་བ་ཅིན་ཏེ་ལག་ཁྱེར་འདི་ག་ཏེ་ལས་བཏོན་རུང་བཏུབ་ལགས། ལགས། ང་བཅས་སྒོ་ར་ཁ་ལུ་འགྱོཝ་ད་ལུ། ལགས། ཐིམ་ཕུག་ལས་ཞིབ་དཔྱད་རྐྱབ། ནཱ་གི་ཞིབ་དཔྱད་པ་གིས་འབྲི་ཤོག་ཕོརམ་འདི་གནང་ད་པ་ཅིན་ཏེ་ལག་ཁྱེར་འདི་ཁོ་ར་ཨ་ཙི་ཙི་ཚང་ངེ་བཏོན་འགྱོ་དགོཔ་སྨོ་ལགས། ཚབ་ཚབ་སྦེ་འགྱོ་དགོཔ་གི་དུས་རེ་ཐོན་པ་ཅིན་ཏེ་ང་བཅས་ཀྱིས་ཞབས་ཏོག་འདི་མ་འདྲཝ་སྦེ་ཨ་ནི་སྣ་ཚོགས་སྦེ་ཕུལ་ཏེ་ཡོད་ཟེར་ལགས། ཨ་ནི་ང་བཅས་ཀྱིས་ཏེ་ཐབས་ཤེས་བཏོན་ཏེ་གི་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཡོད་ཟེར། ཏེ་གཅིག་འདི་ང་བཅས་ཀྱི་ཞིབ་དཔྱད་ཀྱི་ལམ་ལུགས་འདི་ཡང་ད་མཁྱེན་དགོ་ལགས། ད་ང་བཅས་ཀྱི་རོགས་སྤུས་ཨ་ནི་ཚད་གནས་ཚད་རྒྱལ་སྤྱིའི་གནས་ཚད་དང་བསྟུནམ་ད་ལུ་ད་ང་བཅས་ཀྱིས་བརྒྱ་ཆ་10་སྤུས་ཚད་བཏོན་དགོ་པས་ལགས། སྤུས་ཚད་ཞིབ་དཔྱད་རྐྱབ་སྟེ་ཕུལ་དགོཔ་ཨིན་ཟེར་ཞུ་ནི། ལགས། ཨ་ནི་ཚུ་མི་སེར་གྱིས་མཁྱེན་དགོ་ལགས། ད་ང་བཅས་ཀྱིས་མར་ཞིབ་དཔྱད་ཀྱི་ས་ཁོངས་ནང་ལྷོདཔ་ཅིག་ད་ལག་ཁྱེར་འདི་གནང་ད་ཟེར། ཏེ་ཡར་གྱི་ཕྱི་སྦེ་བལྟ་གེ་ཟེར། ཕྱི་ནི་མེད་ཟེར། ཨ་ནི་བཟུམ་སྦེ་མེན་པ་ལགས། ཏེ་ང་བཅས་ཀྱི་ལམ་ལུགས་ར་ཨ་ནི་སྦེ་ཨིན་པས། ལགས། ཏེ་མར་ལྷོདཔ་ད་ཕྱི་ར་ཕྱི་དགོ་ལགས། ལགས། བརྒྱ་ཆ་10་གཅིག་ལས་10་ཚུན་ཚོད་བརྒྱ་ཆ་ཡོད་སྨོ་ལགས། ཏེ་རོགས་ཞིབ་དཔྱད་པ་གིས་ད་འབདན་ཏེ་ཁོ་ལུ་ཀོན་ཕི་ཌེནསི་སླབ་སྨོ། ལགས། ཞིབ་དཔྱད་རྐྱབ་ད་ལུ་ད་འབདན་ཁོ་གི་དགོས་མཁོ་དང་བསྟུན་ཏེ་འདུག་མནོ་བ་ཅིན་ཁོ་རོགས་བརྒྱ་ཆ་10་ལས་བརྒྱ་ཆ་5་ཙམ་ཅིག་འབད་ནི་ཁོ་གི་དབང་ཚད་ལགས། སྨོ་ལགས། ལགས། ཁོ་ར་ལུ་ཡོད་ཟེར་ཞུ་ནི། པྲོ་ཕེ་ཤ་ནལ་ལི་ཛམ་ཇཇ་མེནཊ་ཡུསི་འབད་དགོ་པས་ལགས། ལགས། ཏེ་ཨ་ནི་སྦེ་ཡོད་ཟེར་ཞུ་ནི། དེ་ལས་ད་འཐུས་འབད་བ་ཅིན་འདི་ག་ར་གིས་མ་མཁྱེནམ་མེད། ད་རོགས་འཐུས་ང་བཅས་ཀྱི་PAC་གི་སར་ཊི་ཕི་ཀེཊ་གི་ཕི་འཐུས་300་རེ་ཕོག་པས་ལགས། ཏེ་ཨ་ནི་འབད་ཞིན་ན་ཏེ་ག་དེམ་ཅིག་སྦེ་ཏེ་ཞིབ་དཔྱད་རྐྱབ་ཞིན་ན་ཏེ་ ཏེ་རོགས་ཉིནམ་གསུམ་གྱི་རིང་ལུ་ཏེ་སྒོ་ར་ཁ་འདི་གིས་མ་འགྱོ་བ་ཅིན་ད་རུང་ཞིབ་དཔྱད་རྐྱབ་འོང་ལགས། རི་ཨིན་སི་པེག་ཤཱན། ལགས། སོ་ཨ་ནི་འབད་ནི་དེ་གིས་ག་ར་གིས་མཁྱེན་དགོཔ་འདི་ཁག་ཆེ་གོ་ལགས། ལགས། ལོག་སྟེ་སྟབས་མ་བདེཝ་འདི་ང་བཅས་ཧེ་མ་ལས་ར་ཏེ་ང་བཅས་ཀྱིས་སྙན་ཞུ་ཡང་ཕུལ་དོ། དེ་ལས་འགོ་གཙོ་འདི་ཚུ་གིས་ཁྱབ་བསྒྲགས་འདི་ཚུ་ཡང་ཕུལ་དོ་ལགས། ཏེ་ཨ་ནི་འབདཝ་ད་ཨ་ནི་འདི་ཚུ་མཁྱེན་དགོ་ཟེར་ཞུ་ནི་ལགས། སྒོ་ར་ཡོད་ཚད་ཅིག་ནང་ལས་ཞིབ་དཔྱད་ཚར་རེ་གནང་མི་ནང་ལགས། ད་ཚར་གཅིག་ནཱ་ཐིམ་ཕུག་བཟུམ་ཅིག་ལས་ཐལ་སོངམ་འདྲཝ་ཅིག་འབད་བ་ཅིན་ད་མར་ཆུ་ཁ་རྫོང་ཁག་ཕུན་ཚོགས་གླིང་བཟུམ་ཅིག་ནང་ལྷོདཔ་ད་ལུ་འདི་ནང་ལུ་ཡང་ཚར་གཅིག་གནང་དགོ་ག་ལགས། ག་དེ་སྦེ། ད་ལག་ཁྱེར་འདི་ནཱ་ལས་ར་བསྣམས་བྱོན་པ་ཅིན་ཏེ་མར་ལུ་ཏེ་རོགས་ཨ་ནི་ལྕགས་དམ་ཨ་ནི་འདུག་སྨོ་ལགས། ལྕགས་དམ་ད་ལྟོ་འདི་རོགས་ཨའི་སི་པི་ཟེར་རོགས་པུ་ལིསི་གིས་ཊེཀ་ཨོ་ཝར་འབད་ཡི། ཏེ་ཁོང་གིས་སྦེ་ཌོ་ཀུ་མེནཊ་ར་ཚང་ནུག་ག་མ་ཚང་ནུག་ག་བལྟ་འོང་ལགས། ལགས། ཏེ་མར་ལས་བཱ་ཕར་གྱི་ཏེ་ང་བཅས་ཀྱིས་བལྟ་ནི་མེད་ཟེར་ཞུ་ནི། མར་ལས་ཏེ་ནཱ་ལས་འདི་ཞིབ་དཔྱད་ཀྱི་རྐྱངམ་ཅིག་ཡོད་པ་ཅིན་ཏེ་མར་ལས་ས་ལག་ཁྱེར་འདི་མར་ལས་བྱིན་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ཨ་ནི་ཅིག་ར་ཨིན་ཟེར་ཞུ་ནི་ལགས། ལགས། ད་འབདན་ད་དུས་ཚོད་ཚང་སོང་ལགས། ད་ལོ་རྒྱུས་སླབ་དགོཔ་ལེ་ཤ་འདུག། ཨིན་རུང་ད་དུས་ཚོད་ཚངམ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ། ད་ནཱ་གཉིས་ཁ་ཐུག་ལས་གསུང་ནི་རེ་བ་ཅིན་སྐར་མ་རེ་རེ་དེ་རུ་བཀག་ཕུལ་གེ་ལགས། ད་ངེའི་དྲི་བ་དང་མ་ཚིག་ལགས། ལགས་ལགས། ད་མཇུག་ར་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ངོ་སྦྱོར་ལག་ཁྱེར་འདི་འབད་བའི་ནམ་དེ་ལུ་ལགས། ད་ཧེ་མ་འབད་བ་ཅིན་འདི་ང་བཅས་ར་གི་ལས་མགྲོན་འདི་ཚུ་མེན་པ་ལགས། ང་བཅས་ར་གི་ཀ་ལའི་ཡེནཊསི་ལགས་མེན་ཨིང་སྐད་འབད་བ་ཅིན་འདི་ཚུ་གིས་གནམ་མེད་ས་མེད་ཅིག་ཧ་མ་གོ། དེ་ལས་ཏེ་ཞབས་ཏོག་འདི་ཚུ་ལེན་མ་ཚུགས་པས། འདི་ཨིན་ནི་སྦེ་ཅིག་ད་རེ་རེ་གཉིས་ཧ་གོ་མས་འོང་མས་ཟེར། འདི་ནང་དོན་ཉིད་ལས་ད་ཁག་ཆེཝ་ཧ་གོ་དོ་ཡོད་མས་ལགས། ཨ་ནི་འབདཝ་ད་ལུ་ལས་སྡེ་དང་ལས་ཁུངས་འདི་ཚུ་གིས་རྒྱབ་སྐྱོར་སྦེ་གནང་མས་ཞུ་ནི་ལགས། དཔེར་ན་འབད་བ་ཅིན་ཚོང་དང་བཟོ་གྲྭ་བི་སི་སི་ཨའི་འདི་ཚུ་གིས་ད་ང་བཅས་ལུ་ཨ་ནི་བཟུམ་སྦེ་འབད་དགོ་ཟེར། དེ་ལས་ཏེ་གེབ་སར་ཊི་ཕི་ཀེ་ཤཱན་དང་ཨོར་ག་ནིག་སར་ཊི་ཕི་ཀེ་ཤཱན་འདི་ཚུ་ཁོང་གིས་རྒྱབ་སྐྱོར་འབད་དེ་སྦེ་ང་བཅས་འབད་སར་བཏང་སྟེ་གིས་སྦེ་ད་འབད་ནི་གི་ལས་རིམ་འདི་ཚུ་ད་ང་བཅས་ཀྱི་ལས་མགྲོན་འདི་ཚུ་ལེ་ཤ་ར་ཡོད་ཟེར། འདི་ཚུ་ལས་ཏེ་རྒྱབ་སྐྱོར་གནང་མི་ཚུ་ལུ་ག་ར་བཀའ་དྲིན་ཆེ་ཟེར་ང་བཅས་ཁ་ཐུག་ལས་དེ་སྦེ་ཞུ་ནི་དང་གཅིག་ཁར་ད་ཨ་ནི་ད་རེས་ང་བཅས་ཀྱི་ཞབས་ཏོག་འདི་ང་བཅས་ར་གིས་ཁ་གསལ་སྦེ་ཏེ་ད་མཁྱེན་དགོ་པ་ཅིན་ད་ང་བཅས་ནཱ་ལས་གསལ་རི་རི་སྦེ་ད་གསལ་ཏོག་ཏོ་སྦེ་ཞུ་མ་ཚུགས་འོང་། ད་གསལ་ཏོག་ཏོ་སྦེ་མཁྱེན་དགོ་པ་ཅིན་ང་བཅས་ར་གི་ཡོངས་འབྲེལ་འཆར་སྒོ་ནང་ལུ་ད་bafra.gov.bt ནང་ལུ་ལགས། ཏེ་གཟིགས་ཚུགས་ཟེར། འདི་ནང་ལས་གཟིགས་ཏེ་གིས་སྦེ་ཏེ་ད་ག་དེམ་ཅིག་སྦེ་ཏེ་ད་ཧ་མ་གོ་རེ་ཡོད་པ་ཅིན་ང་བཅས་ལུ་འབྲེལ་བ་འཐབ་གནང་། འབྲེལ་བ་འཐབ་ནི་གི་ང་བཅས་རིན་མེད་སྟོང་པ་གི་ཏེ་ཨ་ནི་བརྒྱུད་འཕྲིན་ཨང་འདི་ཚུ་ཡོད་ལགས། 1555153་སྦེ་ཡོད། ལགས། ཏེ་ཨ་ནི་ཐོག་ཁར་གཟིགས་གནང་ཟེར། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ནཱ་ལུ་སྐར་མ་གཅིག་དེ་ཅིག་ལགས། ལགས་སོ་ལགས། ད་ང་ར་གི་འདི་ད་གསོལ་འདེབས་བཟུམ་སྦེ་ཨིན་ལགས། ད་ཚོང་པ་ཡོངས་དང་སོ་ནམ་པ་ཡོངས་ལུ་ལགས། ད་ཨ་ནི་འཆར་གཞི་འདི་ར་ལེགས་ཤོམ་སྦེ་བརྩམས་སྦེ་བསྣམས་བྱོན་ཟེར་ཞུ་ནི་ལགས། ལགས། ཏེ་ད་ལྟོ་ར་འབག་འོང་མ་འོང་སྦེ་ད་ཏེ་ཞིབ་དཔྱད་རྐྱབ་གནང་དེ་ལས་ཨ་ནི་བཟུམ་མེན་མས། འཆར་གཞི་འདི་ཧེ་མ་ལས་བརྩམས་ད་པ་ཅིན་ཏེ་ཨ་ནེམ་ཅིག་གི་ཉིནམ་གཅིག་གཉིས་ཅིག་གི་ཧེ་མ་ལས་གནང་བ་བསྐྱལ་ད་པ་ཅིན་ལགས། ང་བཅས་ཀྱིས་ཞིབ་དཔྱད་པ་བསྡུ་སྒྲུབ་འབད་ནི་བཅའ་སྒྲིག་རྐྱབ་དགོཔ་ཨ་ཙི་རེ་ཡོད་པ་ལགས། ད་ཨ་ནི་འབདཝ་ད་ལུ་ཏེ་འཆར་གཞི་འདི་ལེགས་ཤོམ་བརྩམས། ཚོང་འབྲེལ་འཐབ་པའི་སྐབས་སུ་ལུ་ཏེ་ཨ་ནི་འབད་བ་ཅིན་ང་བཅས་ཏེ་གནམ་མེད་ས་མེད་བཅའ་བསྡུ་འཐབ་དགོཔ་མེད། ཏེ་མཉམ་རུབ་ཀྱི་ཐོག་ཁ་ལས་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་ཀྱི་ནང་ལུ་འདི་ཏེ་ང་བཅས་ཀྱི་ཧོང་ཏོ་ལས་འདི་ག་འབྲུག་སོ་ནམ་དང་བཟའ་ཆས་ཁྲིམས་སྡེ་གི་དབང་འཛིན་གྱི་ཧོང་ཏོ་ལས་འདི་གནམ་མེད་ས་མེད་རྩ་འགེངས་དོ་ལགས། ཁྱབ་བསྒྲགས་བྱིན་ས་ལས་བྱིན་ག། དེ་འབདཝ་ད་ང་བཅས་ཀྱི་འབྲེལ་ཡོད་ཀྱི་སོ་ནམ་ལྷན་ཁག་སྨོ་ལགས། ལས་ཁུངས། དེ་ལས་རྒེད་འོག་ནང་ལས་རྒྱ་སྐྱེད་པ་འགོ་དཔོན་འདི་ཚུ་ཡོད། དེ་ལས་ཨ་ཞེ་ཨ་ནི་ང་བཅས་ཀྱི་རྒཔོ་འདི་ཚུ་རྒེད་འོག་གི་ད་འདི་ཚུ་ཡང་ང་བཅས་ཀྱིས་ཏེ་མཉམ་རུབ་ཀྱི་ཐོག་ཁ་ལས་མཛད་དགོཔ་འདི་ཁག་ཆེ་ཟེར་ད་ཁོང་ལུ་གོ་བརྡ་སྤྲོད་ནི་གི་ལགས། ཏེ་ཨ་ནི་བཟུམ་ཅིག་མཛད་གནང་པ་ཅིན་ཏེ་ད་རེས་ཀྱི་གནམ་མེད་ས་མེད་ཏེ་ད་ཕན་ཐོགས་འབྱུང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གཉིས་ཁ་ཐུག་ལས་ཏེ་ཁ་གསལ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མི་མས། ད་རེས་གཙོ་བོ་ར་འབྲུག་སོ་ནམ་དང་བཟའ་ཆས་ཁྲིམས་སྡེ་དབང་འཛིན་ཁ་ཐུག་ལས་ང་བཅས་ར་ཕྱིར་ཚོང་འཐབ་ནི་རུང་ཏེ་ནང་འཁོད་ཀྱི་ཏེ་རང་གི་ནང་འཁོད་ལས་ཐོན་མི་གི་ཏེ་ཚོང་རིགས་ག་ཅི་ར་འབད་རུང་གཙོ་བོ་ར་ང་བཅས་བཟའ་འཐུང་དང་འབྲེལ་བའི་གི་ཚོང་འདི་ཚུ་མས། འདི་ཚུ་ཏེ་ངོ་སྦྱོར་གྱི་ཡི་གུ་ལེན་ཏེ་གིས་སྦེ་ལག་ལེན་འཐབ་དོ་ཅིག་འབད་བ་ཅིན་ཚོང་འབྲེལ་འཐབ་དོ་ཅིག་འབད་བ་ཅིན་འདི་གི་ཁེ་ཕན་འདི་ཚུ་ག་དེ་སྦེ་ཡོད་ག། འདི་གིས་ཏེ་རང་གི་ལམ་ལུགས་ཧ་མ་གོ་བ་ཅིན་ཁོང་དང་འབྲེལ་བ་འཐབ་ཞིནམ་ལས་ག་དེ་སྦེ་འབད་ནི་ན་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་འབད་ཆོགཔ་ཡོད་པའི་གི་ལོ་རྒྱུས་འདི་ཚུ་གསལ་རི་རི་སྦེ་གསུང་གནང་མི་འདི་ལེགས་ཤོམ་སྦེ་གསན་གསནམ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁ་འབག་ཐོག་དེད་གཡོགཔ་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་གྲུབ་མི་ཚུ་གདམ་འཐུའི་དྲི་ལན་འདི་སྤྱི་ཟླ་དགུ་པའི་སྤྱི་ཚེས་25དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17914971དང་17121474གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPརིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སུ་ལེན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.btགི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་3365253གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ལམ་ལུགས་གསརཔ་ཅིག་ཟིན་བྲིས་བཏབ་སྟེ་ཡོད་མི་དེ་ཆ་འཇོག་གྲུབ་པ་ཅིན་ཤུལ་མའི་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་ཐོན་མི་ཚུ་ལཱ་འབད་ཡོད་པའི་ཉམས་མྱོང་ཚུ་དགོཔ་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་ཚུ་ལུ་ཏེ་ཞབས་ཏོག་འདི་ཐི་རི་སི་ཊར་དང་དེ་གི་ཡན་ཆད་འབད་མི་ཟ་ཁང་ཚུ་གིས་བྱིན་དགོ་པའི་གསལ་བསྒྲགས་འབད་མི་ལུ་སྤྱིར་བཏང་ཟ་ཁང་གི་ཇོ་བདག་ཚུ་སེམས་དང་མ་ལྡན་པར་འདུག། ལྡོག་ཕྱོགས་ཚོགས་པ་གིས་བཀོད་མི་ནང་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་ཡོད་མི་འདི་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་ཟེར་ཨིན་མས། ལགས་སོ། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་གནས་ཚུལ་ཁ་གསལ་ཏེ་ཞུ་གེ། ད་ལས་ཕར་རྒྱལ་ཁབ་ནང་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་འདེམས་ངོ་སྦེ་ཐོན་དགོ་པ་ཅིན་ལོ་10གྱི་རིང་ལཱ་ཚུ་འབད་ཡོད་པའི་ཉམས་མྱོང་དང་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་ཐོན་དགོ་པ་ཅིན་ལོ་5གི་ཉམས་མྱོང་ཚུ་དགོ་ནི་ཨིན་མས། དེ་ཡང་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ཀུན་སྤྱོད་རྣམ་གཞག་གི་ཐད་ཁར་ལམ་ལུགས་དང་སྒྲིག་གཞི་གསརཔ་ཅིག་ཟིན་བྲིས་བཏབ་སྟེ་ཡོད་མི་དེ་ཆ་འཇོག་གྲུབ་པ་ཅིན་དེ་ལུ་གནས་དགོཔ་ཨིན་མས། ད་རེས་ཀྱི་སྒྲིག་གཞི་དང་འཁྲིལཝ་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེའི་འདེམས་ངོ་སྦེ་ཐོན་དགོ་པ་ཅིན་སྐྱེས་ལོ་25ལང་དགོ་པའི་ཁར་ཉུང་ཤོས་མཐོ་རིམ་ཤེས་ཚད་ཀྱི་ཤེས་ཡོན་དགོཔ་སྦེ་ཡོདཔ་ཨིན་མས། དེ་ག་དེ་ཅིག་སྦེ་སྒྲིག་གཞི་གསརཔ་དེ་ཆ་འཇོག་གྲུབ་པ་ཅིན་འདེམས་ངོ་དེ་ལུ་གཞུང་དང་ཡང་ན་སྒེར་གྱི་ཡིག་ཚང་ཚུ་ནང་ལུ་ཕྱག་ཞུ་ཡོད་པའི་ཉམས་མྱོང་ཚུ་ཡང་དགོཔ་སྦེ་འོང་ནི་ཨིན་མས། དེ་བཟུམ་སྦེ་ཁོང་ཆ་ཁྱབ་ཀྱིས་བཙག་འཐུ་ལྷན་ཚོགས་ལུ་འདྲ་མཉམ་དང་དྲང་བདེན་དེ་ལས་སྤྱོད་ལམ་དང་མིང་གཏམ་ལེགས་ཤོམ་ཡོད་པའི་གྲུབ་འབྲས་ཚུ་ཡང་གསལ་སྟོན་འབད་དགོ་ནི་ཨིན་མས། དེ་འབྲུག་གི་བཙག་འཐུའི་ཀུན་སྤྱོད་ཀྱི་སྒྲིག་གཞི་2022ཅན་མའི་ཟིན་བྲིས་དེ་གིས་འདེམས་ངོ་གི་ཁྱད་ཚད་དང་སྲིད་དོན་ཚོགས་པའི་ཁས་བླངས་གསལ་བསྒྲགས་དེ་ལས་བརྡ་བརྒྱུད་ཀྱི་འགན་ཁུར་ཚུ་བརྩིས་ཏེ་ད་རེས་ཡོད་པའི་སྒྲིག་གཞི་དང་ལམ་ལུགས་ཚུ་འགོ་བཙུགས་ནི་ཨིན་མས། གནད་དོན་འདི་གི་ཐད་ཁར་འབྲུག་རྒྱང་བསྒྲགས་ཀྱིས་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་གི་ཁ་ཐུག་ལས་ཟིན་བྲིས་ཡིག་ཆ་དེ་སྤྱི་ཚོགས་ལུ་ཕུལ་ཏེ་ཡོད་ཟེར་མི་ལས་བརྒལ་གཞན་ག་ནི་ཡང་སླབ་མ་བཏུབ་ཨིན། དེ་དང་གཅིག་ཁར་མི་ཚུ་གིས་སྒྲིག་གཞི་གསརཔ་དེ་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤདཔ་ཨིན་མས། ཉམས་མྱོང་ཅིག་མེད་ནི་དེ་སྦེ་ཁྲོང་སྟེ་སྦེ་འབད་བ་ཅིན་ཏེ་མ་པ་ཏེ་ཨ་ཙི་ཅིག་ང་གིས་ཏེ་མི་སེར་ལུ་ཕྱག་ཞུ་ནི་གི་ཏེ་ཨ་ཙི་ཅིག་ཁོང་ཨ་ཙི་ཅིག་ང་བཅས་ལཱ་ག་ཅི་ར་འབད་རུང་ད་དཔེར་ན་ང་བཟུམ་ཅིག་འབད་རུང་སྨོ་ལགས། ད་ང་གིས་ཧེ་མ་ལཱ་འབད་མི་ཉམས་མྱོང་ཅིག་མེད་པ་ཅིན་ཏེ་ལཱ་འདི་འགོ་ཐོག་མ་ལཱ་ཁག་བཏང་འོང་པ་ལགས། ད་ང་བཅས་ག་རི་བཏང་མི་ཅིག་ར་འབད་རུང་ད་ག་རི་ཧེ་མ་བཏང་དོ་མེད་པར་ཌའི་རེཀཊ་བཏང་འགྱོཝ་ད་འདི་སྟབས་མ་བདེཝ་འབྱུང་པ་ལགས། ཉམས་མྱོང་འདི་དགོཔ་ཅིག་ར་མི་ཚོར་ཡི་ཟེར་མནོཝ་མས་ལགས། ག་ཅི་སྦེ་སླབ་པ་ཅིན་ད་ག་ཅི་ཨིན་ན་འབད་རུང་ར་རང་གོ་སྐབས་ལེན་མི་གིས་ར་འབད་རུང་གོ་སྐབས་ལེན་ཏེ་འགྱོ་དགོ་པས། ཏེ་གོ་སྐབས་ར་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནཱ་ལུ་འབད་དེ་ར་འབད་འབདཝ་ད་ར་ག་ཅི་ར་འབད་རུང་ར་ཉམས་མྱོང་ཨ་ནཱ་ལས་ཚུར་འགྱོ་ནི་མས་ཟེར་མནོཝ་མས་ལགས། ན་གཞོན་ར་འབད་རུང་ར་གཅིག་བ་གཅིག་དྲགཔ་སྦེ་ཨ་ནི་བཟུམ་རིག་པ་ཨ་ནི་མ་འདྲཝ་མ་འདྲཝ་གསརཔ་འོང་འབདཝ་ད་ལུ་ཁོང་གིས་འབད་རུང་ཁོང་ལུ་གོ་སྐབས་ཅིག་བྱིན་ད་འབད་གོ་སྐབས་མ་ཐོབ་པར་ར་ཨིན་མས་པ་ལགས། གོ་སྐབས་ཅིག་ཐོབ་འདྲཝ་ཅིག་འབད་འབད་བ་ཅིན་ཉམས་མྱོང་འདི་མ་པ་ལས་འདི་ནང་ལས་ར་ཚུད་དེ་འགྱོ་ནི་མས་ཟེར་ཚོརཝ་མས་ལགས་ང་གིས་འབད་བ་ཅིན། ལོ་ངོ་5་པ་དང་10་འབད་མི་ཚུ་ར་དྲག་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ལཱ་གི་ཉམས་མྱོང་འབད་རུང་དེ་ལས་གཡུས་ཁ་གི་གནས་སྟངས་དང་ཨ་ནི་བཟུམ་འབད་རུང་ཏེ་ཁོང་གིས་ཧ་གོ་སྦེ་ལེགས་ཤོམ་སྦེ་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་ངོ་མ་སྟོན་པར་སྦེ་སྲིད་དོན་པ་ཅིག་གིས་སླབ་མི་ནང་སྒྲིག་གཞི་གསརཔ་དེ་ལུ་རྒྱབ་སྐྱོར་ཡོདཔ་ཨིན་མས། དེ་ཡང་ཁོ་གིས་སླབ་མི་ནང་ད་རེས་བཟུམ་གྱི་སྟབས་མ་བདེ་བའི་གནས་སྟངས་ནང་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཉམས་མྱོང་འདི་ཁག་ཆེ་ར་ཆེ་ཟེར་བཤད་ཅི། ཨིན་རུང་གཞན་མི་ཅིག་གིས་བཤད་མི་ནང་སྒྲིག་གཞི་གསརཔ་དེ་གིས་མི་རྒན་ཤོས་ཚུ་ལུ་གོ་སྐབས་བྱིནམ་ཨིན་རུང་ན་གཞོན་ཚུ་ལུ་གོ་སྐབས་མེདཔ་སྦེ་འགྱོ་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་གསལ་སྒྲོན་ཚེ་རིང་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་གླངམོ་ཆེ་གིས་མི་སྡེ་ནང་ལུ་གནོདཔ་བཀལ་མི་གི་གནད་དོན་འདི་བཀག་ནི་གི་དོན་ལུ་དགེ་ལེགས་ཕུག་རྒེད་འོག་གིས་ད་ལས་ཕར་ས་ཁྲལ་ཚུ་ཡོངས་འབྲེལ་གྱི་ཐོག་ལས་མི་ལེན་ནི་སྦེ་ཐག་བཅད་ནུག། གནད་དོན་འདི་འཕྲལ་ཁམས་ཅིག་ཁར་འཛོམས་འདུ་ཚོགས་པའི་སྐབས་ལུ་ཐག་བཅད་དེ་ཡོདཔ་ཨིན་མས། ཏེ་ད་རེས་སའི་ཇོ་བདག་ཚུ་གིས་ས་ཁྲལ་ཚུ་ཡོངས་འབྲེལ་ནང་ལས་བཏབ་ནི་དེ་གིས་ས་ཆ་བདག་འཛིན་མ་འཐབ་པར་ཚལ་མ་གིས་སྤུར་ཏེ་བཞག་མི་ལེ་ཤ་ཐོན་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་སླབ་མི་ནང་གླངམོ་ཆེ་གིས་གནོདཔ་བཀལ་མི་དེ་ཡར་སེང་སོང་ཡི་ཟེར་ཨིན་མས། དགེ་ལེགས་ཕུག་རྒེད་འོག་ནང་ལུ་གླངམོ་ཆེ་ཚུ་གིས་ལོ་ཐོག་ལུ་གནོདཔ་བཀལ་དོ་ཡོདཔ་མ་ཚད་མི་ལུ་གནོདཔ་བཀལ་མི་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ཨིན་རུང་ད་ལས་ཕར་དེ་གི་ཐབས་ལམ་ཚུ་སྟོན་ནི་སྦེ་ཨིནམ་ད་དེ་ཡང་རྒེད་འོག་གི་ས་ཁྲལ་ཚུ་མི་ངོ་བོ་སྦེ་འོང་སྟེ་བཏབ་དགོཔ་སྦེ་བཟོ་ནུག། ཏེ་ཨ་རྟག་འབད་བ་ཅིན་རྒེད་འོག་གི་ས་ཁྲལ་འདི་སའི་ཇོ་བདག་ཚུ་གིས་ཁོང་རའི་ས་གོ་གི་ཚོགས་པ་ལས་ཉོག་མེད་ལེན་པའི་ཤུལ་བསྡུ་དོ་ཡོད་རུང་ད་ལས་ཕར་ཚོགས་པ་ཚུ་གིས་ཉོག་མེད་ཡིག་ཆ་འདི་སའི་ཇོ་བདག་ཚུ་གི་ས་ཆ་ཚུ་ཧིང་སངས་ས་སྦེ་བསལ་ཡོད་པ་ཅིན་བྱིན་ནི་སྦེ་ཨིན་མས། དེ་ཡང་དེ་སྦེ་ཐབས་ལམ་སྟོན་མི་འདི་གིས་ས་གནས་ནང་སྡོད་མི་ཚུ་ལུ་རི་དྭགས་སེམས་ཅན་ཚུ་ལས་ཉེན་ཁ་མེདཔ་སྦེ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། འདི་ཨོན་ལའིན་འབད་བཞག། དེ་ལས་ནཱ་རྒེད་འོག་ནང་མ་འོང་རང་གི་ས་ནང་མ་འོང་ནཱ་ཚལ་མ་འདི་ཚུ་གནམ་མེད་ས་མེད་སྦོམ་འགྱོ། ཨ་ནི་འབདཝ་ད་ལུ་ང་བཅས་ལུ་ནཱ་ལྷོད་མི་འདི་གནམ་མེད་ས་མེད་གནོདཔ་འདི་ནཱ་སྡོད་མི་འདི་ཚུ་ལུ་ཕོགཔ་མས་ཟེར་ཞུ་ནི། ཏེ་གསར་སྤང་ལུ་རྒེད་འོག་11་ཡོད་པའི་གྲས་ལས་དགེ་ལེགས་ཕུག་རྒེད་འོག་ནང་ལུ་ས་ཁྲམ་ཡོད་མི་11,500་དེ་ཅིག་ཡོད་མི་འདི་མཐོ་ཤོས་ཅིག་ཨིན་མས། ཨིན་རུང་ས་ཁྲམ་ཡོད་མི་མང་ཤོས་ཅིག་ར་གཞན་མི་རྫོང་ཁག་ཚུ་ནང་ལས་ཕར་སྡོད་དོ་ཡོདཔ་ལས་ས་ཆ་མ་བསལ་བར་བཞག་མི་ཚུ་ག་ཨིན་ན་འཚོལ་ནི་འདི་ལཱ་ཁག་འདུག་ཟེར་ཨིན་མས། ད་ཆ་ཅིག་ང་བཅས་ནཱ་ལྷོད་མི་འདི་ཚུ་གིས་ཚལ་མ་འདི་ཚུ་པ་ཀ་སྦེ་ད་ལེགས་ཤོམ་སྦེ་བཤལ་ད་འཇམ། ཨ་ནི་སྦེ་ཏེ་མེད་མི་འདི་ཚུ་ལུ་ང་བཅས་ཀྱིས་ད་ཧེ་གུ་འདི་ཚུ་གི་ཐོག་ལས་སྦེ་ནེ་ཤ་ནཱལ་ལེནཌ་ཀོ་མི་ཤཱན་ནང་ལུ་ད་ཨེམ་ཅིག་མི་འདི་ཚུ་གིས་འདི་མ་པ་ལས་ར་ང་བཅས་འཚོལ་མ་བཏུབ། ད་ཁོ་ག་ཏེ་ཡོདཔ་ཨིན་ན་ད་ལམ་ལུགས་དང་འཁྲིལ་ཏེ་གིས་སྦེ་རོགས་ཚལ་མ་ལྷོད་མི་གི་ལམ་ལུགས་དང་འཁྲིལ་ཏེ་གིས་སྦེ་ཕའིན་བཏབ་ཟེར་ནཱ་ལས་གསུང་གྲོས་ཅིག་ཡང་ན་ནིང་གི་མནོ་བསམ་ཅིག་བཏང་དོ་ཟེར་ཞུ་ནི་ལགས། ད་ལྟོ་ཚུན་ཚོད་ཅིག་ང་གིས་བཟའ་མི་ཚུགས་མི་འདི་ང་གིས་ར་བཟའ་མི་བྱིན་ཡི་པ་ལགས། ལོ་གཉིས་གསུམ་ནང་ཅིག་ཡར་སོང་ཡི། དེ་ལས་ཨ་ནི་འབད་ཞིནམ་ལས་ཏེ་ཨ་ནི་ང་འབད་ར་མ་ཚུགས་པར་ཨ་ནི་ང་གིས་ལྡུམ་ར་ཆུང་ཀུ་ཅིག་བཟོ་སྟེ་ཡོད་ལགས། ང་ར་བཟའ་མི་འབད་ལགས། ཏེ་ལྡུམ་ར་ཆུང་ཀུ་ཅིག་བཟོ་དེ་ལས་ཚལ་མ་བཟའ་མི་བཟའ་མི་དགོ་པས་ཟེར་ཨ་ནི་སྦེ་བཟོ་སྦེ་ལགས། ཨིན་རུང་ཏེ་ང་གིས་བཟོ་མི་འདི་རྐྱངམ་ཅིག་ཏེ་ཨ་ནི་སྦེ་སྡོད་མི་དེ་ལས་གཞན་ག་ལས་ཕར་པུ་ར་ཚལ་མ་འགྱོ། ཏེ་ཨ་ནི་སྦེ་སྦེ་ནང་སེང་དཀའ་ངལ་འདུག་པ་ལགས། དེ་དང་གཅིག་ཁར་དགེ་ལེགས་ཕུག་ནགས་ཚལ་གླིང་འཛིན་ཡིག་ཚང་དང་འཁྲིལཝ་ད་ས་མཚམས་དང་གླངམོ་ཆེ་ཚུ་འཁྱམ་སའི་ས་གོ་མེདཔ་བཏང་མི་དེ་གིས་གླངམོ་ཆེ་ཚུ་ནང་ན་འོངམ་མས་ཟེར་བཤད་ཅི། གླངམོ་ཆེ་འདི་ཚུ་ཏེ་ཡར་གཡུས་ཁ་ལུ་འཛུལ་ཏེ་ཁོང་ཐོན་འགྱོ་བའི་གི་དུས་ཚོད་འདི་དྲོ་པ་ཨ་ཙི་ཧ་སུ་སྦེ་ཨིན་ལགས། ཨ་ནེམ་ཅིག་ནང་ང་བཅས་མི་འདི་ཚུ་ཕར་འོ་ལམ་འགྱོ་ཚུར་འགྱོ་འབདཝ་ད་ལུ་ཨ་ནི་ཚལ་མ་ནང་ལུ་ཐོན་མི་ཏེ་རྐྱེན་ངན་ཐོན་མི་འདི་གཅིག་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ཕྱི་རུ་ལགས་གནམ་སྲོཝ་ད་ལུ་ཚལ་མ་སྟུག་སུ་སྦེ་ཡོད་པའི་ས་གོ་ནང་ལུ་ཕར་མི་འདི་ཚུ་གིས་སྣང་བ་མེད་པར་སྦེ་འགྱོཝ་མས་ལགས། ཏེ་ཨ་ནཱ་ལས་ཧ་ཏུམ་སྦེ་སེམས་ཅན་ཐོན་འོངམ་ད་ལུ་ཏེ་ཨ་ནི་སེམས་ཅན་གྱི་སྐྱོན་བཀལ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་ཧེ་མའི་ཟླཝ་ནང་བསམ་གཏན་གླིང་རྒེད་འོག་དང་དགེ་ལེགས་ཕུག་ཁྲོམ་སྡེ་ནང་གླངམོ་ཆེ་ཚུ་གིས་ལོ་ཐོག་ཚུ་གནོདཔ་བཀལ་ཡོདཔ་མ་ཚད་མི་གསུམ་ལུ་གནོདཔ་བཀལ་ས་ལས་མི་གཉིས་བསད་དཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཡེ་ཤེས་རྒྱལ་མཚན་གྱིས་སྙན་ཞུ་འབདཝ་ཨིན། རྩི་རང་མཚོ་གླིང་མཁར་རྒེད་འོག་སྒྲུབ་ཆུ་སྒང་སྤྱི་འོག་གི་ཁྱིམ་གུང་པ་40་དེ་ཅིག་ལུ་འཐུང་ཆུ་བརྟན་ཏོག་ཏོ་ཅིག་མེད་པར་ལོ་ཧ་ལམ་འགྱོ་དོ་ཡོདཔ་ཨིན་མས། ས་གནས་ཀྱི་མི་ཚུ་དང་འཁྲིལཝ་ད་སྤྱི་འོག་འདི་ནང་ལུ་མི་རློབས་ཡར་སེང་འགྱོ་མི་དང་བསྟུན་ད་རེས་ཡོད་པའི་ཆུའི་ཀ་ཁ་ལས་ཆུ་ལངམ་སྦེ་མིན་འདུག་ཟེར་ཨིན་མས། འདས་པའི་ཉིནམ་དག་པ་ཅིག་གི་རིང་རྩི་རང་རྫོང་ཁག་ནང་ཆརཔ་མ་ཆད་པར་རྐྱབ་ལས་སྒྲུབ་ཆུ་སྒང་སྤྱི་འོག་གི་ཆུ་འདི་ཧ་ལམ་གྱིས་ར་སྦོམ་ཐལ་ཏེ་ཡོདཔ་ཨིན་རུང་འཐུང་ཆུ་མ་ལང་མི་དཀའ་ངལ་འདི་ཐོན་ཏེ་ར་ཡོདཔ་ཨིན་པས། མི་ཚུ་གིས་སླབ་མི་ནང་དེ་སྦེ་དཀའ་ངལ་ཐོན་མི་འདི་མི་ལ་ལུ་ཅིག་གིས་ཆུ་དུང་ཚུ་ཆུ་དུང་གཙོ་བོ་དང་གཅིག་ཁར་ཐུག་དོ་ཡོདཔ་ལས་སྤྱི་འོག་གི་སྦུག་ལུ་ཡོད་པའི་ཆུ་མཛོད་ཁང་ནང་ཆུ་དེ་ཅིག་ར་མི་ལྷོད་པས་ཟེར་ཨིན་པས། ཆུ་འདི་ཆུ་མཛོད་ཁང་ནང་ས་གཞི་ནང་ཉིནམ་རེ་རེ་ནང་ཚར་གཉིས་རེ་བཀྲམ་སྤེལ་འབད་དོ་ཡོདཔ་ཨིནམ་ད་མི་ཚུ་གིས་ཆུ་འདི་ལྷོད་ཚུགས་ན་ཟེར་ཏེ་བཞགཔ་ཨིན་པས། ཨིན་རུང་ཁོང་ཆ་ཁྱབ་ཀྱིས་སླབ་མི་ནང་ཆུ་འདི་གིས་ལང་མི་ཚུགས་པས་ཟེར་བཤད་ཅི། ཁྱིམ་ནང་ཆུ་མེད་པར་ཧ་ལམ་ཡར་སོ་ཡི། བཞེས་སྒོ་འབད་ནི་གི་ཆུ་ཅིག་ར་ལངམ་སྦེ་མེདཔ་ལས་ལཱ་ཁག་བཏངམ་མས། གོ་ལ་ཚུ་ཡང་ཉེ་འདབས་ལུ་ཡོད་པའི་གཙང་ཆུ་ནང་འཁྱུ་དོ། ཆུ་འདི་ལྷོད་ཚུགས་ན་ཟེར་བཞག་རུང་ལང་མི་ཚུགས་པས། དེ་མ་ཚད་ཆུ་འདི་གཙང་ཏོག་ཏོ་མེདཔ་ལས་འཐུང་ནི་གི་དོན་ལུ་ཉེན་སྲུང་དང་ལྡནམ་སྦེ་མིན་འདུག། ཆུ་མེད་པའི་སྒང་ལས་ཁྱིམ་རྐྱབ་ནི་གི་དོན་ལུ་འགྲམ་ཕུ་ཁྲོམ་གྱི་བཙོག་ཆུ་དེ་ལག་ལེན་འཐབ་ཅི། ཏེ་བཙོག་ཆུ་དེ་ཁམས་ལོག་སི་སི་ར་འབད་རུང་ཐབས་ར་མེད་པར་ལག་ལེན་འཐབ་དགོཔ་ཐོན་ཡི། ཁོང་ལ་ལུ་ཅིག་གིས་འཁྱུ་ནི་དང་སེམས་ཅན་ལུ་བྱིན་ནི་གི་དོན་ལས་ཆུ་བཟེད་དེ་བཞགཔ་ཨིན་པས། མི་ཚུ་གིས་འབད་བ་ཅིན་ཆུ་མ་ལང་ལངམ་སྦེ་ཡོད་པ་ཅིན་ཚོད་བསྲེ་གི་ལཱ་ཚུ་འབད་ནི་གི་ནང་ལུ་ཕན་ཐོགས་ནི་མས་ཟེར་བཤད་ཅི། སྤྱི་འོག་ཚོགས་པ་གིས་བཤད་མི་ནང་ཆུ་མཛོད་ཁང་འདི་ཆུའི་རྐ་གི་འོག་ལུ་ར་རྐྱབ་པ་ཅིན་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་ནི་མས་ཟེར་ཨིན་མས། དེ་མི་ཚུ་གིས་ད་རེས་བཟུམ་སྦེ་ཆུ་དུང་གཙོ་བོ་དང་གཅིག་ཁར་ཐུག་མི་ཚུགས་ཟེར་བཤད་ཅི། ཁོ་ར་གིས་སླབ་ད་དང་འཁྲིལ་ཏེ་ར་ང་བཅས་ཀྱིས་པའིཔ་སྦོམ་བཙུགས་ཏེ་འབད་རུང་ཏེ་ཆུ་སྐམ་འགྱོ་བའི་སྐབས་ལུ་ཏེ་ཡར་ལོག་འགྱོ་སྦེ་འབད་མི་བཏུབ་ཟེར་ཨ་ནི་སྦེ་ཧ་གོ་ཡི་ཟེར་ཞུ་ནི་སྦེ་ཨིན། ཏེ་ལོག་ཅི་ལོག་ཅི་ཁོ་ར་གིས་ཨ་ནི་ག་ཅི་ལོ་མེན་ལའིན་ནང་ལས་ལ་ལུ་ཅིག་ལག་ལེན་འཐབ་ནི་ཨིན་ཟེར་ཞུ་ནི་སྦེ་ཨིན། སྤྱི་འོག་དེ་ནང་ལུ་ཆུའི་ལས་འགུལ་གསརཔ་ཅིག་མ་ཐོབ་ཚུན་ཚོད་དང་ཡང་ཅིན་ཆུའི་རྐ་གི་འོག་ལུ་ཆུ་མཛོད་ཁང་ཅིག་མ་རྐྱབ་པ་ཅིན་ཆུའི་དཀའ་ངལ་འདི་ཐོན་ཏེ་ར་སྡོད་ནི་ཨིན་པས། རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་ཞུ་ཡི། ལྟ་བཤལ་ལས་སྡེ་ཚུ་མཇུག་ལས་མཇུག་སུ་ལེགས་ཤོམ་བཟོ་ནི་གི་དོན་ལས་བསྒྱུར་བཅོས་འབད་དོ་ཡོད་རུང་ལ་ལུ་ཅིག་ལཱ་འགོ་འདི་འདྲ་མཉམ་མིན་འདུག་ཟེར་ཨིན་མས། འཕྲལ་ཁམས་ཅིག་ཁར་འབྲུག་ལྟ་བཤལ་ཚོགས་སྡེ་གིས་གསལ་བསྒྲགས་འབད་མི་དང་འཁྲིལཝ་ད་ལྟ་བཤལཔ་ཚུ་གི་ཞབས་ཏོག་འདི་ཏེ་ཐི་རི་སི་ཊར་དང་དེ་གི་ཡན་ཆད་འབད་མི་ཟ་ཁང་ཚུ་གིས་བྱིན་དགོཔ་སྦེ་བཀོད་ནུག། ད་རུང་ཚོགས་སྡེ་གིས་ཞབས་ཏོག་བྱིན་དགོཔ་སྦེ་ངོས་འཛིན་འབད་དེ་ཡོད་པའི་ཟ་ཁང་ཚུ་རྐྱངམ་ཅིག་དབྱེ་ཞིབ་འབད་ནི་ཟེར་ཨིན་མས། དེ་འབད་ནི་དེ་གིས་སི་ཊར་མེད་པའི་སྤྱིར་བཏང་གི་ཟ་ཁང་ཚུ་དབྱེ་ཞིབ་མ་འབད་བར་བཞག་ནི་ཨིན་པའི་ཁར་ཞབས་ཏོག་བྱིན་ཆོག་པའི་ངོས་འཛིན་ཡང་མི་འབད་ནི་སྦེ་ཡོདཔ་ཨིན་མས། If you go to India, 60 rupees now. སྤྱི་ལོ་2019ལུ་ནིར་མ་ལ་ཤར་མ་གིས་ལུང་ཕྱོགས་ཀྱི་ལྟ་བཤལཔ་འོང་མི་ཡར་སེང་འགྱོ་མི་དང་བསྟུན་ཐིམ་ཕུག་ཁྲོམ་གྱི་སྦུག་ལུ་ར་ཟ་ཁང་ཅིག་སྒོ་ཕྱེ་ནུག། ཨིན་རུང་ཚོང་ལཱ་འདི་འགོ་བཙུགས་ཚརཝ་ཅིག་ར་ནད་ཡམས་ཀྱིས་སྦེ་མོ་རའི་ཚོང་ལཱ་འགོ་བཙུགས་མི་འདི་རེ་བ་བསྐྱེད་དོ་བཟུམ་སྦེ་འགྱོ་མ་བཏུབ་ཟེར་བཤད་ཅི། དེ་དང་གཅིག་ཁར་མགྱོགས་པ་ར་ལྟ་བཤལ་ཚུ་གི་དོན་ལས་ས་མཚམས་འཛུལ་སྒོ་ཚུ་ལོག་སྟེ་ར་སྒོ་ཕྱེ་ནི་ཨིན་མི་ལུ་ནིར་མ་ལ་དང་མོ་རའི་རྨགཔ་འདི་སེམས་དགའ་སྟེ་ཡོད་རུང་ད་རེས་ལྟ་བཤལ་ཚོགས་སྡེའི་གསལ་བསྒྲགས་འདི་ལུ་སེམས་དང་མ་ལྡན་པར་འདུག། ཨ་ནི་འོག་ཐོག་ཐི་རི་སི་ཊར་གྱི་ཧོ་ཊེལ་འདི་ཚུ་ནང་ལས་འོག་ཐོག་ཨ་ནི་ཚོང་ཁང་འདི་ཚུ། ཐི་རི་སི་ཊར་གྱི་ཟ་ཁང་སྦེ་བཟོ་དགོ་པ་ཅིན་སྣུམ་འཁོར་བཞག་སའི་ས་གོ་ཚུ་དགོ་པའི་ཁར་འོག་ཐོག་ལུ་ཚོང་ཁང་ཚུ་ཡང་བཙུགས་མ་ཆོགཔ་སྦེ་ཨིན་མས། ཨིན་རུང་ངེའི་ཟ་ཁང་འདི་ཁྲོམ་གྱི་སྦུག་ལུ་ར་འབདཝ་ལས་འདི་བཟུམ་གྱི་མཐུན་རྐྱེན་ཚུ་བཙུགས་ནི་འདི་འོས་འབབ་ར་མིན་འདུག། ང་བཅས་ཀྱིས་འབད་ཚུགསཔ་ཟེར་རུང་ནང་ན་ལས་ལེགས་བཅོས་དུམ་གྲ་རེ་འབད་ནི་འདི་ར་ཨིན་མས། དེ་འབདཝ་ལས་གཞུང་གིས་ང་བཅས་ཀྱི་ཞབས་ཏོག་ཚུ་ལུང་ཕྱོགས་ཀྱི་ལྟ་བཤལཔ་ཚུ་ལུ་བྱིན་ཚུགས་པ་ཅིན་བཀའ་དྲིན་ཆེ་ནི་མས། འབད་རུང་རི་ཇི་ནཱལ་གེསཊ་འབད་རུང་གེསཊ་བཞག་ཆོགཔ་བཟོ་བྱིན་པ་ཅིན། དེ་བཟུམ་སྦེ་སེང་གེ་རྡོ་རྗེ་གིས་ཡང་ཟ་ཁང་བཙུགས་ཏེ་ལོ་20་དེ་ཅིག་ལང་ནུག། ཏེ་ཁོ་གིས་ད་ལྟོ་ཚུན་ཚོད་ཞབས་ཏོག་མང་ཤོས་ཅིག་ལྟ་བཤལཔ་ཚུ་ལུ་བྱིན་ནུག། ཨིན་རུང་ཁོང་གི་ཟ་ཁང་འདི་སི་ཊར་མེད་པའི་ཟ་ཁང་འབདཝ་ལས་ད་ལས་ཕར་ཁོང་གིས་ལྟ་བཤལཔ་ཚུ་ལུ་ཞབས་ཏོག་བྱིན་མ་ཆོགཔ་ཨིན་མས། དེ་གིས་སྦེ་ད་རེས་སེང་གེ་ཁོ་ར་འབྲུག་ལྟ་བཤལ་ཚོགས་སྡེ་དང་འཁྲིལ་ཟ་ཁང་འདི་ཚར་གཉིས་དང་གསུམ་དེ་ཅིག་སྐྱིན་འགྲུལ་ཞུ་སྟེ་ཞབས་ཏོག་ཡར་དྲག་བཏང་ཡོདཔ་ལས་ད་ལས་ཕར་སྐྱིན་འགྲུལ་ཚུ་ག་དེ་སྦེ་ལོག་བཏབ་ཚུགས་ག་མནོ་ཚ་གྱང་ཡོདཔ་སྦེ་བཤད་ཅི། ཏེ་སྤྱིར་བཏང་ཟ་ཁང་གི་ཞབས་ཏོག་ལེགས་བཅོས་འབད་མི་ཚུ་བུ་ལུ་པོ་པི་ཝན་དང་བུ་ལུ་པོ་པི་ཊུ་གི་གནས་ཚད་ཀྱི་གྲངས་སུ་ཚུདཔ་ཨིན་མས། ཏེ་ཟ་ཁང་འདི་ཚུ་བཅོ་ཁ་རྐྱབ་ནི་དུམ་གྲ་རེ་བསྒྱུར་བཅོས་འབད་ནི་ཏེ་བུ་ལུ་པོ་པི་ཊུ་ནང་ཚུད་ཚུགས་པའི་གི་རེ་བ་ཡོད་མི་ཚུ་བུ་ལུ་པོ་པི་ཊུ་སྦེ་བཟོ། བུ་ལུ་པོ་པི་ཝན་ནང་ཚུད་ཚུགས་པའི་རེ་བ་ཡོད་མི་ཚུ་ཝན་ནང་ཚུདཔ་སྦེ་བཟོ། ཏེ་ཁོང་ར་ཁ་ཐུག་ལས་ད་རུང་ར་དངུལ་ཁང་ནང་ལས་སྐྱིན་འགྲུལ་འདི་ཚུ་ཞུ་ཞིནམ་ལས་བཅོ་ཁ་རྐྱབ་སྦེ་ག་ར་ཏེ་ནངས་པ་ཏེ་དགུན་ལག་ལེན་འཐབ་ནི་གི་གྲ་སྒྲིག་བཟོ་ཚར་ནུག་ཟེར་ཞུ་ནི་ལགས། ད་ལྟོ་ཚུན་ཚོད་བཅོ་ཁ་རྐྱབ་སྟེ་ནི་ལས་དངུལ་ཁང་ནང་ལས་སྐྱིན་འགྲུལ་ཞུ་མི་འདི་ཚུ་ཏེ་ད་ག་དེ་སྦེ་བཏབ་ཚུགས་ག་ཟེར་ཅིག་ཚ་གྱང་ཨ་ནི་ལང་སོ་ནུག། If you look into infrastructure changes that cannot be done, and then the ང་བཅས་ཀྱི་ཞབས་ཏོག་ཚུ་ལུང་ཕྱོགས་ཀྱི་ལྟ་བཤལཔ་ཚུ་ལུ་བྱིན་ཚུགས་ནི་གི་དོན་ལས་འབྲུག་ལྟ་བཤལ་ཚོགས་སྡེ་གིས་ང་བཅས་ཀྱི་ཟ་ཁང་འདི་བུ་ལུ་པོ་པི་དང་པ་དང་གཉིས་པ་ལུ་རྒྱ་སྐྱེད་གཏང་དགོ་པའི་སླབ་སླབ་ས་ར་ཨིན། ཏེ་ང་བཅས་ཀྱིས་སྐྱིན་འགྲུལ་ཚུ་ལེན་ཏེ་རྒྱ་སྐྱེད་གཏང་ནི་གི་ལཱ་ཚུ་འབད་དེ་སྦེ་འབད་ན་ར་ཧང་སྟོང་མ་སྦེ་ཁྱབ་བསྒྲགས་འདི་བཏང་ཡི། Inspect, have some regulations in place. We have spent a lot. We have taken loans from the banks. ང་བཅས་ཀྱིས་ཟ་ཁང་རྒྱ་སྐྱེད་གཏང་ནི་གི་དོན་ལུ་སྐྱིན་འགྲུལ་ཚུ་ལེན་ཏེ་འགྲོ་སོང་ལེ་ཤ་བཏང་ཡི། ཏེ་ང་བཅས་ཀྱི་ཟ་ཁང་འདི་ཐི་རི་སི་ཊར་ལུ་རྒྱ་སྐྱེད་འབད་ནི་གི་དོན་ལས་ཏི་རུ་ར་མེད། དེ་འབདཝ་ལས་ཞབས་ཏོག་ཚུ་འབྲུག་མི་རྐྱངམ་ཅིག་ལུ་བྱིན་མི་དེ་གིས་འཚོ་བ་ག་དེ་སྦེ་སྐྱོང་ཚུགས་ག་ཚ་གྱང་ལངམ་མས། We are worried, like, how can we sustain with Bhutanese guests? ད་རུང་ཟ་ཁང་གི་ཇོ་བདག་ཚུ་དང་འཁྲིལཝ་ད་ལུང་ཕྱོགས་ཀྱི་ལྟ་བཤལཔ་ཚུ་མེད་པ་ཅིན་ནང་འཁོད་ཀྱི་མི་ཚུ་གིས་ཁོང་གི་ཚོང་ལཱ་འདི་གནས་ཚུགས་པར་ལཱ་ཁག་བཏང་འོང་ཟེར་ཨིན་མས། དེ་ཡང་ཁོང་གི་འོང་འབབ་བརྒྱ་ཆ་90་དེ་ཅིག་ལུང་ཕྱོགས་ལྟ་བཤལཔ་དང་ནང་འཁོད་ཀྱི་མི་ཚུ་ལས་འོང་འབབ་བརྒྱ་ཆ་10་དེ་ཅིག་ལས་བརྒལ་ཐོབ་མི་ཚུགས་ཟེར་བཤད་ཅི། དེ་འབད་ནི་དེ་གིས་ཁོ་གིས་འབད་བ་ཅིན་ཁག་ཆེ་ཤོས་ར་ཁོང་གིས་མགྱོནམ་ཚུ་ལུ་ཞབས་ཏོག་དང་ཉེན་སྲུང་འདི་ཨིནམ་ལས་ཁོང་གི་ཁ་ཐུག་ལས་འབད་རུང་ར་འདི་ཚུ་འབད་དེ་ར་ཡོད་ཟེར་ཨིན་མས། ཏེ་གནད་དོན་འདི་གི་སྐོར་ལས་འབྲུག་རྒྱང་བསྒྲགས་ཀྱིས་འབྲུག་ལྟ་བཤལ་ཚོགས་སྡེ་དང་གཅིག་ཁར་འབྲེལ་བ་འཐབ་ནི་གི་དཔའ་བཅམ་ཡོད་རུང་ཕྱད་མ་ཚུགསཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ལོ་ཐོག་ཚུ་རི་དྭགས་སེམས་ཅན་རྐྱངམ་ཅིག་གིས་མ་དོ་བར་བྱི་ཙི་ཚུ་གིས་གནོདཔ་བཀལ་ནི་འགོ་བཙུགས་ཏེ་ཡོདཔ་ཨིན་མས། ཏེ་གཞལམ་སྒང་གྲཱས་པེཊ་གཡུས་ཚན་ནང་ལུ་ཁྱིམ་གུང་པ་གསུམ་གྱི་བྱ་གཞི་ཨེ་ཀར་5་དེ་ཅིག་བྱི་ཙི་ཚུ་གིས་མེདཔ་བཏང་སྟེ་ཡོདཔ་ཨིན་མས། གཡུས་ཁའི་མི་ཚུ་གིས་སླབ་མི་ནང་ལོ་ཐོག་ཚུ་དེ་གཞན་མི་རི་དྭགས་སེམས་ཅན་ཚུ་བཟུམ་སྦེ་བྱི་ཙི་ཚུ་སྲུང་མ་ཚུགས་པར་ལཱ་ཁག་འདུག་ཟེར་ཨིན་མས། གྲཱས་པེཊ་གཡུས་ཚན་ནང་ལུ་བྱ་གཞི་མེདཔ་བཏང་མི་ཚུ་གི་གྲས་ལས་གཅིག་སྐྱེས་ལོ་79་ལང་མི་བུམོ་བཀྲ་ཤིས་ཀྱིས་ཨིན་མས། ཁོ་གིས་དྲོ་པ་ཧ་སག་ཁོ་རའི་བྱ་གཞི་ཨེ་ཀར་4་དེ་ཅིག་ཡོད་མི་དེ་ནང་ལུ་བྱ་བྱི་ཙི་གིས་མེདཔ་བཏང་མི་ཚུ་བལྟ་བར་འགྱོ་དོ་ཡོདཔ་ད་ད་ལྟོ་ཚུན་ཚོད་བྱི་ཙི་གིས་ཁོ་གི་བྱ་གཞི་ཨེ་ཀར་1་དེ་ཅིག་གནོདཔ་བཀལ་ད་ནུག་ཟེར་བཤད་ཅི། ཏེ་བུམོ་བཀྲ་ཤིས་ཀྱིས་སླབ་མི་ནང་བྱི་ཙི་གིས་བྱ་སྐེདཔ་བཏོག་ཟ་ནི་དེ་གིས་ལོག་ཕོག་རྒྱག་ནི་ལུ་ཐོ་ཕོགཔ་མས་ཟེར་ཨིན་མས། དོ་རུང་ཁོ་གིས་བྱི་ཙི་གིས་བྱ་ཚུ་བྱ་ཡུལ་རྐྱབ་པའི་ཤུལ་ལུ་མང་སུ་ཅིག་གནོདཔ་བཀལཝ་མས་ཟེར་བཤད་ཅི། ག་ཅི་གུ་ཅི་ར་འབད་ལྕགས་ཀྱི་རེ་སྤྲིང་འབདཝ་ད་སེམས་ཅན་འདི་ཚུ་འདི་ཨ་ཙི་སྲུང་ཚུགས་པས་ལགས། ཏེ་བྱི་ཙི་གིས་ཟ་ནི་ནུབ་མོ་སྦེ་ཏེ་རོགས་རྐྱབ་ས་མིན་འདུག་ག་དེ་སྦེ་མིན་འདུག་ལགས། ཏེ་ནི་སྦོམ་སྦོམ་ཆ་བཀལ་མི་ར་ཁོ་ཨིན་པས་ལགས། ཏེ་སོ་ནམ་ལས་ཁུངས་ཀྱི་ཧ་ཏོ་ལས་ཏེ་ག་དེ་སྦེ་ཐབས་ཅིག་གནས་སྐབས་ག་དེ་སྦེ་འོང་ག་ག་དེ་སྦེ་འོང་ག་ས་ཅིག་བསྟུན་གྲོས་ཅིག་འབད་དགོ་པས་ཟེར་མནོ་བས་ལགས། བྱ་ལ་འདི་གཡུས་ཚན་འདི་ནང་གི་ལོ་ཐོག་གཙོ་བོ་ཅིག་ཨིནམ་མ་ཚད་གནོད་ཐོག་ཡང་ཨིན་མས། གཞུང་ལས་སྨན་མེད་ཟེར་སླབ་མས། ཏེ་སོ་ནམ་ལས་ཁུངས་ཀྱིས། ཧེ་མ་ཏེ་སྨན་རེ་བྱིན་བྱིན་ཏེ་ཨ་ཙི་རེ་ཟ་ཡི་ཟ་སྟེ་ཏེ། ད་གནམ་མེད་ས་མེད་ཐོན་ཏེ་ཏེ་ཟ་ཡི། ད་ལགཔ་ག་ར་པགས་ཀོ་ཤུབས་ཏེ་ད་ཨ་ནི་ཡུལ་མ་འབད། ནེ་འབད་རུང་ཉན་མ་བཏུབ་ལགས། ད་ག་དེ་འབད་ནི་ན། རྫོང་ཁག་སོ་ནམ་འགོ་དཔོན་གྱིས་སླབ་མི་ནང་གཞལམ་སྒང་གི་གཡུས་ཚན་དག་པ་ཅིག་གི་ནང་ལུ་ཡང་བྱ་ཚུ་བྱི་ཙི་གིས་ཟ་དོ་ཡོད་པའི་སྐོར་ལས་ཧ་གོ་སྟེ་ཡོདཔ་ལས་ཁོང་གི་ཁ་ཐུག་ལས་རྫས་སྦྱོར་བླུག་ནི་གི་ཐབས་ལམ་ཚུ་སྟོན་དོ་ཟེར་ཨིན་མས། ཨིན་རུང་ད་ལྟོ་གནས་སྐབས་ཀྱི་ཐབས་ལམ་ཅིག་སྦེ་བྱ་གཞི་ཆུ་བཀང་བཞག་ནི་དང་མཐའ་འཁོར་ཚུ་བསལ་བཞག་དགོཔ་སྦེ་བཤད་ཅི། ཏེ་ཨ་རྟག་འབད་བ་ཅིན་ཁོང་གནོད་པ་བྱུང་མི་ཚུ་གིས་ཆུམ་བཙོང་སྟེ་འོང་འབབ་བཟོ་དོ་ཡོད་རུང་དུས་ཅི་ཁོང་ར་ཟ་ནི་ཡང་ལང་ཚུགས་པར་ལཱ་ཁག་བཏང་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གསོ་བའི་ལྷན་ཁག་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་རྒྱལ་ཡོངས་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་གྲོས་ཐག་བཅད་མི་དེ་བསྐྱར་ཞིབ་འབད་དོ་ཡོདཔ་ཨིན་མས། ཨིན་རུང་ལྷན་ཁག་འདི་གིས་གནད་དོན་འདི་གི་ཐད་ཁར་སྲིད་བྱུས་དང་འབྲེལ་བའི་གྲོས་ཐག་ཚུ་ག་ནི་ཡང་བཅད་དེ་མེདཔ་ཨིན་མས། ལྷན་ཁག་འདི་གིས་གནད་དོན་འདི་ད་རེས་ལྡོག་ཕྱོགས་ཚོགས་པ་གིས་གཞུང་ལུ་གྲོས་ཐག་དེ་སྦེ་བཅད་མི་འདི་གིས་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ཐོན་འོང་ཟེར་སླབ་སྟེ་གནས་ཚུལ་གསར་བཏོན་ཅིག་བཏང་མི་ལུ་དོགས་སེལ་འབད་དེ་ཡོདཔ་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ནང་པའི་སྨན་ཁང་འདི་རྒྱལ་ཡོངས་གཙོ་བསྟེན་སྨན་ཁང་དང་གཅིག་ཁར་བསྡབ་མི་འདི་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་འོང་ཟེར་བཤད་ཅི། ཏེ་གནས་ཚུལ་གསར་བཏོན་འདི་ནང་ལུ་ཚོགས་པ་འདི་གིས་བཀོད་མི་དང་འཁྲིལཝ་ད་ཁོང་གི་ཁ་ཐུག་ལས་གཞུང་གི་གྲོས་ཐག་འདི་ལུ་རྒྱབ་སྐྱོར་མེདཔ་ལས་ཏེ་ནང་པའི་སྨན་ཁང་འདི་ད་རེས་ཀྱི་ས་གོ་ནང་ར་བཞག་དགོཔ་ཨིན་མས། གསོ་བའི་ལྷན་ཁག་གིས་སྨན་ཁང་གཉིས་གཅིག་ཁར་བསྡབ་མི་འདི་གི་སྐོར་ལས་འདས་པའི་སྤྱི་ཚོགས་ཀྱི་ཚོགས་ཐེངས་ནང་ལུ་ཞུ་སྟེ་ཡོདཔ་ཨིན། ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ་ཏེ་འདི་གིས་ཏེ་འགྲོས་ཀྱིས་འགྲོས་ཀྱིས་སྦེ་ལགས་ང་བཅས་ར་ནང་པའི་སྨན་གྱི་ཏེ་ཞབས་ཏོག་འདི་ཉམས་འགྱོ་བ་གིས་མ་ཚད་ཏེ་ཡུན་རིངམོ་ནང་ལུ་ཏེ་ང་བཅས་ར་གི་ཏེ་ནང་པའི་སྨན་གྱི་གསོ་བའི་གི་རིག་གནས་འདི་ར་ཏེ་ཉམས་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་རོགས་ད་ལྟོ་ད་མཐུན་རྐྱེན་ཆ་ཚང་སྦེ་རོགས་ཡར་ཀ་བ་ལྗང་ས་ལུ་སྔོན་མ་ལས་ར་གཞི་བཙུགས་འབད་དེ་འདུག། ག་ཅི་ར་འབད་དེ་རུང་ཡར་སྟབས་བདེ་ཏོག་ཏོ་སྦེ་ལགས། གནད་དོན་འདི་གི་སྐོར་ལས་རྒྱས་ཤིང་རྒྱས་པའི་དང་མ་གནས་ཚུལ་གྱི་ཤུལ་ལས་ཏེ་དངོས་མཐོང་གི་ལས་རིམ་ཅིག་གཟིགས་ཚུགས་ཟེར་ཞུ་ནི། ད་གནས་ཚུལ་འདི་ཚུ་འཕྲོ་མཐུད་དེ་ཕུལ་གེ། སྤ་རོ་གཡུས་ཚུ་ནང་ལུ་ཏེ་ཧེ་མ་ས་བླུག་ས་གི་ས་གོ་འདི་ད་རེས་གླིང་ག་ལུ་བསྒྱུར་བཅོས་འབད་དེ་ཡོདཔ་ད་གླིང་ག་འདི་ཏེ་ཁ་ཙ་སྒོ་འབྱེད་འབད་ནུག། གླིང་ག་གསརཔ་ལས་བརྟེན་ཏེ་ཏེ་སྐྱེ་ལྡན་གནས་སྟངས་ཀྱི་ལྟ་བཤལ་འདི་ཡར་དྲག་བཏང་ཚུགས་པའི་རེ་བ་འདུག། གླིང་ག་འདི་གཞུང་གིས་དབང་བའི་ལས་སྡེ་ཅིག་ཨིན་མི་འབྲུག་སྔོ་ལྗང་ལས་འཛིན་གྱིས་བཟོ་ཡོདཔ་ད་གླིང་ག་འདི་ནང་ལུ་མི་རྒྱུན་ཤེས་མེདཔ་ག་ར་གིས་འགྱོ་ཚུགས་ནི་ཨིན་མས། གཡུས་ཚུ་ནང་གི་གླིང་ག་འདི་ཐིམ་ཕུག་དང་སྤ་རོ་གི་གཞུང་ལམ་བདའ་སྟེ་ས་གཞི་ཨེ་ཀར་6་དེ་ཅིག་གི་ནང་བཟོ་སྟེ་ཡོདཔ་ད་ད་རེས་གླིང་ག་འདི་ནང་ཨ་རྒས་ལྕང་ས་དང་རྩེདམོ་རྩེ་སའི་མཐུན་རྐྱེན་ཚུ་ཡོདཔ་ཨིན་མས། དེ་བཟུམ་སྦེ་ལཱ་གོ་རིམ་གཉིས་པའི་ནང་གྲུ་རྐྱབ་འགྱོ་སའི་མཚོ་དང་སྤ་ཆུ་གུ་ལས་གི་གླིང་ནང་འཛུལ་འགྱོ་ས་ཚུ་ཡང་བཙུགས་ནི་ཨིན་མས། ད་རུང་གླིང་ག་འདི་ནང་ཨ་ལུ་ཚུ་རྩེདམོ་རྩེ་སའི་ས་གོ་ཡང་ཡོདཔ་མ་ཚད་སི་སི་ཤིང་དང་མཛེས་རྒྱན་གྱི་སྔོ་ཤིང་ཚུ་ཡང་བཙུགས་ཏེ་ཡོདཔ་ཨིན་མས། When we took over in 2017, this was really a degraded ཧེ་མ་ས་གོ་འདི་ས་བླུག་བཞག་ས་ཅིག་སྦེ་ལག་ལེན་འཐབ་སྟེ་སྦེ་འདུག། ཏེ་སྤྱི་ལོ་2017་ལུ་ང་བཅས་ཀྱིས་ས་གོ་འདི་ནང་གླིང་ག་བཟོ་ནི་འགོ་བཙུགས་ཅི། གླིང་ག་འདི་བཟོ་ནི་གི་དོན་ལུ་ལཱ་ལེ་ཤ་འབད་ཡོདཔ་མ་ཚད་སྔོ་ཤིང་མ་འདྲཝ་ཚུ་ཡང་བཙུགས་ཏེ་ཡོདཔ་ལས་མཛེས་ཏོག་ཏོ་སྦེ་མཐོངམ་མས། More natural, but lot of efforts have gone here ལགས། ད་རུང་གླིང་ག་འདི་ནང་ཆབ་གསང་དང་ཟ་ཁང་བཟུམ་གྱི་གཞི་རྟེན་མཐུན་རྐྱེན་ཚུ་ཡང་ཡོདཔ་ཨིན་མས། ཏེ་གླིང་ག་སྒོ་འབྱེད་འབད་ས་བཟོ་མི་ས་གནས་གཞུང་གི་འགོ་ཁྲིདཔ་དང་གཞན་མི་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་དེ་སྦེ་སྟོན་མི་འདི་ལེགས་ཤོམ་ཨིན་མས་ཟེར་བཤད་ཅི། སྟབས་མ་བདེཝ་སྦོམ་ཤོས་འདི་ར་ཕྱགས་སྙིགས་འཛིན་སྐྱོང་འདི་ལས་བརྟེན་ཏེ་སྦེ་ཡོད་པས་ལགས། ད་ཨ་ནི་ས་གོ་འདི་ཚུ་གླིང་ག་སྦེ་བཟོ་སྟེ་མི་འདི་ཚུ་ཏེ་ཐུགས་སྤྲོ་གནང་ས་གི་ས་གོ་ཨིནམ་ལས་བརྟེན་ཏེ་སྦེ་ཏེ་ཕྱགས་སྙིགས་འདི་ཚུ་འཛིན་སྐྱོང་འཐབ་ས་ནང་ལུ་ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ནི་ཞུ་ནི། རི་ཀི་རི་ཨེ་ཤཱན་གྱི་ས་གོ་ནང་ལུ་སྤྲོ་བ་ཆེ་ཏོག་ཏོ་སྦེ་ད་མཐུན་རྐྱེན་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ཨ་ལུ་འདི་ཚུ་འཁྱིད་སྦེ་ནཱ་འོང་པ་ཅིན་སྤྲོ་བ་ཧེང་སྐལ་ར་འབྱུང་ནི་མས་ཟེར་ཞུ་ནི་ལགས། ཏེ་གླིང་ག་འདི་ནང་འགྱོ་མི་ཚུ་གིས་འཐུས་དུམ་གྲ་རེ་སྤྲོད་དགོ་ནི་ཨིན་མས། དེ་དང་གཅིག་ཁར་ད་རེས་ཀྱི་ཟླ་མཇུག་ཁ་ལས་རྒྱལ་ཁབ་ནང་ལྟ་བཤལཔ་ཚུ་འོང་བཅུག་པའི་སྐབས་གླིང་ག་འདི་ལྟ་བཤལཔ་ཚུ་འོང་སའི་ས་གོ་ཅིག་ལུ་འགྱུར་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཙག་འཐུའི་ལམ་ལུགས་གསརཔ་ཅིག་ཟིན་བྲིས་བཏབ་ཡོད་མི་དེ་ཆ་འཇོག་གྲུབ་པ་ཅིན་ཤུལ་མའི་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གི་འདེམས་ངོ་སྦེ་ཐོན་མི་ཚུ་ལཱ་འབད་ཡོད་པའི་ཉམས་མྱོང་ཚུ་དགོཔ་སྦེ་ཨིན་མས། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལཔ་ཚུ་ལུ་ཞབས་ཏོག་དེ་ཐི་རི་སི་ཊར་དང་དེ་གི་ཡན་ཆད་འབད་མི་ཟ་ཁང་ཚུ་གིས་བྱིན་དགོ་པའི་གསལ་བསྒྲགས་འབད་མི་ལུ་སྤྱིར་བཏང་གི་ཟ་ཁང་གི་ཇོ་བདག་ཚུ་སེམས་དང་མ་ལྡན་པར་འདུག། ལྡོག་ཕྱོགས་ཚོགས་པ་གིས་བཀོད་མི་ནང་གསོ་བའི་ལྷན་ཁག་གིས་ཐིམ་ཕུག་རྒྱལ་ཡོངས་ནང་པའི་སྨན་ཁང་དེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྤོ་ནི་སྦེ་ཡོད་མི་དེ་གིས་མཇུག་ལས་མཇུག་སུ་ནང་སྨན་གྱི་ཞབས་ཏོག་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་དང་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། གནངས་ཚེ་དང་གཞེས་ཚེ་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། དེ་བཟུམ་སྦེ་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8་ཀྱི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་ཞུ་ཚར་ཡི། ལྷན་ཁག་དང་ལས་ཁུངས་ལས་འཛིན་དང་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཏེ་དངོས་མཐོང་གྲོས་བསྡུར་གྱི་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བསམ་གྲུབ་ཆོས་གླིང་དྲུང་ཁག་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་ལོ་ངོ་གཉིས་ཀྱི་རིང་ཁ་འབག་ཐོག་སྡོད་ཡོདཔ་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་བརྒྱད་པའི་ཤེས་ཚད་ཡོད་པའི་ཁར་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཕྱི་སེལ་འབྲུག་མི་ཚུ་གདམ་འཐུའི་དྲི་ལན་འདི་སྤྱི་ཟླ་9པའི་སྤྱི་ཚེས་25དྲོ་པ་ཆུ་ཚོད་10ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་17914971དང་17121474གི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ལམ་སེལ་ལས་ཁུངས་གླིང་མི་ཐང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡོངས་འབྲེལ་EGPརིམ་ལུགས་ཀྱི་ཐོག་ལས་ལོ་ལྟར་ས་གནས་ལས་ཐོན་པའི་བཟོ་སྐྲུན་ཅ་ཆས་བཀྲམ་སྤེལ་སྣུམ་འཁོར་དང་འཕྲུལ་ཆས་གླ་ཁར་བཏང་ནི་དེ་ལས་ཀུ་རི་ཟམ་པ་གོང་རི་འཛོམས་ས་ལུ་ཟམ་གྱི་རྩིག་གདན་དང་ལྷུན་རྩེ་དུང་དཀར་གྱི་འཁོར་ལམ་རྩི་ནག་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་རྣམ་པ་སྣ་ཚོགས་བཟོ་སྐྲུན་འབད་དེ་ལོ་ངོ་10ལྷག་ཙམ་སོང་ཡོད་པའི་ཁར་ལྕགས་ཀྱི་འདྲ་མིན་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་ལྕགས་ཀྱི་སྤུས་ཚད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ནང་འཁོད་བཟོ་སྐྲུན་འབད་བའི་ཐོན་སྐྱེད་ཚུ་ལག་ལེན་འཐབ་ནི་ལུ་གདམ་ཁ་རྐྱབ་པ་ཅིན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཆུང་བ་ཚུ་གོང་འཕེལ་འགྱོ་ནི་ལུ་ཕན་ཐོགས་ཡོད་པའི་ཁར་ང་བཅས་རའི་རྒྱལ་ཡོངས་དཔལ་འབྱོར་གོང་འཕེལ་ལུ་ཡང་ཁེ་ཕན་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179662178444444གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་སྲུང་བློན་པ་གཅིག་དང་སྒེར་དྲུང་གཅིག་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་6གི་ཕྱི་རུ་ཆུ་ཚོད་5གི་ནང་འཁོད་https://ims.rub.edu.btགི་ཐོག་ལས་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་གཟིགས་ནི་དང་ཡང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། མེ་འོ་ཊི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་འོ་ཊི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་འོ་ཊི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་འོ་ཊི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་ཡུལ་སྲོལ་དཔང་གི་གློག་ཐག་ཀེ་ཝི་11འབད་མི་དེ་སྤོ་ནི་ཨིནམ་ལས་སྤྱི་ཟླ་9པའི་སྤྱི་ཚེས་3གཟའ་ཉིམ་གི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་ཡུལ་སྲོལ་དཔང་དང་ཧུན་མཚོ་རྡོ་ཅོ་ལ་བཀྲ་ཤིས་སྒང་དགོན་པ་ལོངས་སྤྱོད་རྩེ་ལྕང་དགའ་ཕུག་དེ་ལས་བླམ་དཔལ་རི་ཚུ་ནང་གློག་མེའི་ཞབས་ཏོག་མི་འོང་ཟེར་ཨིན་མས། ཁ་གསལ་དོན་ལུ་125ཀྱི་ཐོག་ལུ་འབྲེལ་བ་འཐབ་ནི་དང་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་22ལུ་ཚོགས་མི་ཞལ་འཛོམས་ཀྱི་གྲོས་ཆོད་ལྟར་དུ་སྤྱི་ལོ་1997གི་ཧེ་མ་རྐྱབ་མི་ཁྱིམ་ཚུ་འབྲེལ་ཡོད་ཡིག་ཆ་གསལ་སྟོན་འབད་ནི་མེད་པ་ཅིན་ཨོ་ཀུ་པེན་སི་སར་ཊི་ཕི་ཀེཊ་ཟེར་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་འབདཝ་ལས་སྤྱི་ལོ་1997གི་ཧེ་མ་རྐྱབ་མི་ཁྱིམ་གྱི་ཇོ་བདག་ཚུ་གིས་ངོ་སྦྱོར་ཡོད་པའི་བཟོ་རིགཔ་དང་གྲོས་སྟོན་པ་ཚུ་ལས་ཁྱིམ་འདི་གནས་ཚད་དང་ལྡནམ་སྦེ་ཡོད་པའི་ཆོག་ཐམ་ལེན་ཞིནམ་ལས་སྤྱི་ལོ་2022སྤྱི་ཟླ་12པའི་ཟླ་མཇུག་ལུ་ཁྲོམ་སྡེ་ཡིག་ཚང་ནང་བཙུགས་དགོ་ཟེར་ཨིན་མས། གལ་སྲིད་གནས་ཚད་དང་མ་ལྡན་པ་ཅིན་ཉམས་བཅོས་འབད་ཞིནམ་ལས་གནས་ཚད་དང་ལྡནམ་བཟོ་ཞིནམ་ལས་རྐྱངམ་ཅིག་ཆོག་ཐམ་འདི་བྱིན་ནི་དང་དེ་མེན་གནས་ཡུན་ཆོག་ཐམ་མི་བྱིན་ཟེར་ཨིན་མས། དེ་བཟུམ་སྦེ་ར་གཞན་མི་ཁྱིམ་གྱི་ཇོ་བདག་ཚུ་གིས་ཡང་གནས་ཡུན་ཆོག་ཐམ་ལེན་དགོཔ་དང་དེ་མེན་ཁྲོམ་སྡེའི་ཞབས་ཏོག་ཚུ་མ་ཐོབ་པའི་ཁར་ཆུ་དང་གློག་མེའི་རྒྱུན་ལམ་ཡང་བཏོག་ནི་ཟེར་ཨིན་མས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཀྱི་རྒྱང་བསྒྲགས་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་བཞག་སྟེ་སྦེ་ཕུལ་ནི་འབད་དོ་གོ་ཞུ་འགྱོ་བ་ཅིན་ཏེ་ད་རེས་ང་བཅས་ར་ལྡོག་ཕྱོགས་ཚོགས་པའི་ཁ་ཐུག་ལས་གཞུང་གི་ནང་པའི་སྨན་ཁང་འདི་ད་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྤོ་ནི་ཨིན་མི་གི་ཏེ་ལོ་རྒྱུས་ཅིག་ཡོད་པའི་སྐོར་ལས་ཏེ་གནས་ཚུལ་གསལ་སྟོན་ཅིག་བཏང་སྟེ་ཡོདཔ་ད་ཏེ་གནས་ཚུལ་གསལ་སྟོན་འདི་ནང་མཇལ་འགྱོ་བ་ཅིན་དེ་ལུ་ལྡོག་ཕྱོགས་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་སྲིད་བྱུས་ཀྱི་འཛོལ་བ་བཟུམ་སྦེ་ཞིནམ་ལས་དེ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་ད་ལཱ་འཛོལ་བ་སྦོམ་སྦེ་ཨིན་མི་གི་ཏེ་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་དེ་ཅིག་ག་དེ་སྦེ་ཐོན་ཐོནམ་ཨིན་ན་མནོ་བའི་གི་དོགས་པ་སེལ་ནི་གི་དོན་ལུ་ལས་རིམ་བརྩམས་ཞིནམ་ལས་ནཱ་མར་ཕུལ་ནི་འབད་དོ། ད་རྒྱབ་ཁུངས་བཟུམ་ཅིག་སྦེ་ཞུ་འགྱོ་བ་ཅིན་རྒྱལ་ཡོངས་ནང་པའི་གི་སྨན་ཁང་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྤོ་ནི་ཨིན་མི་གི་སྐོར་ལས་ཏེ་འདས་པའི་གི་ཏེ་ཚོགས་ཐེངས་བདུན་པའི་གི་ནང་ལུ་ཨིན་སྨོ་ལགས། འདས་པའི་ཚོགས་ཐེངས་བདུན་པའི་གི་ནང་ལུ་ང་བཅས་ར་དབྱིན་ཟླ་དྲུག་པའི་གི་དབྱིན་ཚེས་17་ཏེ་དུས་ཅི་ལོ་འདི་ནང་ལུ་ཏེ་ད་རྒྱལ་ཡོངས་ཚོགས་འདུ་ནང་ལུ་ང་བཅས་ར་ཆུ་མིག་ཨུ་ར་གི་ཏེ་ལྡོག་ཕྱོགས་ཀྱི་འཐུས་མི་ཁ་ཐུག་ལས་ཏེ་ད་གསོ་བའི་བློན་པོ་ལུ་དྲི་བ་ཅིག་ཞུ་ནུག་ལགས། ཏེ་དྲི་བ་འདི་ཞུ་ཞིནམ་ལས་ཏེ་ཡུདཔ་ཅིག་ཧ་ལམ་ད་ཡུདཔ་ཅིག་ཟླ་ངོ་གསུམ་བཞི་དེ་ཅིག་གི་རིང་ལུ་ཁུ་སིམ་སི་སྦེ་ར་ཡོད་ལགས། ཨིན་ཏེ་ར་འབད་ཞུ་རུང་ད་རེས་ལྡོག་ཕྱོགས་ཁ་ཐུག་ལས་ཏེ་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་ད་ཚར་གཅིག་རྒྱལ་ཡོངས་ཚོགས་འདུ་གི་ཚོགས་ཁང་འདི་ནང་ལུ་ཏེ་ད་དྲི་བཀོད་ཞུ། དེ་ལས་ད་ཁུ་སིམ་སི་སྦེ་སྡོད་པའི་བར་ན་ར་དོ་རུང་ལོ་རྒྱུས་ག་ནི་ཡང་མེད་པར་གནས་ཚུལ་གསལ་སྟོན་ཅིག་གནང་སྦེ་འབདཝ་ད་ལུ་ག་དེ་སྦེ་ཞུ་ཡི་ན་མནོ་བའི་དོགས་པ་ཅིག་ཆགས་ཏེ་ཡོད། ཏེ་དེ་སེལ་ནིའི་དོན་ལུ་སྦེ་ཏེ་རྡོ་རྗེ་མགོ་ཁྲིདཔ་རྡོ་རྗེ་དབང་འདུས་ནཱ་ལུ་ཞུ་དོ། མི་རྗེ་རྡོ་རྗེ་མགོ་ཁྲིདཔ་གིས་ཞལ་གྱིས་བཞེས་ཏེ་སྦེ་བྱོན་གནངམ་ལུ་བཀའ་དྲིན་ཆེ་ལགས། དང་པ་ར་ཨ་ནི་ཞུ་དགོ་ནི་མས། ད་ཅི་ང་རའི་ངོ་སྤྲོད་ནང་ཞུ་དོ་བཟུམ་སྦེ་ལགས། འདས་པའི་གི་ཏེ་ཚོགས་ཐེངས་བདུན་པ་ཚོགས་བཞུགས་བདུན་པའི་གི་སྐབས་ལུ་ད་དབྱིན་ཚེས་ག་དེ་སྦེ་ཞུ་འགྱོ་བ་ཅིན་དབྱིན་ཟླ་དྲུག་པའི་གི་དབྱིན་ཚེས་17་ལུ་མས་ལགས། ཨ་ནི་སྐབས་ལུ་ཏེ་ལྡོག་ཕྱོགས་ཚོགས་པའི་ཁ་ཐུག་ལས་དྲི་བ་ཅིག་གསོ་བའི་བློན་པོ་ལུ་ཞུ་ནུག་སྨོ་ཤིག་ལགས། ཏེ་ཞུ་ཞིནམ་ལས་ད་རེས་ཚུན་ཚོད་ཀྱི་བར་ན་ལུ་གཞུང་གི་ཁ་ཐུག་ལས་སྤོ་ནི་གི་གནས་ཚུལ་ཅིག་ག་ནི་བཏང་ས་མ་མཐོང་ལགས། ཨིན་ཏེ་ར་འབད་ཞུ་རུང་ད་རེས་ལྡོག་ཕྱོགས་ཁ་ཐུག་ལས་ད་ཏེ་ཕར་སྤོ་ནི་འདི་འཛོལ་བ་སྦོམ་ཨིན་མས་ཟེརཝ་ད་ལུ་གཞུང་གིས་གསང་བའི་ཐོག་ལས་སྦེ་སྤོ་ནི་གི་གྲ་སྒྲིག་མཛད་དཔ་བཟུམ་མའི་གི་ཚོར་སྣང་ཅིག་ལྡོག་ཕྱོགས་ཚོར་ཤུགས་བཟུམ་སྦེ་ཅིག་དེ་ཅིག་གསུང་གནང་ཤིག་ལགས། ལགས། ལགས་ལགས། ལུ་ཅི་མི་བཀའ་དྲིན་ཆེ་ལགས། ད་དེ་བཟུམ་སྦེ་རྒྱང་མཐོང་གཟིགས་མི་དང་རྒྱང་བསྒྲགས་གཟིགས་མི་ག་ར་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་འདི་རིམ་པ་བཞིན་དུ་སྦེ་ཞུ་བ་ཅིན་ལགས། ད་ང་བཅས་ར་ནང་པའི་སྨན་ཁང་ད་ལྟོ་ནཱ་ཀ་བ་རྒྱང་ས་ལུ་ཡོད་མི་འདི་ཕར་འཇིགས་མེད་རྡོ་རྗེ་དབང་ཕྱུག་གཙོ་བསྟེན་སྨན་ཁང་ནང་ལུ་ཏེ་སྤོ་ནི་གི་ལོ་རྒྱུས་འདི་ང་བཅས་ཀྱིས་ཏེ་ཟླཝ་དྲུག་བདུན་དེ་ཅིག་གི་ཧེ་མ་ལས་གོ་ཡི་ཟེར་ཞུ་ནི་ལགས། ཏེ་མདང་ཞག་གནམ་ཏེ་བྱ་གི་ཚོགས་ཐེངས་ཨིན་པས་ལགས། ཚོགས་ཐེངས་བདུན་པ་ཚུ་ད་ལུ། ཏེ་ཨ་ནི་འབདཝ་ད་ལུ་ད་ཨ་ནི་སྐབས་ལས་ར་ང་བཅས་ཀྱིས་གོ་ཅི་ར་འདི་གནམ་མེད་ས་མེད་ཚ་གྱང་ལང་ཡི་ཟེར་ཞུ་ནི་ལགས། ད་ཚ་གྱང་ལང་དགོ་མི་གི་གནད་དོན་འདི་ཞུ་དགོཔ་ར་མིན་འདུག། ཏེ་ང་བཅས་ཀྱི་གནས་ཚུལ་གསལ་སྟོན་ནང་ག་ར་བཀོད་དེ་ཡོད་ལགས། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཏེ་ད་ཐུན་མོང་མ་ཡིན་པའི་གི་ཏེ་ངོ་རྟགས་ཟེར་རུང་འདྲ་མིང་གཏམ་ཟེར་རུང་འདྲ་རྒྱལ་ཁབ་ཀྱི་མཚན་ལས་འགོ་བཟུང་སྟེ་ཏེ་སྨན་ལྗོངས་འབྲུག་གི་རྒྱལ་ཁབ་ཟེར་ཏེ་གནམ་མེད་ས་མེད་ཀྱི་སྦེ་ང་བཅས་ར་གི་ནང་པའི་སྨན་འདི་ཁག་ཆེ་ཏོག་ཏོ་མས་པ་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་བ་གོངམ་འདི་ཚུ་གིས་ཏེ་འདི་ནང་པའི་སྨན་འདི་གནམ་མེད་ས་མེད་ཏེ་དང་ཕུ་གནམ་མེད་ས་མེད་ག་ཅི་ཡང་མིན་འདུག་ལགས། ཏེ་གནམ་མེད་ས་མེད་ཏེ་དཀའཝ་སྤྱད་དེ་གི་སྦེ་སྒྲུབ་གོང་འཕེལ་བཏང་། ཨ་ནེམ་ཅིག་ལྷོདཔ་ད་ལུ་ཏེ་ད་རེས་ནཱ་ཀ་བ་རྒྱང་ས་ནང་ལུ་རོགས་ག་ཅི་ར་འབད་དེ་འབད་རུང་རང་དབང་རང་བཙན་སྦེ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་བཙུགས་ཏེ་འདུག་ལགས། ཏེ་དེ་བ་ཡང་ལྷག་སྟེ་ད་རུང་གོང་འཕེལ་བཏང་དགོཔ་འདུག། ཏེ་དེ་འབདཝ་ད་ལུ་འདི་ཕར་སྤོ་ནི་ཨིན་པས་ཟེརཝ་ད་ལུ་ང་བཅས་གནམ་མེད་ས་མེད་ཚ་གྱང་ལང་ཡི། ཏེ་ནང་པའི་སྨན་གྱི་ཞབས་ཏོག་མ་ཚད་ཏེ་ང་བཅས་ར་གི་ནང་པའི་གི་གསོ་བའི་གི་ཏེ་རིག་གནས་འདི་ར་བཞག་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་སྒང་ལས་ར་ང་བཅས་ཀྱིས་གནམ་བྱཱར་གྱི་ཚོགས་ཐེངས་ནང་ལུ་དྲི་བཀོད་མ་འབད་ཧེ་མ་ལུ་ར་ང་བཅས་ཀྱིས་དྲི་བ་ཅིག་ག་ཅི་ལོ་ང་བཅས་ཀྱིས་གནས་ཚུལ་གསལ་སྟོན་ཅིག་བཏོན་ནི་འབད་ཡི་ལགས། ལགས། ཏེ་ཨིན་ཏེ་ར་འབད་རུང་ཏེ་ཨ་ཙི་ཅིག་དུས་ཚོད་ལེན་ཏེ་གིས་སྦེ་ཏེ་ཏན་ཏན་ཨིན་ན་མེན་ན་ང་བཅས་ཀྱིས་ཨ་ཙི་ཅིག་ཤེས་ནི་གི་དོན་ལས་གསོ་བའི་བློན་པོ་ལུ་དྲི་བ་ཅིག་དྲི་གེ་ཟེར་ང་བཅས་ཀྱིས་ཨ་ནི་དྲི་བ་འདི་ཨ་ནི་སྦེ་དྲི་དྲིཝ་ཨིན་ལགས། ལགས། ཏེ་དབྱིན་ཟླ་དྲུག་པའི་གི་དབྱིན་ཚེས་17་ལུ། ད་ཨ་ནི་འབདཝ་ད་ལུ་ད་རིས་ཟླཝ་གཉིས་ལྷགཔ་ཅིག་ཟླཝ་གསུམ་འགྱོ་ནི་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཏེ་འདི་སྒང་ལས་རོགས་གཞུང་གི་ཁ་ཐུག་ལས་གསོ་བའི་བློན་པོ་གིས་སྦེ་ཕར་ལན་ཕུལཝ་ད་ལུ་ཏེ་འགོ་བཙུགསཔ་ད་འདི་ཏེ་ཏན་ཏན་མེད་ཟེར་ཏེ་ཏེ་གསུངས་ཏེ་ལགས་ཕར། ལགས། ཨིནམ་ད་ལུ་ཕར་འགྲེལ་བཤད་ཀྱི་ནང་འཁོད་ལུ་ཏེ་ཕར་གསལ་བཤད་གནངམ་ད་ལུ་ཏེ་ག་ར་ཕར་སྤོ་དགོ་པའི་གི་ཁུངས་ཏེ་ག་ར་བཟང་སྟེ་སྦེ་ཞུ་དེས་པ་ལགས། ད་ཨ་ནི་འབདཝ་ད་ལུ་འདི་ཚ་གྱང་ལང་ཡི། ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་འཕྲོ་མཐུད་དེ་ར་ཏེ་འདི་ལྟ་རྟོག་འབད་ར་སྡོད་ཡི་ཟེར་ཞུ་ནི་ལགས། ཏེ་ད་རིས་སྐབས་ཅིག་འབདཝ་ད་ལུ་ཡུདཔ་ཅིག་ཁོང་གིས་ཕར་སྤོ་ནི་གི་ལཱ་འདི་ཤུགས་ར་ལང་དོ་ཟེར་ང་བཅས་ཀྱིས་གོ་ཡི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ད་ད་རིས་ད་རུང་ཡང་ཏེ་ང་བཅས་ཀྱིས་འདི་གཞུང་ལུ་ཞུ་ནི་འདི་ཕྱིས་སུ་འདྲ་ཅིག་འབད་བ་ཅིན་ཏེ་འདི་ཕན་པ་མིན་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ད་རིས་འདི་ང་བཅས་ཀྱིས་ཏེ་གནས་ཚུལ་གསལ་སྟོན་འབད་དགོ་མི་འདི་ད་འདི་མ་པ་ལས་ར་མ་བཏུབ་པས་ཞུ་དགོ་མི་འདི། ལགས། ཏེ་འདི་ལས་བརྟེན་ཏེ་སྦེ་ཞུ་ཞུཝ་ཨིན་ཟེར་ཞུ་ནི། ལགས། མ་པ་གཞུང་གིས་གསལ་བསྒྲགས་གནང་སྟེ་མེན་མ་ཤེས་ལོ། ལྡོག་ཕྱོགས་ཀྱིས་ཏེ་ད་རྒྱབ་ཁ་ལས་སྦེ་ཞིབ་འཚོལ་ཅིག་འབད་འབདཝ་ད་གྲོས་མོལ་ཅིག་ཚོགས་ཞིནམ་ལས་ད་རིས་གནས་ཚུལ་གསལ་སྟོན་གནང་མི་འདི་ལུ་གཞི་བཞག་སྟེ་སྦེ་ཨིན་ན་ལགས། ལགས། ད་ཅི་གནམ་བྱཱར་གྱི་ཚོགས་ཐེངས་ཀྱི་སྐབས་ལུ་ཏེ་ནཱ་བུ་ཡང་གསུང་གྲོས་མཇལ་མི་གསུང་གྲོས་གནང་མི་འདི་དྲི་བཀོད་ཀྱི་ལས་རིམ་འདི་ནང་ལུ་ཏེ་ད་ང་ར་གིས་མཇལ་སྦེ་འབདཝ་ད་ལུ་ཅིག་འདི་གསོ་བའི་བློན་པོའི་ཁ་ཐུག་ལས་ག་ཞུ་དེས་གོ་ཞུ་དོ་ཅིག་འབད་བ་ཅིན་ལགས། རྣམ་རྟོག་ལང་དགོཔ་མེད། ས་གོ་སྤོ་མ་གཏོགས་ཅིག་ཞབས་ཏོག་འདི་ཏེ་ད་ཆ་མེད་བཏངམ་མེད། ཞབས་ཏོག་འདི་ཅོག་ར་འཐདཔ་སྦེ་ཐོབ་ཟེར་བའི་གི་ཏེ་ལོ་རྒྱུས་ཅིག་བཤད་དེ་ཨ་ནི་འབདཝ་ད་ལུ་ཏེ་ད་ལྟོ་ནཱ་གིས་གསུང་དོ་བཟུམ་འབད་བ་ཅིན་ང་བཅས་ར་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་མིང་དང་ཏེ་མཚན་གནས་འདི་ཚུ་ཏེ་དེ་བཟུམ་ལས་བརྟེན་ཏེ་སྦེ་ཏག་ཏག་འབད་འབདཝ་ད་ལུ་ད་རེས་ནཱ་བུ་གི་ཐུགས་ཀྱི་ཚ་གྱང་ཅིག་འདི་ཏེ་ཞབས་ཏོག་འདི་ཕར་སྤོ་སྟེ་འབདཝ་ད་ལུ་ཨ་ནི་བཟུམ་ག་ར་བྱང་ནི་མས་ཟེརཝ་ད་ལུ་ཏེ་རུང་གསོ་བའི་བློན་པོ་ཁ་ཐུག་ལས་མ་བཏུབ་བཏུབ་ར་གསུངས་བཞག་ནུག་ལགས། ད་ཅི་གོང་དུ་ཞུ་དོ་བཟུམ་སྦེ་རྣམ་རྟོག་མ་ལང་། ཏེ་ས་གོ་སྤོ་ཡི་ཞབས་ཏོག་འདི་ཏེ་ཐོབ་མི་ཕོག་ཟེར་བའི་ལོ་རྒྱུས་གསུངས་འབདཝ་ད་ཏེ་ག་ཅི་སྦེ་ཏེ་ས་གོ་སྤོ་སྤོཝ་ཙམ་ཅིག་གིས་འདི་ཏེ་ནང་པའི་སྨན་ཁང་འདི་ཏེ་མ་པ་ལས་རྩ་མེད་འགྱོ་ནི་གི་ཉེན་ཁ་ཡོདཔ་བཟུམ་སྦེ་གཟིགས་གཟིགསཔ་ཨིན་ན་ལགས། ལགས། ད་གཞུང་གིས་གསུང་མི་འདི་འདི་ལུ་ང་བཅས་ཀྱིས་ད་ངོས་ལེན་འབད་ཚུགསཔ་དང་ཡིད་ཆེས་ཚུགསཔ་ཅིག་འདུག་ག་མིན་འདུག་ག། ཏེ་ང་བཅས་ག་ར་གིས་དབྱེ་བ་དཔྱད་དགོཔ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཨིན། དང་པ་གསོ་བའི་བློན་པོ་གིས་ག་ཅི་གསུངས་ཡི་ཟེར་བ་ཅིན་ཕར་ཏེ་ཕར་སྤོཝ་ད་ལུ་ཏེ་ལེགས་ཤོམ་འགྱོ་ནི་མ་གཏོགས་ཅིག་པོ་ཏེ་གསོ་བའི་གི་ཞབས་ཏོག་འདི་མི་ཉམས་ཟེར་མས་པ་ལགས། ལགས། ཏེ་ནང་པའི་སྨན་གྱི་ཞབས་ཏོག་ལུ་འདི་གིས་མི་གནོད་ཟེར། ཏེ་ང་བཅས་ཀྱིས་འབད་བ་ཅིན་འདི་གནོད་ཟེར་ཞུ་ནི་ལགས། ཏེ་བརྒྱ་ཆ་ལས་བརྒྱ་ཆ་ར་གནོད། ག་ཅི་སྨོ་ཟེར་བ་ཅིན་ད་འདི་ནང་ལུ་ད་ལྟོ་ར་དཀའ་བ་སྦྱང་ས་ལུ་རོགས་ག་ཅི་ར་འབད་རུང་མ་བཏུབ་བཏུབ་སྦེ་ཤི་ཚུགསཔ་སྦེ་ས་འདི་ཡོད་པ་ལགས། ཏེ་འདི་ནང་ལུ་ག་ཅི་ཡོད་ཟེར་བ་ཅིན་སྨན་ཁང་ཡོད། ཨ་ཕི་ནང་ལུ་དེ་ལས་སྦྱོང་བརྡར་སྤེལ་ཁང་ཡོད། ཏེ་སྨན་བཟོ་ས་ཡོད། དེ་ལས་འདི་ནང་ལུ་ཏེ་ནང་པའི་སྨན་གྱི་ཏེ་ཞབས་ཏོག་འདྲཝ་མ་འདྲཝ་ལེ་ཤ་ཤི་ཚུགསཔ་སྦེ་འདུག་ཞུ་ནི་ལགས། ཏེ་ནདཔ་འདི་ཚུ་ལྟ་རྟོག་འབད་ནི་ཅིག་མེན་པ་ལགས། འདི་ནང་ལུ་ལེ་ཤ་འདུག་ཞུ་ནི་ལགས། ཏེ་ཨ་ནཱ་ལས་སྦེ་ཕར་སྤོ་བའི་སྒང་ལས་ཁོང་གིས་ཕར་ཌི་བི་ཞཱན་ཆུང་ཀུ་ཅིག་ལགས། སྡེ་ཚན་ཆུང་ཀུ་ཅིག་བཟོ་ནི་གི་ཏེ་ལོ་རྒྱུས་མས་ལགས། ཨ་ནི་སྒང་ལས་ཏེ་ང་བཅས་ཀྱི་ནང་པའི་སྨན་ཁང་འདི་ལུ་འདི་གིས་གནོད་ར་གནོད་ཞུ་ནི་ལགས། གཉིས་པ་ཟེརཝ་ད་ལུ་པར་ཀིང་ཟེར་ག་རི་བཞག་ས་འདི་ཕར་སྟབས་བདེ་ཟེར་མས་ལགས། ཏེ་ནཱ་དཀའ་བ་སྦྱང་ས་འབད་བ་ཅིན་ག་རི་བཞག་ས་གནམ་མེད་ས་མེད་ཅིག་ས་གོ་ལེགས་ཤོམ་མིན་འདུག་ཟེར། ཏེ་ང་བཅས་ཀྱིས་འབད་བ་ཅིན་འདི་སྟབས་བདེ་ར་བདེ་བ་ཅིན་ནཱ་དཀའ་བ་སྦྱང་ས་ཏེ་འདི་ཚུ་བཟུམ་སྦེ་ར་ཚོརཝ་མས་ཟེར་ཞུ་ནི་ལགས། དེ་ལས་གཅིག་འདི་ཏེ་ནང་པའི་སྨན་ཁང་འདི་ཏེ་ནཱ་བཞགཔ་འདྲཝ་ཅིག་འབད་བ་ཅིན་དཀའ་བ་སྦྱང་ས་བཞགཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་མེདཔ་ར་མི་ཤེས་པས་ཟེར་མས་པ་ལགས་མི་གིས། ཏེ་འདི་ཡང་བདེན་འཛིན་ཅིག་འདུག་ག་ཟེར། ཏེ་འདི་ནང་ལུ་ང་གནམ་མེད་ས་མེད་མི་ཞུ་ལགས། ཏེ་ང་གིས་ཏེ་འདི་ལུ་ཏེ་ཆ་བཞག་མི་ཚུགས་པས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་གཅིག་འདི་ཏེ་ང་བཅས་ར་ནང་པའི་སྨན་ཁང་འདི་ཕར་སྤོ་དཔ་འདྲཝ་ཅིག་འབད་བ་ཅིན་དྲུང་འཚོ་འདི་ཚུ་འབད་དེ་འབད་རུང་ཏེ་ཕར་ཕྱི་པའི་གི་ཏེ་ཌོག་ཊར་བཟུམ་སྦེ་ར་ཏེ་ཕར་ལས་བྱེདཔ་འདི་ཚུ་ཡང་ཏེ་ང་བཅས་ར་ཕྱི་ནང་གཉིས་ཀྱི་ཏེ་དྲུང་འཚོ་དང་ཌོག་ཊར་གྱི་ཐོབ་ཁུངས་འདི་ཚུ་ག་ཅི་ར་འབད་དེ་འབད་རུང་ཅོག་ར་གཅིག་བྱིན་ཚུགས་ནི་མས་ཟེར་མས་པ་ལགས། ཏེ་ཅོག་ར་གཅིག་བྱིན་ནི་གི་དོན་ལས་གཅིག་ཁར་སྤོ་དགོཔ་འདུག་ག་ཟེར། ཏེ་འབྲུག་རྒྱལ་ཁབ་ལུ་དྲུང་འཚོ་འབད་རུང་འདྲ་ཌོག་ཊར་འབད་རུང་འདྲ་རོགས་ཕྱག་ཞུ་མི་ཨིན་པ་ཅིན་ཐོབ་ཁུངས་འདི་རོགས་ག་ཏེ་ར་ཨིན་རུང་ཏེ་ཡར་སག་སྟེང་བཞུགས་རུང་བཞུགས་ཏེ་ནཱ་རྒྱལ་ས་ལྟེ་བ་སྡོད་རུང་འདི་རོགས་ཏེ་ས་གོ་གི་གནས་སྟངས་ལས་བརྟེན་ཏེ་ཐོབ་ཁུངས་ཀྱི་དབྱེ་བ་འདི་ཏེ་མི་འབྱུང་མེན་ན་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་འདི་གིས་ཁོང་གིས་ཞུ་མི་འདི་ཏེ་ང་གིས་འདི་ཁུངས་ཏེ་གནམ་མེད་ས་མེད་ཆ་བཞག་ཚུགསཔ་ཅིག་མ་མཇལ་ཟེར་ཞུ་ནི། ལགས། ད་ཅི་དོ་རུང་གསོ་བའི་བློན་པོ་གིས་ག་ཅི་གསུང་ནུག་གོ་ཞུ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་གནས་ཚུལ་ལས་ཐོན་ཏེ་ལགས་ས་གོ་སྤོ་ནི་གི་ཐད་ཁར་ལུ་འདི་ཏན་ཏན་མེདཔ་བཟུམ་ཅིག་སྦེ་ལགས་དབྱེ་ཞིབ་འབད་དགོ་པས་ཟེར། ལོག་སྟེ་ར་ཚར་གཅིག་ཏེ་ད་དབྱེ་ཞིབ་འབད་ཞིནམ་ལས་ཏེ་འབད་བའི་གི་གནས་ཚུལ་ནང་ཡོད་ཟེར་དེ་སྦེ་ད་རེས་དེ་སྦེ་གསུང་ནུག། ཧེ་མ་དྲི་བཀོད་ཀྱི་ལས་རིམ་སྐབས་ལུ་ས་གོ་སྤོ་ག་མི་སྤོ་ག་དེ་དབྱེ་ཞིབ་འབད་དགོ་པས་ཟེར་ཏེ་དེ་སྦེ་གསུངས་དེས་པ་ལགས། ཨ་ནི་འབདཝ་ད་ལུ་དབྱེ་ཞིབ་འབད་བའི་གི་རིམ་པ་ནང་སྦེ་སྡོད་པའི་སྐབས་ད་ར་ནཱ་བུ་གིས་གནས་ཚུལ་གསལ་སྟོན་བཏང་འབདཝ་ད་ལུ་ཏེ་དེ་ཅིག་ག་དེ་སྦེ་ཡོདཔ་བཟུམ་ཅིག་མཇལཝ་མས་གོ་ལགས། ལགས། ད་ཨ་ནི་འདི་ཧ་གོ་ཐངས་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་ཐག་བཅད་ཚར་ཡི་ཟེར་མས་པ་ལགས། ལགས། ད་རེས་ཀྱི་གསོ་བ་ལྷན་ཁག་གིས་གསུངས་མི་འདི། ལགས། དེ་འབདཝ་ད་ལུ་ད་ང་བཅས་ཀྱིས་སྤོ་ནི་ཡང་མི་སྤོ་ནི་འདི་ད་ལྟོ་འདི་སྤོ་ནི་འདི་མ་སྤོ། ད་ཨ་ནི་འདི་ལོག་སྟེ་ང་བཅས་ཀྱིས་ཏེ་ཞིབ་དཔྱད་འབད་ནི་ཟེར་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་དོ་བཟུམ་འབད་རུང་ད་ཕྱི་ལྟར་དུ་ཏེ་ག་དེ་སྦེ་གསུངས་ཏེ་འབད་རུང་འདྲ་ཏེ་རྒྱབ་ཁ་ལུ་ཏེ་འདི་ཐག་བཅད་ཚར་ཚརཝ་བཟུམ་སྦེ་ར་ང་བཅས་ཀྱིས་དེ་སྦེ་ར་གོ་ཡི་ཟེར་ཞུ་ནི་ལགས། ཨ་ནི་འདི། ལགས། ད་ཅི་དོ་རུང་ནཱ་བུ་གིས་གནས་ཚུལ་གསལ་སྟོན་ནང་ག་ཅི་བཏང་སྟེ་ཡོདཔ་འདུག་གོ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ད་རྩ་ཁྲིམས་ཆེན་པོ་གི་རྩ་ཚན་དགུ་པའི་གི་ཏེ་དོན་ཚན་21པ་དང་འགལ་བ་འགྱོ་འགྱོཝ་བཟུམ་སྦེ་གི་ཏེ་གནས་ཚུལ་གསལ་སྟོན་ཅིག་བཏང་སྦེ་འབདཝ་ད་ལུ་ཏེ་ནང་པའི་སྨན་ཁང་འདི་མ་པ་ལས་ར་རྩ་མེད་བཏངམ་མེན་པར་ཞིནམ་ལས་རོགས་ས་གོ་ཅིག་ནང་ལས་སྤོ་ཅིག་ནང་བསྐྱལ་བསྐྱལཝ་ཙམ་ཅིག་གིས་ཏེ་རྩ་ཁྲིམས་ཆེན་པོ་གི་ཏེ་ད་རྩ་ཁྲིམས་ཆེན་པོ་གི་ཏེ་ད་རྩ་ཚན་འདི་ཚུ་ལས་འགལ་བའི་གི་རྒྱབ་ཁུངས་ཅིག་ག་དེ་སྦེ་བཀལ་ནི་ཡོདཔ་ཨིན་ན་མནོ་བའི་དོགས་པ་ཅིག་ཟ་ཡི་ལགས། ད་འདི་གི་གོ་བ་འདི་ཏེ་མ་པ་ཧ་མ་གོཝ་ཅིག་མིན་འདུག། ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ད་ལྟོ་ང་བཅས་ར་ནང་པའི་སྨན་གྱི་ཞབས་ཏོག་གི་ཐད་ཁར་ཡོདཔ་ད་ལུ་ཏེ་རོགས་ང་བཅས་ར་ ད་ལྟོ་གནས་ཚད་འབད་དེ་འབད་རུང་ད་ལྟོ་ཁོང་ར་ལས་ཁུངས་སྦེ་འདུག་པ་ལགས། ལགས། ལས་ཁུངས་སྦེ། ཏེ་འདི་ནང་ལུ་ཏེ་དང་པ་ལས་ཁུངས་སྦེ་འདུག། གཉིས་པ་ཟེརཝ་ད་ལུ་ད་ཁོ་ར་ནཱ་སྨན་ཁང་འབད་དེ་འབད་རུང་ཏེ་ནང་པའི་སྨན་ཁང་འདི་རུང་རང་དབང་རང་བཙན་སྦེ་ག་ཅི་ར་འབད་དེ་འབད་རུང་ཏེ་ནཱ་བདག་སྐྱོང་འཐབ་མི་འཛིན་སྐྱོང་འཐབ་མི་དེ་ལས་ནཱ་ས་གོ་གི་ཐད་ཁར་ལས་འབད་དེ་འབད་རུང་ཏེ་ཧེ་མ་ལས་ར་ང་བཅས་རྒྱལ་བ་གོངམ་འདི་ཚུ་གིས་ནཱ་ལུ་ཏེ་ས་གོ་འདི་ཚུ་ཡང་ལེགས་ཤོམ་སྦེ་གཟིགས་ཏེ་ནཱ་ལུ་སོ་སོ་སྦེ་ར་ཏེ་འདུག་ཟེར་ཞུ་ནི་ལགས། ཏེ་ནཱ་ལས་སྦེ་ཕར་སྤོ་བཏབ་འདྲཝ་ཅིག་འབད་བ་ཅིན་ཏེ་ང་བཅས་འཇིགས་མེད་རྡོ་རྗེ་དབང་ཕྱུག་གསོ་རྟེན་སྨན་ཁང་ནང་ལུ་ཏེ་ཕར་གི་གུ་ཅིག་ནང་ད་བཀལ་བཞག་ནི་བཟུམ་ཅིག་གི་ང་བཅས་ཀྱི་གོ་བ་འདི་ཏེ་དེ་སྦེ་བྱུང་ཡི་ཟེར་ཞུ་ནི་ལགས། སོ་ན་ཏེ་ཨ་ནི་བཟུམ་ཅིག་ལགས། ཏེ་ཨ་ནི་འབད་བའི་སྒང་ལས་འདི་རང་བཞིན་གྱིས་ར་ང་བཅས་ཀྱི་ནང་པའི་ཏེ་སྨན་དང་ཏེ་ནང་པའི་གི་གསོ་བའི་རིག་པ་ཏེ་ཞབས་ཏོག་འདི་ཉམས་སུ་ཉམས་སུ་འགྱོ། ཏེ་འདི་ལུ་བརྩི་མཐོང་དང་ཏེ་བརྩི་བཀུར་འདི་ཡང་ཏེ་ཉམས་སུ་ཉམས་སུ་འགྱོ་བའི་སྒང་ལས་ཏེ་དུས་ནམ་ཅིག་གི་ཚེ་ཏེ་ང་བཅས་ར་གི་ནང་པའི་གི་སྨན་གྱི་ཞབས་ཏོག་སྨན་བཅོས་ཀྱི་ཞབས་ཏོག་འབད་རུང་ཉམས་འགྱོ། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ནམ་ཅིག་གི་ཚེ་ཏེ་ང་བཅས་ར་ཏེ་ནང་པའི་སྨན་འདི་ཏེ་ཡོད་ར་མེདཔ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ད་དེ་འབདཝ་ད་ལུ་ཨ་ནི་འབདཝ་ལས་བརྟེན་ཏེ་གིས་ལགས། ད་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ལགས། ཏེ་ནང་པའི་སྨན་དང་ཕྱི་པའི་སྨན་འདི་གཉིས་ཆ་ར་གཅིག་ཁར་སྦེ་ཡར་རྒྱས་གཏང་དགོ་པས། འབྲུག་པའི་མི་ག་ར་ལུ་ཨ་ནི་འདི་ཏེ་སྟོང་པ་སྦེ་ཏེ་ཁོ་ར་ནང་པའི་སྨན་འབད་རུང་འདྲ་ཕྱི་པའི་སྨན་འབད་རུང་འདྲ་ཏེ་རོགས་གདམ་ཁ་ཧྲིལ་བུམ་སྦེ་ཕུལ་དགོ་པས། ཏེ་བཀོད་དེ་འདུག་ཞུ་ནི་ལགས། ཏེ་ཕར་སྤོ་བཏབ་འདྲཝ་ཅིག་འབད་བ་ཅིན་ནང་པའི་སྨན་འདི་ཡལ་ད་པ་ཅིན་ཏེ་འདི་གོ་སྐབས་འདི་བྱ་མེད་པ་ལགས། ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ཀྱི་ཏེ་སྲིད་བྱུས་ར་ཏེ་སོ་སོ་འགྱོ་ནི་མས་ཟེར་ཞུ་ནི། ལགས། ད་ཅི་ད་ལྟོ་ནཱ་གིས་གསུང་དོ་བཟུམ་སྦེ་ནཱ་བུ་གི་ཚ་གྱང་འདི་ག་ཅི་ལུ་གཞི་བཞག་སྟེ་གསུང་དོ་ཞུ་འདྲཝ་ཅིག་འབད་བ་ཅིན་ད་ནང་པའི་སྨན་ཁང་འདི་ཕར་སྤོ་ཞིནམ་ལས་སྡེ་ཚན་ཆུང་ཀུ་ཅིག་སྦེ་ཏེ་ད་ཁང་མིག་ཆུང་ཀུ་ཅིག་ནང་ལུ་སྡེ་ཚན་ཆུང་ཀུ་ཅིག་བཙུགས་ཞིནམ་ལས་བྱིན་བཏབ་འདྲཝ་ཅིག་འབད་བ་ཅིན་ནང་པའི་སྨན་གྱི་ལྟ་བ་དེ་ར་ཡལ་ནི་མས་ཟེར་བའི་གི་ཏེ་ཐུགས་ཀྱི་ཚ་གྱང་ལས་བརྟེན་ཏེ་སྦེ་གནས་ཚུལ་གསལ་སྟོན་གནང་གནངམ་བཟུམ་ཅིག་སྦེ་ང་ར་གིས་དེ་སྦེ་ཚོར་ཡི། ག་དེམ་ཅིག་སྦེ་གཞུང་གི་ཁ་ཐུག་ལས་རུང་ད་ལྟོ་ནཱ་ཡོད་མི་གི་ཞབས་ཏོག་འདི་འགོ་དཔོན་མཇུག་དཔོན་སྦེ་ལགས། ཞབས་ཏོག་ནཱ་ཐོབ་མི་འདི་ཚུ་ག་ར་ཏེ་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་འདི་ནང་ལུ་ཏེ་ད་རམ་སྦེ་ཤོམ་སྦེ་ག་ར་ཕར་སྤོ་བཤུད་འབད་དེ་གིས་སྦེ་ག་ར་ཕར་སྤོ་སྟེ་གིས་སྦེ་ཕར་ལས་བྱིན་ཐབས་འདི་ད་རུང་མ་བཏུབ་པས་ན་ལགས། ད་དེ་སྦེ་ཁོང་གིས་ཟེར་འོང་ག་ཡང་མི་ཤེས་ལགས། ཏེ་ཟེར་བ་ཅིན་སྦོམ་ར་འདི་མ་བཏུབ་ར་འདི་མི་འོང་ནི་མས་པ། དེ་འབདཝ་ད་ལུ་ད་ལྟོ་ཁོང་གིས་ཕར་སྤོ་ནི་ཟེརཝ་ད་ལུ་ཏེ་དམིགས་པ་འདི་ར་ག་ཅི་སྨོ་ཟེར་བ་ཅིན་འདི་ནང་པའི་སྨན་གྱི་ཞབས་ཏོག་འདི་ནང་པའི་སྨན་ཁང་འདི་སྡེ་ཚན་སྦོམ་དགོཔ་མིན་འདུག་ཟེར། ཏེ་འདི་ཆུང་ཀུ་ཅིག་སྦེ་བཞག་སྟེ་ར་མ་བཏུབ་མིན་འདུག་ཟེར་བའི་གི་ལོ་རྒྱུས་མས་པ་ལགས་ངོ་མ་ར། ལགས། ད་ཨ་ནི་འབད་བའི་སྒང་ལས་འདི་ཏེ་མོ་མ་བཏབ་ལས་ཏེ་དོན་མཐོང་མི་འདི་ཨིན་པས་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ཏེ་འདི་གུ་ལུ་ད་ང་བཅས་ར་གནས་སྟངས་ར་ལྟ་སྟེ་འབད་དེ་འབད་རུང་ད་ལྟོ་འཇིགས་མེད་རྡོ་རྗེ་དབང་ཕྱུག་གསོ་རྟེན་སྨན་ཁང་གི་ཕར་ས་གོ་ནང་ལུ་ལགས། ཏེ་ག་དེམ་ཅིག་ཕར་གོ་ལྡོག་སྟེ་འགྱོ་སྟེ་ལགས། ཏེ་ཕར་ང་བཅས་ར་གི་ཕྱི་པའི་གི་སྨན་གྱི་ཞབས་ཏོག་བྱིན་ས་གི་ས་གོ་ཡང་མ་ལངམ་སྦེ་འདུག་ཟེར་ཞུ་ནི་ཕར་ལུ། ཏེ་ད་ལོག་ཅི་ཧ་འབད་བ་ཅིན་ནཱ་ནང་པའི་སྨན་ཁང་ནང་ལུ་རོགས་སྦོམ་སྦེ་རྐྱབ་སྟེ་འདུག་སྟེ་ལགས། ཏེ་ནཱ་ལུ་ས་གོ་འབད་རུང་འདུག། ཏེ་སྨན་ཁང་ཡང་ལེ་ཤ་རྐྱབ་སྟེ་འདུག། ཏེ་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་ནཱ་ཡི་གུ་ནང་བཀོད་དོ་བཟུམ་སྦེ་ལགས། ཏེ་ནང་པའི་སྨན་གྱི་ཏེ་དྲུང་འཚོ་གི་སྦྱོང་བརྡར་འབད་མི་སྨན་པ་གི་སྦྱོང་བརྡར་འབད་མི་འདི་ཚུ་ཡང་ནཱ་སྤེལ་ཁང་ནང་ལུ་བཙུགས་ཏེ་འདུག་ལགས། ཁ་བ་ལྗང་ས་ལུ། དེ་བཟུམ་སྦེ་ནང་པའི་གི་སྨན་བཟོ་ནི་གི་ཏེ་འཕྲུལ་ཁང་འདི་ཡང་ནཱ་ཏེ་ནང་ན་ལུ་ར་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ཅི་གི་ཐབས་ལས་འབད་དེ་འབད་རུང་ཐད་ཁར་ལས་འབད་དེ་འབད་རུང་ཏེ་སྟབས་བདེཝ་འདི་ཏེ་ལེ་ཤ་གིས་ཕར་འཚོལ་བ་འདི་ནཱ་ཏེ་ད་ལྟོ་ལས་ར་རོགས་སྟབས་བདེ་ཏོག་ཏོ་སྦེ་འདུག་ཟེར་ཞུ་ནི་ལགས། ལགས། ད་ཅི་ད་རེས་གཞུང་གིས་ཨ་ནི་སྦེ་ཏེ་ད་ཐུགས་རྗེ་རེ་གནང་ལཱ་འགོ་རེ་བརྩམས་མི་འདི་ཅིག་ང་བཅས་ར་ལུང་ཕྱོགས་སྨན་ཁང་དང་རྫོང་ཁག་ནང་ཕར་གྱི་སྨན་ཁང་ཚུ་གི་དབྱེ་ཞིབ་ཅིག་ལུ་གཞི་བཞག་སྟེ་སྦེ་མེན་ན་ཟེར་བའི་གི་དོགས་པ་ཅིག་ཟ་མི་ནི་ག་ཅི་སྨོ་ཟེར་བ་ཅིན་རྫོང་ཁག་དང་ལུང་ཕྱོགས་ནང་ཕར་འབད་བ་ཅིན་ནང་པའི་སྨན་ཁང་དེ་ང་བཅས་ར་ཕྱི་པའི་སྨན་ཁང་དང་གཅིག་ཁར་ར་ཏེ་གཅིག་ཁར་ཚར་གཅིག་སྦེ་སྒོ་གཅིག་ལས་འཛུལ་ས་ཅིག་སྦེ་ར་འདུག་པ་སྨོ་ཤིག་ལགས། ཨ་ནི་བཟུམ་མའི་གི་ཞབས་ཏོག་ཅིག་ཕུལ་ནི་གི་དོན་ལུ་སྦེ་དཔེ་འདི་ཕར་ཚུར་ལུ་བལྟ་ཞིནམ་ལས་ཏེ་ད་རེས་ཀྱི་ཏེ་ནཱ་གི་རྒྱལ་ཡོངས་ནང་པའི་སྨན་ཁང་དེ་ཕར་སྤོ་ནི་གི་དམིགས་གཏད་ཅིག་དེ་ལུ་གཞི་བཞག་སྟེ་སྦེ་མེན་མས་ག་ཟེར་མི་ཅིག་ལགས། ད་མར་ས་གནས་མཐའ་ཟུར་གྱི་དང་ནཱ་གི་འདི་ག་དེ་རུ་འབད་དགོཔ་ར་མིན་འདུག་ཟེར་མནོཝ་མས་ང་གིས་འབད་བ་ཅིན། ག་ཅི་སྨོ་ཟེར་ན་ནཱ་འདི་མར་འདི་མེདཔ་ལས་བརྟེན་ཏེ་གིས་སྦེ་གཅིག་ཁར་མེད་པ་ལགས། ལགས། ཏེ་ཧེ་མ་ནང་པའི་སྨན་གྱི་ང་བཅས་ར་ག་ཅི་ར་མར་སྨན་པ་འདི་ཚུ་མིན་འདུག་པ་ལགས། རྒེད་འོག་དང་དྲུང་ཁག་རྫོང་ཁག་ལས་ཕར་ཧེ་མ་འདི། ཏེ་ཨ་ནི་འདི་ད་ང་བཅས་ར་གི་ནང་པའི་སྨན་འདི་ཡར་རྒྱས་འགྱོ་ཡི་འགྱོ་ཡི་ར་ད་ང་བཅས་ར་རྒེད་འོག་ལས་ཕར་ཡང་ཏེ་ད་རེས་འདུག་ལགས། ལགས། ཏེ་ཨ་ནི་འབདཝ་ད་ལུ་ཧེ་མ་ལས་ར་ང་བཅས་ར་གི་གཞི་རྟེན་མཐུན་རྐྱེན་ནང་པའི་སྨན་གྱི་སྐོར་དོན་ལས་གཞི་བཙུགས་འབད་འབདཝ་མིན་འདུག་པ། ཏེ་ས་གོ་འདི་ལེ་ཤ་འདུག། འདི་འདི་ཏེ་གཅིག་ཁར་འདུ་བ་ཚུགས་པ་ཁྱད་མིན་འདུག་ཟེར་ཞུ་ནི་ལགས། ཏེ་ནཱ་གི་འདི་ཧེ་མ་ལས་ར་རོགས་སོ་སོ་སྦེ་འདུག་སྟེ་ལགས། ཏེ་ཨིན་ཡང་ད་ང་བཅས་ར་རྒྱལ་ས་ལྟེ་བ་ཨིན་མས། ཏེ་ནཱ་ལུ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ཏེ་ནང་པའི་གི་ཕྱི་པ་གི་སྨན་སྟེར་མི་འཇིགས་མེད་རྡོ་རྗེ་དབང་ཕྱུག་སྨན་ཁང་ནང་ལུ་ཏེ་ལོ་རེ་རེ་ལུ་འབུམ་དྲུག་གི་ལོ་རྒྱུས་གསུངས་ཏེ་སྨོ་ལགས། ཏེ་ནང་པའི་སྨན་སྟེར་མི་ཡོདཔ་ཅིག་འབུམ་མ་ལངམ་ཅིག་ར་ཏེ་འོངམ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་འདི་ཏེ་ནཱ་ནང་པའི་སྨན་ཁང་འདི་རོགས་སོ་སོ་སྦེ་ཧེ་མ་ལས་ར་གཞི་བཙུགས་སྦེ་མཐུན་རྐྱེན་འདི་ཚུ་ག་ར་གཞི་བཙུགས་སྦེ་འབདཝ་ད་ལུ་ནཱ་སྟབས་བདེ་ཏོག་ཏོ་ནཱ་ར་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་འདི་ཏེ་མ་གི་དང་ནཱ་གི་འདི་གནམ་མེད་ས་མེད་བཀའ་བསྡུར་འབད་དགོཔ་མིན་འདུག། ག་ཅི་ཟེར་བ་ཅིན་སོ་སོ་ར་ཏེ་ང་བཅས་ཀྱིས་ཞབས་ཏོག་སྤྱོདཔ་ད་ལུ་སྟབས་བདེ་ཧིང་འདི་ཡང་བལྟ་དགོ་པས་ཞུ་ནི་ལགས། ཏེ་སྟབས་བདེ་ཧིང་འདི་བརྒྱ་ཆ་ལས་བརྒྱ་ཆ་མི་ག་ར་གིས་འབད་རུང་རོགས་ནང་པའི་སྨན་གྱི་ཐད་ཁར་ལྷོདཔ་ད་ལུ་འདི་ཏེ་ནཱ་ར་དྲག་པས་ཟེར་ཏེ་སླབ་ཨིན་པས། སླབ་ཨིན་པས་ཞུ་ནི། དོ་རུང་གསོ་བའི་བློན་པོ་གིས་གནམ་བྱཱར་གྱི་ཚོགས་ཐེངས་ནང་ལུ་ལན་ཅིག་ཁར་ཞུ་ནུག་གོ་ཞུ་རུང་འབད་བ་ཅིན་ཁོང་གིས་ཞིབ་འཚོལ་ལུ་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་འདི་ནང་ལུ་ཏེ་ད་སྨན་བཅོས་ཀྱི་ཞབས་ཏོག་ལེན་མི་འདི་ཏེ་ཆ་ལམ་མི་འབུམ་དགུ་དང་བཅུ་ཐམ་གྱི་བར་ན་འདུག་ཟེར། ནང་པའི་སྨན་ཁང་ནང་ཨིནམ་འདྲཝ་ཅིག་འབད་བ་ཅིན་མི་འབུམ་གཅིག་དེ་ཅིག་མིན་འདུག་ཟེར་བའི་གི་ཏེ་ད་ལན་གསལ་རེ་ཞུ་སྦེ་འབདཝ་ད་ལུ་ཞིབ་འཚོལ་ལུ་འཁྲིལ་ཏེ་སྦེ་འབདཝ་ད་ལུ་ལོ་གཅིག་གི་ནང་ལུ་མི་འབུམ་གཅིག་ལས་བརྒལ་ཏེ་འོང་ནི་མེདཔ་འདྲཝ་ཅིག་འབད་བ་ཅིན་ཞབས་ཏོག་ལེན་ས་གི་ས་གོ་འདི་ནང་མི་འདི་ཉུང་ར་ཉུངམ་མས་མནོ་བའི་གི་ཏེ་ཞིབ་འཚོལ་མཛད་ཞིནམ་ལས་ད་རེས་ཕར་སྤོ་བའི་གི་ད་རེས་ཕར་སྤོ་ནི་གི་ཏེ་འཆར་གཞི་བརྩམ་མི་གི་དམིགས་གཏད་ཅིག་ལས་བརྟེན་ནི་མེན་པ་ཟེར་མི་ཅིག་ལགས། ཏེ་གསོ་བའི་བློན་པོ་གིས་གསུངས་མི་ནང་ལུ་ཕ་གི་ནང་ལུ་འབུམ་དྲུག་དེ་ཅིག་ཟེར་མས་ལགས། ཏེ་འཇིགས་མེད་རྡོ་རྗེ་དབང་ཕྱུག་ནང་ལུ་ནཱ་ལུ་འབུམ་གཅིག་མ་ལངམ་ཅིག་ཟེར། ཏེ་འབུམ་གཅིག་འདི་ཏེ་ཆུང་ཀུ་མེན་པས་ཏེ་ལགས། གྱངས་ཁ་ཆུང་ཀུ་མེན་པས་ཟེར་ཉུང་དྲགས་མེན་པས་ཟེར་ཞུ་ནི་ལགས། ཏེ་འདི་གི་ནང་འདི་ཉིད་ལས་ཏེ་ང་བཅས་ར་ག་ར་གིས་ར་མཁྱེན་འོང་། ཏེ་ཕར་ང་བཅས་ར་ནང་པའི་ཕྱི་པའི་གི་སྨན་གྱི་ཐད་ཁར་ལྷོདཔ་ད་ལུ་འདི་ལུ་ཏེ་ཞབས་ཏོག་རྣམ་པ་སྣ་ཚོགས་འདུག་པ་ཏེ་ལགས། ཕ་གི་ནང་འདི་ཨ་ནི་འབདཝ་ད་ང་བཅས་ར་ཕ་གི་ནང་འདི་རྣམ་པ་སྣ་ཚོགས་འོངམ་ལས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་ལེན་ས་མང་ཤོས་འདི་ཕར་ཨིན་མས་པ་ཏེ་ཨིན་ནི་འདི། དེ་འབདཝ་ད་ལུ་ནཱ་ཡང་ཏེ་ང་བཅས་ར་ཀ་བ་ལྗང་ས་ལུ་ཡང་ཏེ་འབོར་ཆེ་ཏོག་ཏོ་ར་ཨིན་པས་ཟེར་ཞུ་ནི་ནཱ་གིས་ཡང་། ལགས་ལགས། ད་གཞུང་གི་དམིགས་གཏད་དང་སྲིད་བྱུས་དང་འཁྲིལ་ཏེ་གིས་སྦེ་སྲིད་བྱུས་བསྒྱུར་བཅོས་ལེ་ཤ་འགྱོ་དེས་ལགས། དམིགས་གཏད་བསྒྱུར་བཅོས་ལེ་ཤ་འགྱོ་ཞིནམ་ལས་ཏེ་ད་ནཱ་ང་བཅས་ར་ནཱ་སྦེ་མཁྱེན་ས་དང་གཟིགས་ས་ཨིན། ང་བཅས་ར་ལྟ་བཤལ་དང་འབྲེལ་བའི་གི་སྲིད་བྱུས་བཟུམ་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་ཏེ་ད་སྤྲོ་སྟོན་ཁང་དང་འབྲེལ་བའི་གི་སྲིད་བྱུས་བཟུམ་གཞན་མི་གི་སྲིད་བྱུས་ལེ་ཤ་ར་བསྒྱུར་བཅོས་འགྱོ་དོ་ལགས། དེ་ཚུ་ནང་ལུ་གནམ་མེད་ས་མེད་ཅིག་གཙོ་བོ་མ་བཏོནམ་བཟུམ་སྦེ་ང་བཅས་ར་མཇལ་ཡི། དེ་འབདཝ་ད་ད་རེས་ནཱ་སྨན་ཁང་ལུ་གཙོ་བོ་བཏོན་ཏེ་ར་ཏེ་དེ་གི་སྐོར་ལས་གསུང་དགོ་མི་འདི་ག་ཅི་ལས་བརྟེན་ཏེ་ནཱ་ཅིག་གསུང་གནང་ཟེར་བ་ཅིན་ལགས། ད་འདི་འདི་རིམ་པ་བཞིན་དུ་སྦེ་གནམ་མེད་ས་མེད་ཐོན་འོང་ཟེར་ཞུ་ནི་ལགས། ལགས། ད་གཞི་བསྒྱུར་གྱི་ལཱ་འདི་ཞི་གཡོགཔ་ནང་ལེ་ཤ་འབད་དེ་ཞི་གཡོགཔ་གིས་མ་ཚད་ང་བཅས་ར་གཞུང་གི་དབང་མི་གི་ལས་འཛིན་འདི་ཚུ་ནང་ལུ་ད་ཨ་ནི་འབདཝ་ད་ལུ་འདི་ཚུ་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་ར་ཕར་ལཱ་འབད་འཕྲོ་ཨིན་པས་ལགས། ཏེ་ལ་ལུ་ཅིག་ཐག་བཅད་ཚར་ཚར་འོང་། ལ་ལུ་ཅིག་ཐག་བཅད་པའི་སྒང་ཨིན་མས། ལ་ལུ་ཅིག་ད་ཐག་བཅད་ནི་ལུ་ཏེ་ད་ཁོང་ཧ་ལམ་ཅིག་ལྷོད་དོ་འོང་ཟེར་མནོཝ་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་ཚུ་འདི་རིམ་པ་བཞིན་དུ་སྦེ་ཏེ་རོགས་སྤྱི་ཚོགས་ནང་ལས་ཕུལ་ནི་གི་འཆར་གཞི་འདུག་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་ཏེ་རོགས་རིམ་པ་བཞིན་དུ་སྦེ་ཕར་ཐོན་འོང་ཟེར་ཞུ་ནི་ལགས། དེ་སྒང་ལས་ང་བཅས་ཀྱིས་ཞུ་ནི་གི་གོ་སྐབས་ཐོབ་འོང་ཟེར་ཞུ་ནི། ལགས། ཏེ་ད་ལྟོ་གི་ཐད་ཁར་འདི་ཏེ་རོགས་འདི་གཞི་བསྒྱུར་གྱི་ད་གཞི་བསྒྱུར་ཟེརཝ་ད་ལུ་ད་ད་ལྟོ་ཨ་ནི་གཞི་བསྒྱུར་གྱི་ཕྱག་ལཱ་གནང་མི་གི་གྲལ་ཁར་མེན་མས་པ་ལགས། ཨ་ནི་འདི་ད་ལྟོ་ནཱ་གཞུང་གི་ཁ་ཐུག་ལས་ཏེ་ཁོང་གི་འཆར་གཞི་བརྩམ་བརྩམ་གྱི་ལས་སྣ་ཅིག་ཨིན་མས་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་ཞིབ་འཚོལ་ལས་ཏེ་ཁུངས་གཏུགས་ཏེ་ཁུངས་དང་ལྡན་ཏོག་ཏོ་ཅིག་ཏེ་འབད་འབདཝ་བཟུམ་ཅིག་ཡང་མིན་འདུག་ཟེར་ཞུ་ནི། ལགས། ད་ཅི་འདི་ད་ལྟོ་ནཱ་གིས་གསུངས་དེ་ལས་མ་པ་འབད་འཕྲོ་འདུག་ཟེར་འབད་ཡོད་ག་འདུག་ཟེར། ད་ལྡོག་ཕྱོགས་ཀྱི་ཁ་ཐུག་ལས་འབད་ཚརཝ་ད་ལུ་དེ་བཟུམ་མའི་གི་ཏེ་ད་གནས་ཚུལ་གསལ་སྟོན་གནང་ནི་དང་དེ་ལས་ཏེ་ད་མཛད་ནི་སྦེ་ཐག་བཅད་ཚརཝ་ད་ལུ་དེ་བཟུམ་གྱི་གནས་ཚུལ་གསལ་སྟོན་གནང་ནི་མེན་པར་ཞིནམ་ལས་འབད་འཕྲོ་སྦེ་སྡོད་པའི་སྐབས་ལས་གྲོས་ཐག་བཅད་པའི་སྐབས་ལུ་གྲོས་བསྡུར་འབད་བའི་སྐབས་སུ་ལུ་ནཱ་བུའི་ཁ་ཐུག་ལས་ཏེ་དེ་ནང་ལུ་ད་གནས་ཚུལ་གསལ་སྟོན་གྱི་ཐོག་ལས་མེན་པར་ཞིནམ་ལས་བསྟུན་གྲོས་ཀྱི་ཐོག་ལས་སྦེ་མཛད་ནི་གི་ས་གོ་སྦེ་ཏེ་ཡོད་དོ་བཟུམ་སྦེ་ཏེ་ང་ར་གིས་དེ་སྦེ་མཇལཝ་མས། མ་པ་ད་ལྡོག་ཕྱོགས་དང་གཞུང་སྐྱོང་གི་བར་ན་ཕྱག་ལཱ་ག་དེ་མཛད་དོ་ང་ཞུ་ནི་མེད་ལགས། ཏེ་ད་མཛད་ཚརཝ་ད་ཏེ་ད་ཡོདཔ་ཅིག་ཧ་ལམ་ལོ་རྒྱུས་འདི་དར་ཁྱབ་ཡར་སོངམ་ད་ལུ་གནས་ཚུལ་གསལ་སྟོན་སྦེ་མེན་པར་ཞིནམ་ལས་མཛད་པའི་སྐབས་སུ་ལུ་བསྟུན་གྲོས་ཀྱི་ཐོག་ལས་སྦེ་ཏེ་ད་ཞིབ་འཚོལ་གྱི་ཐོག་ལས་སྦེ་གཅིག་ཁར་བཞུགས་ཞིནམ་ལས་ཏེ་ད་བསྟུན་གྲོས་རེ་མཛད་དཔ་འདྲཝ་ཅིག་འབདཝ་ད་རུང་དམིགས་བསལ་གྱི་ཨ་ནི་བཟུམ་ཐོན་དགོཔ་མེདཔ་བཟུམ་ཅིག་སྦེ་མཇལ་ཡི་ལགས། ལགས། སློབ་དཔོན་འཆི་མེད་ཀྱིས་ཐུགས་བསམ་བཞེས་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། ཏེ་གཞུང་སྐྱོང་དང་ལྡོག་ཕྱོགས་ཀྱི་བར་ན་ལུ་བསྟུན་གྲོས་རྐྱབ་སྟེ་གིས་སྦེ་ཏེ་བློ་སྦུག་ལུ་བཙུགས་ཏེ་གིས་སྦེ་སླབ་ནི་གི་ལམ་ལུགས་རེ་ཡོད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་མས་པ་ལགས། ཏེ་དེ་འབདཝ་ད་ལུ་གཞུང་གི་ཁ་ཐུག་ལས་བསྟུན་གྲོས་རྐྱབ་དགོ་པ་ཅིན་གཞུང་གི་ཁ་ཐུག་ལས་ལྡོག་ཕྱོགས་ལུ་བསྟུན་གྲོས་རྐྱབ་དགོ་པས་ལགས། ཏེ་ང་བཅས་ཀྱི་ཁ་ཐུག་ལས་འདི་འདི་གི་སྐོར་ལས་ཟླཝ་གསུམ་གྱི་ཧེ་མ་ལུ་ང་བཅས་ཀྱིས་ཞུ་ཞུཝ་ཨིན་པས་ཏེ་ལགས་ཁོང་ལུ། ཏེ་ལྡོག་ཕྱོགས་ཀྱི་ཁ་ཐུག་ལས་ཏེ་ད་འདི་ཞུ་ཞིནམ་ལས་ལྡོག་ཕྱོགས་ལུ་ཚ་གྱང་ཅིག་འདུག། ཏེ་ཁོང་ལུ་དོགས་པ་ཅིག་འདུག་ཟེར་སླབ་པ་ཅིན་ཏེ་འདི་ཁོང་གིས་མཁྱེན་ཨིན་པས་ལགས་དང་ཞིནམ་ལས་ར། ད་འདི་ནང་ལུ་སེལ་དགོཔ་ཡོད་པ་ཅིན་གཞུང་གི་ཁ་ཐུག་ལས་བསྟུན་གྲོས་རྐྱབ་དགོ་དེ་འབད་རུང་ཏེ་གཞུང་གིས་ང་བཅས་ལུ་བསྟུན་གྲོས་ཅིག་གནང་དགོ་རེ་མས་པ་ལགས། ད་ ད་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་འདི་གཞུང་ལུ་བསྟུན་གྲོས་མ་རྐྱབ་མེན་ཟེར་ཞུ་ནི་ལགས། ཏེ་ཨིནམ་ད་ལུ་གཞུང་གི་ཁ་ཐུག་ལས་ང་བཅས་ལུ་འདི་ཧིང་སངས་ས་ཅིག་སྦེ་ཏེ་ང་བཅས་ལུ་མ་ཚུདཔ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། ཏེ་ད་ཕར་ཚོགས་ཁང་ནང་ལུ་འབད་རུང་འདྲ་གཞུང་འབྲེལ་གྱི་ཁ་ཐུག་ལས་ཅིག་གསུངས། ཏེ་རྒྱབ་ཁ་ལུ་ཕྱག་ལཱ་འདི་ཏེ་ཁྲལ་ཁྲལ་ར་སོ་སོ་མཛད་དོ་བཟུམ་སྦེ་ཚོར་མས་ཟེར་ཞུ་ནི། ལགས་ལགས། མི་རྗེ་ད་ཅི་ད་ག་དེམ་ཅིག་སྦེ་ནཱ་བུ་གིས་གནས་ཚུལ་གསལ་སྟོན་བཏང་སྟེ་འབད་རུང་སྤྱི་ཚོགས་ཀྱི་སྐབས་ལུ་ཚོགས་བཞུགས་ཀྱི་སྐབས་ལུ་དྲི་བཀོད་ཕུལ་ཏེ་འབད་དེ་འབད་ཞུ་རུང་ཏེ་རུང་ཐག་བཅད་ནི་སྦེ་ཅིག་ས་སྤོ་ནི་སྦེ་སྤོ་སྟེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ནཱ་བུ་དབུགས་ཐིམ་སྟེ་སྦེ་བཞུགས་ནི་ན་ཟེར་མི་ཅིག་ལགས། ང་བཅས་ཁ་ཐུག་ལས་དྲི་བ་བཀོད་དེ་གནས་ཚུལ་གསལ་སྟོན་འདི་བཏང་ད་ཡི། ད་ཁོང་གིས་ཉན་མ་བཏུབ་ཟེར་བའི་གི་ཏེ་ད་ཡིད་ཆེས་ཅིག་གིས་ང་བཅས་ཁ་ཐུག་ལས་འབད་དགོཔ་འདི་འབད་ཡི། ད་རུང་དབང་ཚད་གཞུང་ལུ་ཨིན་ཟེར་བའི་གི་ཏེ་ད་གནས་སྟངས་ཅིག་ནང་ལུ་ལུས་སོངམ་འདྲཝ་ཅིག་འབད་བ་ཅིན་གནས་ཚུལ་གསལ་སྟོན་འདི་ཡང་ཅིག་མེདཔ་འགྱོ་ནི་མས། དྲི་བཀོད་ཀྱི་ལས་རིམ་ཡང་ཅིག་མེདཔ་འགྱོ་ནི་ཉེན་ཁ་འདུག་པ་ལགས། ཏེ་ལགས། གོམ་ཐེངས་གཞན་མི་འདི་ག་ཅི་སྤོ་ནི་སྨོ་ལགས། ད་འདི་འདི་གཞུང་ད་རིག་པ་ཅན་ཅིག་ཨིན། འགན་འཁྲི་ཅན་ཅིག་ཨིན། ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་ཏེ་འཕྲལ་ཕུགས་གཉིས་ཀྱི་མཐའ་དོན་འདི་ཏེ་ཐད་རི་བ་རི་འདི་ལུ་གཙོ་བོ་བཏོན་ཏེ་ཕྱག་ལཱ་གནང་མི་ཅིག་ཨིན་ཟེར་བ་ཅིན་ཏེ་ཁོང་གིས་མི་མཛད་འོང་མེན་ན་ལགས། ཨ་ནི་འདི་ང་བཅས་ཀྱིས་ཏེ་ཚར་གཅིག་མེན་ཚར་གཉིས་ཞུཝ་མས་ལགས། ཨ་ནི་འབདཝ་ད་ལུ་ མཛད་ད་པ་ཅིན་ལགས། ཏེ་འདི་མི་མཛད་འོང་ཟེར་མནོཝ་མས་ལགས། ལགས། ཏེ་མཛད་ཡང་མི་མཛད་འོང་། ཏེ་ད་མཛད་ནི་ཡང་མི་འོང་ཟེར་མནོཝ་མས་ལགས་ང་བཅས་ཀྱིས་ཏེ། ལགས། ད་ཨ་ནི་ཞུ་མི་འདི་ར་ཨ་ནི་ང་བཅས་ཁ་ཐུག་ལས་ད་རིས་ཏེ་ཧིང་སངས་ས་སྦེ་ར་འདི་ས་ལས་སྤོ་ནི་མི་འོང་ཟེར། ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་ཁབ་དང་མི་སེར་ལུ་ཏེ་ང་བཅས་ར་གི་མ་འོངས་པའི་གི་ཏེ་རྒྱལ་ཁབ་ཀྱི་ལམ་ལུགས་དང་ཏེ་སྲིད་བྱུས་ལུ་ཕན་ཐོགས་པའི་གི་ཏེ་ཕྱག་ལཱ་འདི་ཏེ་མཛད་པ་ཨིན་པ་ཅིན་ཏེ་འདི་འདི་མ་པ་ལས་ར་མི་མཛད་ཟེར་ང་བཅས་ཀྱིས་ཏེ་དེ་སྦེ་མནོཝ་མས་ལགས། ལགས། ད་དོ་རུང་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་འདྲ་ཏེ་སྲིད་ཚོགས་གཞན་མི་ཚུ་གི་ཁ་ཐུག་ལས་འབད་རུང་འདྲ་སྲིད་དོན་ཚོགས་པ་གཞན་མི་ཚུ་ཁ་ཐུག་ལས་འབད་དེ་འབད་ཞུ་རུང་ད་དེ་ནང་ལུ་དོ་རུང་ཨ་ཙི་རེ་ཐེ་ཚོམ་ཟ་ནི་དང་རང་ལས་ཅིག་འདི་འབད་རུང་ཐེ་ཚོམ་ཟ་ནི་གི་ས་གོ་ཡོདཔ་བཟུམ་སྦེ་མཇལཝ་མས། ག་ཅི་སྨོ་ཟེར་བ་ཅིན་ད་བཙག་འཐུ་འདི་རན་སུ་རན་སུ་འབདཝ་ད་ལུ་ཏེ་ད་ལྟོ་ཚུ་གི་བར་ན་མ་པ་ལྡོག་ཕྱོགས་ཁ་ཐུག་ལས་ཁྲིག་ཁྲི་ཁྲིག་ཁྲི་ར་ཏེ་ད་བྱ་ཏེ་ཕར་བཟུམ་སྦེ་ཞིནམ་ལས་ཏེ་ཁྲིག་ཁྲི་ཁྲིག་ཁྲི་སྐབས་ང་ནི་འདུག་ལགས། ཨ་ནི་ང་ཡོད་སྐབས་སུ་ལུ་གནས་ཚུལ་གསལ་སྟོན་རེ་བཏང་སྦེ་བཞུགས་མ་གཏོགས་ཅིག་མང་ཤོས་ཅིག་ར་ཏེ་ད་ཨ་ཙི་ཙི་ཁུ་སིམ་ས་ཅིག་སྦེ་བཞུགས་དོ་བཟུམ་སྦེ། ད་ནཱ་ལས་ཕར་ལུ་ད་ས་གོ་ལེ་ཤ་ཡོད་ཟེརཝ་ད་ལུ་བཙག་འཐུ་རན་སུ་རན་སུ་འབདཝ་ད་ལུ་ད་བཟུམ་གྱི་གནས་ཚུལ་གསལ་སྟོན་མང་སུ་མང་སུ་ཐོན་ནི་བཟུམ་ཐོནམ་འདྲཝ་ཅིག་འབད་བ་ཅིན་སྲིད་དོན་གྱི་ཁེ་ཕན་ལས་བལྟ་སྟེ་སྦེ་འགྱོ་དོ་བཟུམ་མའི་གི་ཏེ་ད་ལོ་རྒྱུས་རེ་ཐོན་དར་ཁྱབ་འགྱོ་ནི་དང་ལོ་རྒྱུས་རེ་ཐོན་ནི་ཉེན་ཁ་ཡོད་དོ། དེ་ཅིག་དེ་སྦེ་མེན་ན་ལགས། དེ་འདི་དེ་སྦེ་རྩ་ལས་ར་མེན་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལཱ་འདི་ག་ཅི་སྨོ་ཟེར་བ་ཅིན་ད་རྩ་ཁྲིམས་ཆེན་མོ་གི་དགོངས་དོན་ག་ར་གིས་མཁྱེན་སྨོ་ལགས། དེ་ནང་ལུ་ང་བཅས་ཀྱི་འགན་ཁུར་འདི་གཞུང་གི་གཞུང་སྐྱོང་ལེགས་ལྡན་ལུ་གཙོ་བོ་བཏོན་དོ་ག་མི་བཏོན་དོ་ག། རྩ་ཁྲིམས་ཆེན་མོ་གི་དགོངས་དོན་དང་ཏེ་འཁྲིལ་ཏེ་གི་ཕྱག་ལཱ་གནང་མི་ག་མི་གནང་མི་ག། རྒྱལ་ཁབ་ཀྱི་མི་སེར་དང་ཏེ་མི་སེར་གྱི་མཐའ་དོན་ལུ་ཏེ་ཕན་ཐོགས་པའི་གི་ཕྱག་ལཱ་གནང་ནུག་ག་མི་གནང་ནུག་ག། ཏེ་ཨ་ནི་ལྟ་རྟོག་འབད་ནི་གི་འགན་ཁུར་འདི་ང་བཅས་མས་པ་ལགས་ང་བཅས་ལུ། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་བར་ན་ལུ་ང་བཅས་ཁ་ཐུག་ལས་གཞུང་ལུ་ཏེ་སྟབས་མ་བདེཝ་ཡོད་པ་ཅིན་ཏེ་བསྟུན་གྲོས་ཡི་གུ་སྦེ་འདི་ཕུལ་ཏེ་ལ་ལུ་ཅིག་ཞུ་ཡི་ཟེར་ཞུ་ནི་ལགས། ལ་ལུ་ཅིག་མང་ཤོས་མ་པ་ང་བཅས་ཚོགས་ཁང་གི་ཕྱི་ཁར་གསུང་གྲོས་གནང་སྟེ་འབདཝ་ད་ལུ་ཏེ་བསྟུན་གྲོས་ཀྱི་ཐོག་ལས་ལེ་ཤ་ཕུལ་དོ་ཞུ་ནི་ལགས། ད་འདི་ཚུ་འདི་བརྡ་བརྒྱུད་ཚུ་དང་གཞན་མི་ཚུ་གིས་མི་མཁྱེན་མས་པ་ལགས་ང་བཅས་ཀྱིས། ད་ད་རིས་ད་ང་བཅས་ཀྱིས་གཞུང་ལུ་ད་ལོ་གཉིས་དེ་ཅིག་གི་ནང་འཁོད་ལུ་གནས་ཚུལ་གསར་བཏོན་ལོ་གསུམ་གྱི་ནང་འཁོད་ལུ་ལགས། ཏེ་གནས་ཚུལ་ཁོང་ལུ་ཡི་གུ་བྲིས་བྲིསཝ་གནས་ཚུལ་གསར་བཏོན་གྱི་ཐོག་ལས་ཁོང་ལུ་ང་བཅས་ཀྱིས་ཕར་ཞུ་བ་ཕུལ་ཕུལཝ་ཏེ་ཡིག་ཆ་30་དེ་ཅིག་ཕུལ་ནུག་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འདི་དང་གཅིག་ཁར་ལུ་ཏེ་ང་བཅས་ལྡོག་ཕྱོགས་ཀྱི་འགན་ཁུར་འདི་ད་ང་བཅས་ཀྱིས་ཅིག་ག་ཅི་མནོ་དོ་ཟེར་བ་ཅིན་ཏེ་རུང་གཞུང་ལུ་ཡང་ཏེ་ཕྱག་ལཱ་གནང་ནི་གི་དུས་ཚོད་འདི་བྱིན་དགོ་པས་ལགས་ང་བཅས་ཀྱིས་ཡང་། ཏེ་དུས་ཨ་རྟག་ར་ནངས་པ་གནངས་ཚེ་མེད་པར་གཞུང་ལུ་ཧེ་ད་སོང་ནི་གི་འགན་ཁུར་འདི་ང་བཅས་ཀྱི་འགན་ཁུར་མེན་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཡོད་པ་ཅིན་ང་བཅས་ཀྱིས་ཐད་ཀར་དུ་ལང་འོང་། ཏེ་ཨ་ནི་འབདཝ་ལས་བརྟེན་ཏེ་གིས་གཞུང་གིས་ར་འབད་རུང་ང་བཅས་ཀྱིས་ཞུཝ་ད་ལུ་གུས་ཞབས་དང་བརྩི་བཀུར་ཅིག་ཏེ་ཕྱག་ཞབས་ཅིག་མཛད་དགོ་ཟེར་ཞུ་ནི་ལགས། ལགས། ཏེ་དེ་སྦེ་མེན་པ་ཅིན་ང་གིས་གསུང་དོ་བཟུམ་སྦེ་ང་བཅས་ཀྱིས་གསུང་མི་ལུ་མ་ཉན་པ་ཅིན་ཏེ་ད་མ་ང་བཅས་ཀྱིས་བདུན་ཕྲག་རེ་ལུ་ཚར་གཉིས་གསུམ་གསུམ་ཡང་ཏེ་ཞུ་དགོཔ་ཐོན་འོང་ལགས། ཏེ་དེ་སྦེ་མེན་པར་འབད་ཞིནམ་ལས་ང་བཅས་ཀྱིས་འབད་དེ་འབད་རུང་ཏེ་ཨིན་མི་འདི་ཨིན་མེན་མི་འདི་མེན། ཏེ་བསམ་ཚུལ་རན་ཏོག་ཏོ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་དེ་སྦེ་ར་མནོ་བསམ་བཏང་སྟེ་ཞུ་དོ་ཞུ་ནི། ལགས། སྐབས་ཅིག་ང་བཅས་ར་མི་མང་གི་རྒྱལ་ས་འབད་དེ་འབད་ཞུ་རུང་ང་བཅས་ར་ཏེ་གཞན་མི་གི་ལྟ་སྣང་མཐོང་སྣང་ལས་འབད་དེ་འབད་ཞུ་རུང་ ད་ལྡོག་ཕྱོགས་ཀྱི་ཁ་ཐུག་ལས་ཨ་ཙི་ཙི་ཁུ་སིམ་སི་སྦེ་ཏེ་བཞུགས་ད་མི་འདི་ཏེ་ནཱ་གིས་གསུངས་ཏེ་ད་ཡིག་ཐོག་ལུ་ཏེ་ད་ཡི་གུ་30་དེ་ཅིག་གཞུང་ལུ་ཞུ་བ་འབད་ཡི་ཟེར། དེ་གི་ལན་གསལ་ཅིག་ཏེ་ཧིང་སངས་ས་ཅིག་མ་ཐོབ། དེ་གི་ཏེ་དེ་ལུ་ངོས་ལེན་ཅིག་ལེགས་ཤོམ་སྦེ་མ་ཐོབ་པ་ཅིག་ནང་ལུ་འགལ་ཟླ་ཅུང་ཙམ་ཅིག་སྦེ་ཟུག་སྡོད་དོ་བཟུམ་མའི་ཚོར་སྣང་བྱུང་ཟེར་ཨིན་མས་ལགས། འདི་འདི་རྩ་ལས་མེན་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་དང་པ་ར་ང་བཅས་ཀྱི་འཕུལ་མི་འདི་ཚུ་ཏེ་ཐད་ཀར་དུ་ཨིན་ཅི་མིན་ཅི་ཁག་ཆེཝ་རྒྱལ་ཡོངས་ལུ་ཁག་ཆེཝ་མི་སེར་ལུ་ཁག་ཆེ་བའི་གི་གནད་དོན་ཙང་ཙ་ཕུལ་ལགས། ཏེ་ལེ་ཤ་ར་གཞུང་གིས་ངོས་ལེན་ཡང་གནང་ཡི་ཟེར་ཞུ་ནི། ཏེ་ལ་ལུ་ཅིག་ཕྱེད་དང་གོ་ཐལ་རེ་ངོས་ལེན་གནང་མས། ད་དཔེ་འབད་བ་ཅིན་ང་བཅས་ཀྱི་དགེ་དྲུང་འདི་ཏེ་མ་པ་ལས་ར་འདི་དགོངས་ཞུ་བཏང་ནི་མི་འོང་། དགེ་དྲུང་འདི་དགོ་ཟེརཝ་ད་ལུ་ད་ག་དེམ་ཅིག་སྦེ་བཏང་སྟེ་འབད་རུང་ཏེ་མ་པ་ལས་ར་བཙན་མ་བཏུབ་པ་ཅིན་ཏེ་ཁོང་ལུ་འོས་འབབ་ཅན་གྱི་འཐུས་ཅིག་ཡང་བྱིན་དགོ་ཟེར་སླབ་ད་ལུ་ཏེ་ཁོང་གིས་ཕྱེད་ཀ་ཅིག་འདི་ཕྱག་ཞུ་ཡི་ཟེར་ཞུ་ནི། ལགས། ཏེ་ནི་འདི་ཁོང་གིས་བཏོན་བཏང་ཡི། ཏེ་ཨིནམ་ད་ལུ་ཏེ་ལོ་གཅིག་གི་ཏེ་དངུལ་ཕོགས་ཅིག་ཡང་བྱིན་ཡི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཡང་ཏེ་གཞུང་ལུ་ཡང་ཁྲ་ཁྲ་སྦེ་གནམ་མེད་ས་མེད་ད་མང་ཤོས་འདི་ང་བཅས་ཀྱིས་ཨིན་མི་འདི་ཨིན་མེན་ཏེ་གཞུང་ལུ་ཨ་ནི་སྦེ་མཛད་དགོ་ཨ་ནི་སྦེ་ར་འབད་དགོ་ཟེར་མི་འདི་ཡང་ཞུ་དོ་ལགས། ལགས། ཏེ་ལས་ཁྲ་ཁྲ་ང་བཅས་ཀྱིས་གདམ་ཁ་ཅིག་ཡང་ཕུལ་དོ་ཞུ་ནི་ལགས། ལགས། ད་ཨ་ནི་འདི་ཁྲི་འདི་གཞུང་གིས་ཕྱག་ཞུ་དོ་ཞུ་ནི། ལགས། ད་དེ་ཞག་དང་ཞོ་ཁ་སྦེ་ང་རའི་ཁ་ཐུག་ལས་ཏེ་ད་ལྡོག་ཕྱོགས་ཀྱི་འགན་ཁུར་དང་འཁྲིལ་ཏེ་སྦེ་ཏེ་ད་དྲི་བ་སྦེ་ཞུ་ད་སྦེ་མ་པ་ད་རེས་ཀྱི་གཙོ་བོ་འདི་ར་ང་བཅས་ར་ནང་པའི་སྨན་ཁང་ཏེ་ནཱ་ས་གོ་འདི་ནང་ལས་སྤོ་ཞིནམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་འདི་ནང་ལུ་སྤོ་ནི་ཨིན་མི་གི་ཏེ་གནད་དོན་གུ་གཞི་བཞག་སྦེ་འབདཝ་ད་ལུ་ད་མཇུག་ར་ནཱ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་ག་ཅི་གསུང་ནི་ཡོད་ག་ལགས། ད་ག་དེམ་ཅིག་སྦེ་སྤོ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ག་ཅི་གསུང་ནི་ཡོདཔ་ཨིན་ན། ཏེ་ནཱ་བུ་ལུ་ངོས་ལེན་མཛད་དེ་སྦེ་ནཱ་བུ་གིས་ཞུ་མི་འདི་ལུ་ངོས་ལེན་མཛད་དེ་སྦེ་གནང་འདྲཝ་ཅིག་འབད་བ་ཅིན་ག་ཅི་ཞུ་ནི་ག་ཅི་གསུང་གནང་སོང་། ད་སོ་སོ་ར་གཞུང་གི་ཁ་ཐུག་ལས་ཕྱག་ལཱ་ག་ཅི་ར་མཛད་དེ་འབད་རུང་ཏེ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་ཡུན་རིངམོ་གི་མནོ་བསམ་བཏང་སྟེ་གི་སྦེ་ཏེ་ཕྱག་ལཱ་གནང་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་ཞུ་དགོཔ་ཅིག་མིན་འདུག། ཏེ་ནང་པའི་སྨན་གྱི་ཐད་ཁར་ཡོདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ཏེ་ནང་པའི་སྨན་འདི་ཏེ་སྨན་གྱི་རིག་གནས་འདི་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་ཐུན་མོང་མ་ཡིན་པའི་གི་ཏེ་རྒྱལ་ཁབ་ཀྱི་མཚན་ལས་འགོ་བཟུང་སྟེ་ཏེ་སྨན་ལྗོངས་འབྲུག་གི་རྒྱལ་ཁབ་ཟེར། ལགས། ཏེ་འཛམ་བུ་གླིང་ནང་ལུ་ཏེ་ནང་པའི་སྨན་དང་ཕྱི་པའི་སྨན་ཟེར་ཟུང་དུ་གཅིག་ཁར་སྦེ་ཡོད་མི་འདི་ག་ཡང་མེད་ཟེར་ཞུ་ནི་ལགས། ནང་པའི་སྨན་ཡོད་མི་འདི་ཡོད་ལགས། ཨིན་ཏེ་ར་འབད་རུང་ལམ་ལུགས་ལྟར་དུ་སྦེ་ལགས། ཏེ་སྲིད་བྱུས་ལྟར་དུ་སྦེ་དེ་སྦེ་ཡོད་མི་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་ང་བཅས་ར་ནང་པའི་སྨན་ཟེར་མི་འདི་ཏེ་ཨིང་སྐད་ནང་འབད་བ་ཅིན་ཀོམ་པི་ལི་མེན་ཊ་རི་ཟེར་སླབ་མས་པ་ལགས། ཏེ་ཕན་ཚུན་ཕན་ཐོགས་ཨིན་པས་ཟེར་ཞུ་ནི་ལགས། ཕྱི་གི་སྨན་གྱིས་མ་ཕན་མི་ལུ་ནང་པའི་སྨན་གྱིས་ཕན་ཏེ་མས། ནང་པའི་སྨན་གྱིས་མ་ཕན་མི་ལུ་ཕྱི་པའི་སྨན་ཕན་འདུག། ད་ཨ་ནི་འབདཝ་ད་ལུ་འདི་ང་བཅས་ར་གི་རྒྱལ་ཁབ་ཀྱི་ཏེ་ཐུན་མོང་མ་ཡིན་པའི་གི་རིག་གནས། ཐུན་མོང་མ་ཡིན་པའི་གི་ཞབས་ཏོག། ཐུན་མོང་མ་ཡིན་པའི་གི་ལམ་ལུགས་ཅིག་མས། ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་བཅས་ཀྱིས་འདི་སྲིད་བྱུས་ལམ་ལུགས་ག་ཅི་ར་བསྒྱུར་བཅོས་རྐྱབ་སྟེ་འབད་རུང་ཏེ་འདི་གནམ་མེད་ས་མེད་གཏིང་ཟབ་འབད་དེ་གིས་སྦེ་ཏེ་ང་བཅས་ཀྱིས་མནོ་བསམ་བཏང་ཞིབ་འཚོལ་འབད་དེ་གིས་འབད་དགོཔ་འདི་ཁག་ཆེ་ཟེར། ལགས། ཏེ་ད་རེས་འབདཝ་ད་ལུ་ནང་པའི་སྨན་ཁང་འདི་ང་བཅས་ར་གནམ་མེད་ས་མེད་ཞབས་ཏོག་གོང་འཕེལ་འགྱོ་སྟེ་ཡོད་ལགས། ད་ཨ་ནི་འདི་ཏེ་ཧེང་སྐལ་ར་སྒྲིང་སྒྲིང་ཏེ་བཟོ་ནི་ལུ་ང་བཅས་ཀྱིས་སྲོག་བཏོན་དགོཔ་འདུག་ཟེར་ཞུ་ནི། ལགས། ད་རེས་མི་རྗེ་ལྡོག་ཕྱོགས་འགོ་ཁྲིདཔ་ནཱ་ལུ་བྱོན་འབད་ཞིནམ་ལས་ང་བཅས་ནང་པའི་སྨན་ཁང་ཕར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ས་གོ་ནང་ལུ་སྤོ་ནི་ཨིན་མི་འདི་ལུ་ཐུགས་ཀྱི་ཚ་གྱང་བཞེས་ཞིནམ་ལས་གནས་ཚུལ་གསལ་སྟོན་ཅིག་གནང་། ཏེ་མདང་ཞག་གི་ཚོགས་ཐེངས་ཀྱི་སྐབས་ལུ་ཏེ་དྲི་བཀོད་ཀྱི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་སྦེ་ཏེ་དེ་གི་ཐོག་ལུ་ང་བཅས་ཀྱིས་ད་ལྟོ་ནཱ་གྲོས་བསྡུར་ཅིག་འབད་བའི་སྐབས་སུ་ལུ་ནཱ་ལྡོག་ཕྱོགས་འགོ་ཁྲིདཔ་ནཱ་གི་ཁ་ཐུག་ལས་ཏེ་དེ་གི་རྒྱབ་ཁུངས་དང་དེ་ཚུ་ཏེ་ཧིང་སངས་ས་སྦེ་གསལ་གནང་ཡི། ད་དེ་ལུ་ང་བཅས་ར་གཞུང་གི་ཁ་ཐུག་ལས་ལན་གསལ་རེ་གནང་ནི་འདྲཝ་ཅིག་འབད་བ་ཅིན་ང་རའི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད། འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད་ལགས། ང་རའི་ཁ་ཐུག་ལས་མེན་པར་ཞིནམ་ལས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་ཕུལ་ཆོག་ཆོགཔ་ར་ཡོད། ཏེ་ནཱ་གིས་གོ་སྐབས་བཞེས་ཏེ་སྦེ་བཀའ་དྲིན་བསྐྱང་ད་ང་བཅས་ཁ་ཐུག་ལས་ཏེ་གོ་སྐབས་འདི་ཕུལ་ནི་ཞུ་ནི་ལགས། ཏེ་ད་ཅི་ཁ་ལུ་ད་ནཱ་མི་རྗེ་གི་ཁ་ཐུག་ལས་ཞལ་གྱིས་བཞེས་ཞིནམ་ལས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། རྟ་མཆོག་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་7པའི་ཚེས་8ལས་15་སྤྱི་ཟླ་9པའི་གི་སྤྱི་ཚེས་4ལས་10ཚུན་ཧཱ་རྟ་མཆོག་འགན་འཛིན་གྲྭ་ཚང་ནང་ལུ་སྦེ་བླམ་གནས་བརྟན་ཁྲི་པ་འཇམ་དཔལ་རྡོ་རྗེ་གི་དབུ་བཞུགས་ཐོག་རྒྱལ་ཡོངས་དམངས་ཀྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་ཚུ་སྐུ་ཚེ་ཞབས་པད་བརྟན་ཐབས་དང་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་པའི་གསུང་རྟེན་བཀའ་འགྱུར་དང་བསྟན་འགྱུར་འདི་ཉིན་གྲངས་བདུན་གྱི་རིང་ལུ་ཧཱ་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གིས་གསོལཝ་ཚུ་དང་གསོལ་ཇ་ཚུ་དྲང་ནི་ཐུགས་འདོད་ཡོད་པ་ཅིན་17522598དང་17379412ཀྱི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དགེ་ལེགས་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་འཕྲལ་འཕྲལ་ར་གླངམོ་ཆེ་གིས་མི་ལུ་གནོདཔ་བཀལ་མི་ལས་བརྟེན་ཁྲོམ་སྡེའི་འོག་ལུ་ཡོད་པའི་སའི་ཇོ་བདག་ཚུ་གིས་གླངམོ་ཆེ་ལས་ཉེན་སྲུང་འབད་ནིའི་དོན་ལུ་རང་སོའི་ཞིང་ནང་ཚལ་མ་འཛོམས་དགོ་པའི་ཁར་ཁྱིམ་གྱི་སྦོ་ལོགས་ཁར་ངང་ལག་ཤིང་བཙུགས་ནི་ལས་འཛེམ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2326000་ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚད་ཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། བསྟན་རྒྱས་ལྷན་ཁག་བཟོ་གྲྭ་ཆུང་བ་དང་ནང་བཟོའི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལུ་བཟོ་གྲྭ་ཆུང་བ་དང་བཟོ་སྐྲུན་ཚོང་ལས་ཚུ་གིས་སྤྱི་ལོ་2022ལོའི་འབྲུག་པའི་ཚོང་འབྲེལ་པ་དྲག་ཤོས་ཀྱི་རྟགས་མའི་དོན་ལུ་ཞུ་ཡིག་ཚུ་སྤྱི་ཟླ་དགུ་པའི་གི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། དེ་ལས་གསོལ་རས་ཀྱི་དབྱེ་ཁག་ཚུ་ཡང་ཚོང་འབྲེལ་ཆུང་བ་དང་ནང་བཟོའི་ཚོང་འབྲེལ་ཨམ་སྲུ་ཚོང་འབྲེལ་པ་དྲག་ཤོས་ལུ་གྲོང་གསེབ་ཚོང་འབྲེལ་དེ་ལས་བརྡ་དོན་དང་འཕྲུལ་རིག་དང་འབྲེལ་བའི་གི་ཚོང་ལཱ་ཚུ་ཨིནམ་ད་དབྱེ་ཁག་འདི་ཚུ་གི་ནང་ལས་དྲག་ཤོས་ཐོན་མི་ཚུ་ལུ་གསོལ་རས་དངུལ་ཀྲམ་200000རེ་ཡོད་ཟེར་ཨིན་མས། ཞུ་ཡིག་འབྲི་ཤོག་དང་ཁྱད་ཚད་ཚུ་ཡོངས་འབྲེལ་འཆར་སྒོ་www.moea.gov.bt དང་www.dcsi.gov.bt ནང་ལས་ཕབ་ལེན་འབད་ཚུགསཔ་མ་ཚད་ལུང་ཕྱོགས་ཡིག་ཚང་དང་རྫོང་ཁག་དཔལ་འབྱོར་འགོ་དཔོན་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། རང་སོའི་འབྲི་ཤོག་ཚུ་ལས་ཁུངས་ནང་བཙུགས་ནི་དང་ཡང་ན་གློག་འཕྲིན་ཁ་བྱང་pd@gov.bt ནང་ལུ་བཏང་དགོ་ཟེར་ཨིནམ་ད་ཁ་གསལ་གྱི་དོན་ལུ་332741གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ཏ་ཡོད་འབྲུག་འབྲུག་ཏ་ལོ་ཏི་ཇ་ཁི་ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་འགོ་དཔོན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། SMS Kuzuzangpo la, you're watching BBS News with me, Kulawati Guragai. In the headlines. ECB proposes work experience requirement for aspiring politicians. Budget hotels fear closure amid tourism transformation. Opposition party accuses government of policy blunder over merger of traditional medicine hospital with National Referral Hospital. Any aspiring political candidate could now be required to have 10 years of work experience to take part in the National Council elections and 5 years in the National Assembly field. This is if the Election Commission's new rules on election conduct come into effect. The present rules require both NA and NC candidates to be at least 25 years of age and have a minimum qualification of a bachelor's degree, among other criteria. If approved, the new rules will also demand for the candidates to have worked in a government or private office. They will also need to convince the commission that they are people of integrity, excellent character, and reputation. The draft document, titled The Rules on Elections Conduct in the Kingdom of Bhutan 2022, perhaps brings together the various existing election rules, including candidate criteria to party manifestos as well as media rule. BBS got in touch with the Election Commission, who confirmed that they have submitted the draft rules to the parliament. They refused to comment further. Meanwhile, the public has mixed feelings on the new rules. ཉམས་མྱོང་ཅིག་མེད་ནི་དེ་སྦེ་ཁྲོང་དེ་སྦེ་འབད་བ་ཅིན་ཏེ་མ་པ་ I feel work experience is crucial. It will be challenging for someone without any professional experience to serve the country. For instance, what if someone tries to drive without any driving experience? ཌའི་རེཀཊ་བཏང་འགྱོཝ་ད་འདི་སྟབས་མ་བདེཝ་འབྱུངམ་མས་ལགས། ཉམས་མྱོང་འདི་དགོཔ་ཅིག་ར་མི་ཚོར་ཡི་ཟེར་མནོཝ་མས་ལགས། ག་ཅི་སྦེ་སླབ་པ་ཅིན་ད་ག་ཅི་ཨིན་ན་འབད་རུང་ར་ I don't think work experience is important. As long as you are given a responsibility, you will work and get experience along the way. Youth in the 21st century are all very creative and have great ideas. Therefore, if we give them the chance, they will gain experience. འདྲཝ་ཅིག་འབད་བ་ཅིན་ཉམས་མྱོང་འདི་མ་པ་ལས་འདི་ནང་ལས་ར་ཚུད་དེ་འགྱོ་ནི་མས་ཟེར་ཚོརཝ་མས་ལགས། ང་འབད་བ་ཅིན། རང་རྐྱང་གི་བསམ་འཆར་སྦེ་ཞུ་བ་ཅིན་ཏེ། In my opinion, people with 5 to 10 years of work experience are better. People with greater experience will understand their jobs better and will even know more about the situation in the rural areas. འོང་ནི་མས་ཟེར་ཞུ་ནི་ཨིན་ལགས། The new rules have also divided the politicians in their views. Requesting anonymity, one politician said he was in support of the new rules. He said experience plays a crucial role in tackling difficult situations such as the one the country is currently facing. Meanwhile, another said the new rules undermine the younger generations while protecting the old. This, he said, is one of the major challenges the country is facing. Pema Saldin Tsering, BBS News. Now the next story from Gelephu is a good news for its residents confronting elephant menace. To reduce human-elephant conflict in the community, the Gelephu Gewog administration has decided not to accept online land tax payments hereafter. This was discussed during the recent consultation meeting. Today, most landowners pay land tax through an online payment system, which increases the risk of land remaining unattended. And this, the residents say, has increased incidences of elephant attacks. From elephants trampling people to destroying crops of farmers in the villages, Gelephu Gewog has been seeing an increasing number of human-elephant conflicts. But this is expected to change. The Gewog administration will now collect land tax in person. Like in the past, the Gewogs will collect the tax directly from the people after obtaining clearances from the respective Tshogpas. And the Tshogpas will issue the clearance only after the people clear their fallow land to reduce wildlife threats to the nearby plots that are cultivated. The online beja Tram holders make use of the online system to pay the annual land tax instead of visiting the Gewog office. They hardly visit their land, letting it turn into a thick forest. As a result, it's the people residing here who bear the brunt. Gelephu Gewog has the highest tram holders compared to the other 11 Gewogs in Sarpang. It has around 1,500 tram holders. And with most residing in other districts, the Gup added that it's difficult to trace the tram holders who leave their lands unattended. People residing here will clear their land. However, those failing to do so will be accountable to submit a report to the National Land Commission for necessary action as per the law. It's been nearly 3 years now that I have been clearing the land, but I couldn't clear all of it. So I started a small kitchen garden in some portions of the land. The parts that have been cleared are good, but the parts I haven't been able to clear have grown into a thick forest. It's difficult to manage and clear the land. Meanwhile, according to the Gelephu Range Office, the destruction of habitats across the border has forced the tuskers to seek refuge in the district. The office cautioned people to avoid walking at dawn towards the forest area. The tuskers usually attack in the early hours when people go for walks. Moreover, people also should avoid going into the thick forest during odd hours without approval. This is when they encounter the wild elephants. Besides destroying crops, elephants attacked three men and claimed the lives of two in Samtenling Gewog and Gelephu Thromde last month. For Karma Wangdi in Sarpang, Sonam Pem for BBS News. Over in Tsirang, some 40 households of Drupchugong Chiwog at Tsolenkhar Gewog have been struggling to get reliable drinking water for years. Residents say the present water source, which is two decades old, is not enough with the increasing population in the Chiwog. Tsirang has been receiving incessant rainfall in the past few days, and as a result, in Drupchugang Chiwog, the volume of water at the source has increased drastically. Despite this, the residents are still facing a drinking water shortage. According to the residents, some people have connected the pipes directly with the main pipelines, because of which the water supply to the reservoir, which is located in the middle of the Chiwog, decreases. The water from the source is stored in the reservoir and then supplied twice a day. The residents store the water in containers, but they say it is not enough for their daily chores. It has been so long without drinking water in my house, and it is very difficult. We don't even have adequate water for cooking. I wash my clothes from a small spring nearby. I store water in a container, but it is not enough. Moreover, the water is not very clean and safe for drinking purposes. In absence of a reliable water supply, we had to use Damphu town sewer water to construct a house recently. It used to be very dirty and stinks at times, but we used it due to water shortage. Some even store rainwater for washing and to feed animals. Residents say if there is an adequate water supply, it will also help them in growing vegetables. The Chiwog Tshogpa said that constructing a reservoir just below the water source would solve the water crisis, as the residents will not be able to connect the pipes directly with the main pipeline. As requested by residents, I consulted with relevant agencies to replace the existing pipes with a bigger one. But I am told that water cannot pass through bigger pipes when the water volume decreases during the dry season. Today, without a reservoir, some households have drawn water supply directly from the main line, and that has also caused the water shortage for those settlements in the lower areas. For now, the residents will have to continue with the struggle until the Chiwog gets a new drinking water project or contributes to constructing a reservoir near the source. For Pema Tshewang in Tsirang, Tshering Zam, BBS News. The tourism industry is going through a change. While the change is for a better and sustainable industry, some stakeholders feel the process is unfair. This time, it is the owners of non-star hotels or the budget hotels. The Tourism Council recently issued a notification stating that only certified hotels would be allowed to cater to tourists. The council also said it will access only three-star and above hotels. This came as a cause of concern for the hoteliers, as they will not be eligible for assessment and certification. Back in 2019, Nirmala Sharma opened a hotel in the heart of the capital to cater to the growing number of regional tourists. The 31-year-old entrepreneur started the business with a big dream, only to hit a dead end when the pandemic hit the country. Nirmala and her husband have been struggling to run their hotel, which is not star-rated. And now a little hope that she had with the reopening of the borders to tourists is also shattered. ཨ་ནི་འོག་ཐོག་ཐི་རི་སི་ཊར་གྱི་ཧོ་ཊེལ་འདི་ཚུ་ནང་འོག་ཐོག་ཨ་ནི་ཚོང་ཁང་འདི་ཚུ་ཨེ་ལོཌ་མེད་ཟེར། པར་ཀིང་པི་རའི་བེཊ་པར་ཀིང་དགོ་ཟེར། So it's a heart of the city where my hotel is located in the heart of the city སྨོ་ལགས། So it's not possible for me. པར་ཀིང་ར་དགོ་ཚོང་ཁང་ར་བཏོན་དགོ་ཟེརཝ་ད་འདི་ང་བཅས་ཀྱི་བིལ་ཌིང་མེན་མས་སྨོ་ལགས། རོགས་སྦྱིན་བདག་ལུ་རེནཊ་སྤྲོད་དགོ་ཁོང་ར་ཨ་ནི་ལས་རེ་བཟའ་དགོ་པས། ཏེ་ཨ་ནི་འབདཝ་ད་ཌའི་རེཀཊ་པོ་སི་བཱལ་འདི་མི་ཐོབ་མས་ལགས། ཏེ་ང་བཅས་བ་ཇེཊ་ཧོ་ཊེལ་འདི་ཚུ་ལུ་ལག་གཉིས་ཀྱིས་གཅིག་བཟོ་སྦེ་ང་བཅས་ལུ་ཨིན་ཌི་ཡན་གེསཊ་འབད་རུང་རི་ཇི་ནཱལ་གེསཊ་འབད་རུང་གེསཊ་བཞག་ཆོགཔ་བཟོ་བྱིན་པ་ཅིན། If there is any consolation for having others too in the same situation, then Nirmala has plenty of consolation. It is because there are more than 630 hoteliers across the country without star ratings. Singye Dorji has been operating his hotel for almost two decades. In the past, his hotel, which is not star rated, mostly catered to regional tourists. Now he won't be allowed to do this. What worries him more is paying back the loans he borrowed while upgrading his hotels a few times as mandated by the TCB. With the upgrades, budget hotels were listed as Blue Poppy 1 and Blue Poppy 2 hotels. ཏེ་ཟ་ཁང་འདི་ཚུ་བཅོ་ཁ་རྐྱབ་ནི་དུམ་གྲ་རེ་བསྒྱུར་བཅོས་འབད་ནི་ཏེ་བུ་ལུ་པོ་པི་ཊུ་ནང་ཚུད་ཚུགས་པའི་གི་རེ་བ་ཡོད་མི་ཚུ་བུ་ལུ་ We are running our hotels on lease, so we are really worried about how we would pay rent and pay salaries to our staff. With the notification from the TCB, we all are surprised and worried about how we would pay back the loans that we borrowed to upgrade our hotels. ཏེ་ནཱ་ལས་དངུལ་ཁང་ནང་ལས་སྐྱིན་འགྲུལ་ཞུ་མི་འདི་ཚུ་ཏེ་ད་ག་དེ་སྦེ་བཏབ་ཚུགས་ག་ཟེར་ཅིག་ཚ་གྱང་ཨ་ནི་ལང་སོ་ནུག། If you look into infrastructure changes that cannot be done, and then the requirements for three stars are very high standards that probably might not meet the context of what the buildings have already been built. So long it's clean, safe, and then it's hygienic, I think government should inspect, have some regulations in place in terms of all the standards that is required. So long as we meet those essential parameters, I think it should be eligible. We have spent a lot. We have taken loans from the banks to upgrade our hotels to Blue Poppy 1 and Blue Poppy 2. So now, to upgrade into three-star hotel, we don't have money to upgrade. And if we are, like, not allowed to cater guests, we are worried, like, how can we sustain? According to the hotel owners, without regional tourists, it would be impossible for the business to survive on domestic travelers. This is because domestic travelers only contribute about 10% and the rest, 90%, are from regional tourists. They claim that what matters is the quality of the services and security they provide to the guests, which they have been doing. The Tourism Council was not available for comments. Kinley Dem for BBS News. In what might come as an odd case of human-wildlife conflict, farmers in Zhemgang are losing paddy saplings to rat infestation. The rodents have started infesting around 5 acres of paddy fields belonging to three households in Grasphe village of Trong Gewog. According to the villagers, unlike other cases of human-wildlife conflict, it is challenging to guard the fields from rats as they cannot be kept away by interventions such as fencing. One of the affected farmers in Grasphe village is 79-year-old Bum Tashi. Every morning he goes around inspecting the damages and is greeted by the remains of paddy saplings left by the rats. He owns about 4 acres of paddy fields. He says the rodents have started infesting at least 1 acre so far. Bum Tashi said unlike damages by other wild animals such as wild boars and monkeys, rats attack the stem of the saplings, which affects growth. He added the rats mostly infest the fields after weeding. For wild animals, we have solutions like wire mesh fencing to protect our crops, but rats come out at night and we cannot protect our crops by fencing. So the biggest threat to our crops is rat. I don't know if there is a better solution from the agriculture sector's side. I am thinking about discussing the matter with them. Besides being a staple diet, rice is one of the main sources of income for many farmers in the village. I am told by the agriculture officials out here that there is no remedy for the rat infestation. In the past, we could use some medicine, but now the issue has become severe. Even our hands are peeling during weeding every time. However, that cannot help keep the rodents at bay. District agriculture officials said they are aware of rat infestations in few villages of Zhemgang and added that the farmers will soon be provided with chemicals. The officials added the only solution for now is to keep the field flooded with water and to clear the surrounding bushes. Bum Tashi and other affected households fear that their families might have to buy rice even for self-consumption, let alone earn income from the sale of crop this season. For Pema Samdup in Zhemgang, Tshering Zam, BBS News. The Health Ministry is reviewing and reassessing its decision to relocate the National Traditional Medicine Hospital at Kawajangsar to the National Referral Hospital's premise. The health minister announced the merger during the last parliament session. As of now, the ministry has not taken any policy decision on the matter. The health minister said this in response to a news release the opposition party issued earlier today, accusing the government of a policy blunder. The party said the merger will have huge implication on the future of traditional medicine. ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ། Our traditional medicine is a unique system based on the combination of spiritualism and science and forms a vital part of our national identity, culture and spiritual practice. When shifting the traditional medicine hospital to the JDWNRH, in the long run, it will put its very survival seriously at stake. Today, it also enjoys a high administrative and management autonomy at a department level with independent hospital infrastructure and medical facilities and amenities. So I think for the national traditional medicine to survive in the long run, it should be kept at where it is now. ཏེ་རང་དབང་རང་བཙན་སྦེ་ར་རོགས་རང་དབང་སྦེ་ར་ཡར་བཞག་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། In a gratifying news piece from Paro, what was once a dumping site is now a park at Isuna. Inaugurated recently, the newly opened park promotes ecotourism and caters to people of all ages. It was developed by the Green Bhutan Corporation, a state-owned enterprise. Located along the Paro-Thimphu highway, Isuna Park is spread over an area of about 6 acres of land. The park has beach sports facilities and swings. In the second phase, an artificial lake with boating facilities and a ropeway across Pa Chhu will be constructed. There is also a children's playground. Moreover, the park is covered with broadleaf trees such as oak trees and ornamental plants. When we took over in 2017, this was really a degraded area. The river used to flow from that corner. So after this reclamation, the whole river is diverted to the present course. And it took us some time because when you look now, it looks more natural, but a lot of efforts have gone here. Topsoil, from topsoil we have to put everything, and a lot of new species of trees are planted here. The park also has basic amenities such as toilets and a cafeteria. Meanwhile, local leaders and other officials present during the inauguration welcomed the initiative. སྟབས་མ་བདེཝ་སྦོམ་ཤོས་འདི་ར་ཕྱགས་སྙིགས་འཛིན་སྐྱོང་འདི་ལས་བརྟེན་ཏེ་སྦེ་ཡོད་པས་ལགས། This is one of the places where people illegally dump wastes. Now it is developed into a park which will solve the waste issue. ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ནི་ཞུ་ནི། རི་ཀྲི་ཨེ་ཤཱན་གྱི་ས་གོ་ནང་ལུ། There are many facilities in this park for people of all ages. During weekends, we can come with our children here. Visitors will have to pay a minimal entry fee. The park is also expected to become a tourist spot when the country reopens its borders later this month. For Namgyal Wangchuck in Paro, Tshering Zam, BBS News. In global news, UN nuclear experts have made their first inspection of the Russian-held Zaporizhzhia power plant in Ukraine. The experts will maintain a presence there. The chief of the nuclear agency said the plant and physical integrity of the plant had been violated several times. The inspectors were accompanied to the plant by Russian soldiers after a risky journey delayed by shelling. Russia and Ukraine accused each other of trying to sabotage the mission. UN Nuclear Agency did not specify how many inspectors would be staying at the plant and for how long. The inspectors are expected to assess the state of the plant and talk to Ukrainian workers under Russian control. Zaporizhzhia in southern Ukraine is Europe's largest nuclear plant. It was occupied by Russia soon after the war began in February. Ukrainian staff who continue to operate the plant say Russian troops have used it as a military base and that they are held at the plant at gunpoint. Meanwhile, the EU is giving more than 5 million anti-radiation tablets to Ukraine as fears grow of an accident at the plant. According to the BBC, while recent fighting in the area has caused some damage to the plant, so far there has not been any recorded increase in radiation levels in the area. Pema Lhaden, BBS News. Reminder of the headlines. ECB proposes work experience requirement for aspiring politicians. Budget hotels fear closure amid tourism transformation. Opposition party accuses government of policy blunder over merger of traditional medicine hospital with National Referral Hospital. In weather forecast from the National Centre for Hydrology and Meteorology, tomorrow will be cloudy with moderate rain over southern parts of the country. The rest of the places can expect light rain during the same period. The weather on Sunday and Monday will be cloudy with heavy rain over southern parts of the country and light rain in the rest of the regions. Thunderstorms are likely in the south during the next three days. That is all we have from our news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. The Regional Office of the Department of Roads in Lingmethang invites bids from EGP System for the supply of annual local construction materials, hiring of vehicles and machineries, construction of bridge wall on Kurizampa Gongri Zomsa Primary National Highway, and blacktopping of Lhuntse Dungkar SNH. The Royal University Bhutan announces vacancies for the post of one telephone operator or receptionist and one personal assistant. Details on eligibility criteria, position, position level and placement are provided on their website. Therefore, candidates fulfilling the set eligibility criteria may submit their application via online portal https://ims.rub.edu.bt within 6th of September 2022 before 5 p.m. For details, please log on to www.rub.edu.bt or call 02 336 454 or 336 523 during office hours. The Department of Cottage and Small Industry, Ministry of Economic Affairs, invites applications from eligible cottage and small industries in the service sector, which includes IT and IT-enabled services, and the production and manufacturing sector for the Bhutan Enterprise Award 2022. The best entrepreneurs for the year 2022 will be awarded a certificate of appreciation along with a cash prize of 200,000 ngultrum each for the following categories of award. One, Small Scale Entrepreneur of the Year. Two, Cottage Scale Entrepreneur of the Year. Three, Woman Entrepreneur of the Year. Four, Rural Entrepreneur of the Year. Five, Service, which includes IT and ITES, of the Year. For the application form and eligibility criteria, please visit the website www.moea.gov.bt or www.dcsi.gov.bt. The application form can also be obtained from your nearest regional office of economic affairs or the economic development officers in the dzongkhags or from the department. Please submit the duly filled application form along with the supporting documents to the department or email at pd@gov.bt. The last date for the submission of application is on the 20th of September 2022. Please call 332741 for further information. All my life, I have been searching for something I could not describe. And my quest brought me to this hidden kingdom. Through unfolding mountains and dark forests, I found wide valleys where the sky touches the earth. From simple joys and the purest laughter, I found that meetings can become a connection between souls. In all the big and small moments, I found lifetimes enclosed in a heartbeat. Following the roads my heart led me through, I found my way into another place and another time. And for my return to the grand adventure that we call life, I found talismans to light my path. How much? Yeah. Here, I found what I was looking for. In Bhutan, I found happiness. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones. But as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object, that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Bhutan Power Corporation Limited Electricity Service Division, Thimphu, informs general public that they will be taking power supply shutdown for shifting of 11 kV line at Yeshibang on 3rd of September 2022 from 9 a.m. to 5:30 p.m. In this regard, areas such as Yeshibang, Hontso, Dochula, Trashigang Goemba, Lungchutse, Changkhavu and Lamperi area will have no power supply. For further information, please call the toll-free number 1250, and they regret for the inconvenience caused. The Phuentsholing Thromde notifies all the building owners of Phuentsholing Thromde that in absence of the document related to the building constructed prior to 1997, Thromde will not issue the occupancy certificates. Therefore, all the building owners whose buildings were constructed prior to 1997 are requested to submit the certificate by the end of December 2022 from the certified engineer or consultant, stating whether the building is fit for occupancy. If not fit for occupancy, there should be recommended measures for strengthening the structural safety of the buildings. The occupancy certificate shall be issued only to those buildings certified as structurally fit for occupancy or once the structural safety is strengthened as recommended by the certified engineer or consultant. Further, Thromde requests all the building or flat owners to avail the occupancy certificate, and failing to comply with this notification shall lead to non-availability of Thromde services and may lead to disconnection of water and electricity services if necessary. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. The Gelephu Thromde notifies all the landowners under Gelephu Thromde to clear jungle and bushes within your respective plots and refrain from keeping banana trees near the house to prevent elephants from visiting the area. The notification is served following repeated incident of elephant attacks on humans in recent times. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, etc. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, etc., you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo la, you're watching BBS News with me, Kulawati Guragai. In the headlines. ECB proposes work experience requirement for aspiring politicians. Budget hotels fear closure amid tourism transformation. Opposition party accuses government of policy blunder over merger of traditional medicine hospital with National Referral Hospital. Any aspiring political candidate could now be required to have 10 years of work experience to take part in the National Council elections and 5 years in the National Assembly field. This is if the Election Commission's new rules on election conduct come into effect. The present rules require both NA and NC candidates to be at least 25 years of age and have a minimum qualification of a bachelor's degree, among other criteria. If approved, the new rules will also demand for the candidates to have worked in a government or private office. They will also need to convince the commission that they are people of integrity, excellent character and reputation. The draft document titled The Rules on Elections Conduct in the Kingdom of Bhutan 2022 perhaps brings together the various existing election rules, including candidate criteria to party manifestos as well as media role. BBS got in touch with the Election Commission, who confirmed that they have submitted the draft rules to the parliament. They refused to comment further. Meanwhile, the public has mixed feelings on the new rules. ཉམས་མྱོང་ཅིག་མེད་ནི་དེ་སྦེ་ཐོ་དེ་སྦེ་འབད་བ་ཅིན་ཏེ་མ་པ་ I feel work experience is crucial. It will be challenging for someone without any professional experience to serve the country. For instance, what if someone tries to drive without any driving experience? ཌའི་རེཀཊ་བཏང་འགྱོཝ་ད་འདི་སྟབས་མ་བདེཝ་འབྱུང་མས་ལགས། ཉམས་མྱོང་འདི་དགོཔ་ཅིག་ར་མི་ཚོར་ཟེར་མནོཝ་མས་ལགས། ག་ཅི་སྦེ་སླབ་པ་ཅིན་ད་ག་ཅི་ཨིན་ན་འབད་རུང་ར་ I don't think work experience is important. As long as you are given a responsibility, you will work and get experience along the way. Youth in the 21st century are all very creative and have great ideas. Therefore, if we give them the chance, they will gain experience. ཏོག་ཙམ་འབད་བ་ཅིན་ཉམས་མྱོང་འདི་མ་པ་ལས་འདི་ནང་ལས་ར་ཚུད་དེ་འགྱོ་ནི་མས་ཟེར་ཚོརཝ་མས་ལགས། ང་འབད་བ་ཅིན། རང་རྐྱང་གི་བསམ་འཆར་སྦེ་ཞུ་བ་ཅིན་ཏེ། In my opinion, people with 5 to 10 years of work experience are better. People with greater experience will understand their jobs better and will even know more about the situation in the rural areas. འོང་ནི་མས་ཟེར་ཞུ་ནི་ཨིན་ལགས། The new rules have also divided the politicians in their views. Requesting anonymity, one politician said he was in support of the new rules. He said experience plays a crucial role in tackling difficult situations such as the one the country is currently facing. Meanwhile, another said the new rules undermine the younger generations while protecting the old. This, he said, is one of the major challenges the country is facing. Pema Salden Tsering, BBS News. Now the next story from Gelephu is a good news for its residents confronting elephant menace. To reduce human-elephant conflict in the community, the Gelephu Gewog administration has decided not to accept online land tax payments hereafter. This was discussed during the recent consultation meeting. Today, most landowners pay land tax through an online payment system, which increases the risk of land remaining unattended. And this, the residents say, has increased incidences of elephant attacks. From elephants trampling people to destroying crops of farmers in the villages, Gelephu Gewog has been seeing an increasing number of human-elephant conflicts. But this is expected to change. The Gewog administration will now collect land tax in person. Like in the past, the Gewogs will collect the tax directly from the people after obtaining clearances from the respective Tshogpas. And the Tshogpas will issue the clearance only after the people clear their fallow land to reduce wildlife threats to the nearby plots that are cultivated. The online beja telna. Tram holders make use of the online system to pay the annual land tax instead of visiting the Gewog office. They hardly visit their land, letting it turn into a thick forest. As a result, it's the people residing here who bear the brunt. Gelephu Gewog has the highest tram holders compared to the other 11 Gewogs in Sarpang. It has around 1,500 tram holders. And with most residing in other districts, the Gup added that it's difficult to trace the tram holders who leave their lands unattended. People residing here will clear their land. However, those failing to do so will be accountable to submit a report to the National Land Commission for necessary action as per the law. It's been nearly 3 years now that I have been clearing the land, but I couldn't clear all of it. So I started a small kitchen garden in some portions of the land. The parts that have been cleared are good, but the parts I haven't been able to clear have grown into a thick forest. It's difficult to manage and clear the land. Meanwhile, according to the Gelephu Range Office, the destruction of habitats across the border has forced the tuskers to seek refuge in the district. The office cautioned people to avoid walking at dawn towards the forest area. The tuskers usually attack in the early hours when people go for walks. Moreover, people also should avoid going into the thick forest during odd hours without approval. This is when they encounter the wild elephants. Besides destroying crops, elephants attacked three men and claimed the lives of two in Samtenling Gewog and Gelephu Thromde last month. For Karma Wangdi in Sarpang, Sonam Pem for BBS News. Over in Tsirang, some 40 households of Drupchukang Chiwog at Tsolingkhar Gewog have been struggling to get reliable drinking water for years. Residents say the present water source, which is two decades old, is not enough with the increasing population in the Chiwog. Tsirang has been receiving incessant rainfall in the past few days, and as a result, in Drupchukang Chiwog, the volume of water at the source has increased drastically. Despite this, the residents are still facing a drinking water shortage. According to the residents, some people have connected the pipes directly with the main pipelines, because of which the water supply to the reservoir, which is located in the middle of the Chiwog, decreases. The water from the source is stored in the reservoir and then supplied twice a day. The residents store the water in containers, but they say it is not enough for their daily chores. It has been so long without drinking water in my house, and it is very difficult. We don't even have adequate water for cooking. I wash my clothes from a small spring nearby. I store water in a container, but it is not enough. Moreover, the water is not very clean and safe for drinking purposes. In absence of a reliable water supply, we had to use Damphu town sewer water to construct a house recently. It used to be very dirty and stinks at times, but we used it due to water shortage. Some even store rainwater for washing and to feed animals. Residents say if there is an adequate water supply, it will also help them in growing vegetables. The Chiwog Tshogpa said that constructing a reservoir just below the water source would solve the water crisis, as the residents will not be able to connect the pipes directly with the main pipeline. As requested by residents, I consulted with relevant agencies to replace the existing pipes with a bigger one. But I am told that water cannot pass through bigger pipes when the water volume decreases during the dry season. Today, without a reservoir, some households have drawn water supply directly from the main line, and that has also caused the water shortage for those settlements in the lower areas. For now, the residents will have to continue with the struggle until the Chiwog gets a new drinking water project or contributes to constructing a reservoir near the source. For Pema Tshewang in Tsirang, Tshering Zam, BBS News. The tourism industry is going through a change. While the change is for a better and sustainable industry, some stakeholders feel the process is unfair. This time, it is the owners of non-star hotels or the budget hotels. The Tourism Council recently issued a notification stating that only certified hotels would be allowed to cater to tourists. The council also said it will access only three-star and above hotels. This came as a cause of concern for the hoteliers, as they will not be eligible for assessment and certification. Back in 2019, Nirmala Sharma opened a hotel in the heart of the capital to cater to the growing number of regional tourists. The 31-year-old entrepreneur started the business with a big dream, only to hit a dead end when the pandemic hit the country. Nirmala and her husband have been struggling to run their hotel, which is not star rated. And now a little hope that she had with the reopening of the borders to tourists is also shattered. ཨ་ནི་འོག་ཐོག་ཐི་རི་སི་ཊར་གྱི་ཧོ་ཊེལ་འདི་ཚུ་ནང་ལུ་འོག་ཐོག་ཨ་ནི་ཚོང་ཁང་འདི་ཚུ་ཨེ་ལོཌ་མེད་ཟེར། པར་ཀིང་པ་རའི་བེཊ་པར་ཀིང་དགོ་ཟེར། So it's a heart of the city where my hotel is located in the heart of the city སྨོ་ལགས། So it's not possible for me. པར་ཀིང་ར་དགོ་ཚོང་ཁང་ར་བཏོན་དགོ་ཟེརཝ་ད་འདི་ང་བཅས་ཀྱི་བིལ་ཌིང་མེན་མས་སྨོ་ལགས། རོགས་སྦྱིན་བདག་ལུ་རེནཊ་སྤྲོད་དགོ་པས། ཁོང་ཡང་རེ་ཨ་ནི་ལས་རེ་བཟའ་དགོ་པས། ཏེ་ཨ་ནི་འབདཝ་ད་ ཌའི་རེཀཊ་པོ་སི་བཱལ་འདི་མི་མཐོང་མས་ལགས། ང་བཅས་བ་ཇེཊ་ཧོ་ཊེལ་འདི་ཚུ་ལུ་ལག་གཉིས་ཀྱི་གཅིག་བཟོ་སྦེ་ང་བཅས་ལུ་ཨིན་ཌི་ཡཱན་གེསཊ་འབད་རུང་རི་ཇི་ནཱལ་གེསཊ་འབད་རུང་གེསཊ་བཞག་ཆོགཔ་བཟོ་བྱིན་པ་ཅིན། If there is any consolation for having others too in the same situation, then Nirmala has plenty of consolation. It is because there are more than 630 hoteliers across the country without star ratings. Singye Dorji has been operating his hotel for almost two decades. In the past, his hotel, which is not star rated, mostly catered to regional tourists. Now he won't be allowed to do this. What worries him more is paying back the loans he borrowed while upgrading his hotels a few times as mandated by the TCB. With the upgrades, budget hotels were listed as Blue Poppy 1 and Blue Poppy 2 hotels. ཏེ་ཟ་ཁང་འདི་ཚུ་བཅོ་ཁ་རྐྱབ་ནི་དུམ་གྲ་རེ་བསྒྱུར་བཅོས་འབད་ནི་ཏེ་བུ་ལུ་པོ་པི་ཊུ་ནང་ཚུད་ཚུགས་པའི་གི་རེ་བ་ཡོད་མི་ཚུ་བུ་ལུ་ We are running our hotels on lease, so we are really worried about how we would pay rent and pay salaries to our staff. With the notification from the TCB, we all are surprised and worried about how we would pay back the loans that we borrowed to upgrade our hotels. ཏེ་ནཱ་ལས་དངུལ་ཁང་ནང་ལས་སྐྱིན་འགྲུལ་ཞུ་མི་འདི་ཚུ་ཏེ་ད་ག་དེ་སྦེ་བཏབ་ཚུགས་ག་ཟེར་ཅིག་ཚ་གྱང་ཨ་ནི་ལང་སོ་ནུག། If we look into infrastructure changes, that cannot be done, and then the requirements for three stars are very high standards that probably might not meet the context of what the buildings have already been built. So long as it's clean, safe, and then it's hygienic, I think government should inspect, have some regulations in place in terms of all the standards that is required. So long as we meet those essential parameters, I think it should be eligible. We have spent a lot. We have taken loans from the banks to upgrade our hotels to Blue Poppy 1 and Blue Poppy 2. So now, to upgrade into three-star hotel, we don't have money to upgrade. And if we are, like, not allowed to cater guests, we are worried, like, how can we sustain? According to the hotel owners, without regional tourists, it would be impossible for the business to survive on domestic travelers. This is because domestic travelers only contribute about 10% and the rest, 90%, are from regional tourists. They claim that what matters is the quality of the services and security they provide to the guests, which they have been doing. The Tourism Council was not available for comments. Kinley Dem for BBS News. In what might come as an odd case of human-wildlife conflict, farmers in Zhemgang are losing paddy saplings to rat infestation. The rodents have started infesting around 5 acres of paddy fields belonging to three households in Grasphe village of Trong Gewog. According to the villagers, unlike other cases of human-wildlife conflict, it is challenging to guard the fields from rats as they cannot be kept away by interventions such as fencing. One of the affected farmers in Grasphe village is 79-year-old Bum Tashi. Every morning he goes around inspecting the damages and is greeted by the remains of paddy saplings left by the rats. He owns about 4 acres of paddy fields. He says the rodents have started infesting at least 1 acre so far. Bum Tashi said, unlike damages by other wild animals such as wild boars and monkeys, rats attack the stem of the saplings, which affects growth. He added, the rats mostly infest the fields after weeding. For wild animals, we have solutions like wire mesh fencing to protect our crops, but rats come out at night and we cannot protect our crops by fencing. So the biggest threat to our crops is rat. I don't know if there is a better solution from the agriculture sector's side. I am thinking about discussing the matter with them. Besides being a staple diet, rice is one of the main sources of income for many farmers in the village. I am told by the agriculture officials out here that there is no remedy for the rat infestation. In the past, we could use some medicine, but now the issue has become severe. Even our hands are peeling during weeding every time. However, that cannot help keep the rodents at bay. District agriculture officials said they are aware of rat infestations in few villages of Zhemgang and added that the farmers will soon be provided with chemicals. The officials added the only solution for now is to keep the field flooded with water and to clear the surrounding bushes. Bum Tashi and other affected households fear that their families might have to buy rice even for self-consumption, let alone earn income from the sale of crop this season. For Pema Samdup in Zhemgang, Tshering Zam, BBS News. The Health Ministry is reviewing and reassessing its decision to relocate the National Traditional Medicine Hospital at Kawajangsar to the National Referral Hospital's premise. The Health Minister announced the merger during the last Parliament session. As of now, the ministry has not taken any policy decision on the matter. The Health Minister said this in response to a news release the opposition party issued earlier today, accusing the government of a policy blunder. The party said the merger will have huge implication on the future of traditional medicine. ད་རེས་གཞུང་གིས་ང་བཅས་ར་ནང་པའི་སྨན་ཁང་འདི་ཕར་ཏེ་སྤོཝ་ད་ལུ། Our traditional medicine is a unique system based on the combination of spiritualism and science and forms a vital part of our national identity, culture and spiritual practice. When shifting the traditional medicine hospital to the JDWNRH, in the long run, it will put its very survival seriously at stake. Today, it also enjoys a high administrative and management autonomy at a department level with independent hospital infrastructure and medical facilities and amenities. So I think for the national traditional medicine to survive in the long run, it should be kept at where it is now. ཏེ་རང་དབང་རང་བཙན་སྦེ་ར་རོགས་རང་དབང་སྦེ་ར་ཡར་བཞག་པ་ཅིན་དྲག་ཟེར་ཞུ་ནི་སྦེ་ཨིན་ལགས། In a gratifying news piece from Paro, what was once a dumping site is now a park at Isuna. Inaugurated recently, the newly opened park promotes ecotourism and caters to people of all ages. It was developed by the Green Bhutan Corporation, a state-owned enterprise. Located along the Paro-Thimphu highway, Isuna Park is spread over an area of about 6 acres of land. The park has beach sports facilities and swings. In the second phase, an artificial lake with boating facilities and a ropeway across Pa Chhu will be constructed. There is also a children's playground. Moreover, the park is covered with broadleaf trees such as oak trees and ornamental plants. When we took over in 2017, this was really a degraded area. The river used to flow from that corner. So after this reclamation, the whole river is diverted to the present course. And it took us some time because when you look now, it looks more natural, but a lot of efforts have gone here. Topsoil, from topsoil we have to put everything, and a lot of new species of trees are planted here. The park also has basic amenities such as toilets and a cafeteria. Meanwhile, local leaders and other officials present during the inauguration welcomed the initiative. སྟབས་མ་བདེཝ་སྦོམ་ཤོས་འདི་ར་ཕྱགས་སྙིགས་འཛིན་སྐྱོང་འདི་ལས་བརྟེན་ཏེ་སྦེ་ཡོད་པས་ལགས། This is one of the places where people illegally dump wastes. Now it is developed into a park which will solve the waste issue. ཏེ་ཁེ་ཕན་སྦོམ་སྦེ་ར་ཡོད་ཟེར་ནི་ཞུ་ནི། པི་རི་པེ་རེ་ཤཱན་གྱི་ས་གོ་ནང་ལུ། There are many facilities in this park for people of all ages. During weekends, we can come with our children here. Visitors will have to pay a minimal entry fee. The park is also expected to become a tourist spot when the country reopens its borders later this month. For Namgyal Wangchuck in Paro, Tshering Zam, BBS News. In global news, UN nuclear experts have made their first inspection of the Russian-held Zaporizhzhia power plant in Ukraine. The experts will maintain a presence there. The chief of the nuclear agency said the plant and physical integrity of the plant had been violated several times. The inspectors were accompanied to the plant by Russian soldiers after a risky journey delayed by shelling. Russia and Ukraine accused each other of trying to sabotage the mission. UN Nuclear Agency did not specify how many inspectors would be staying at the plant and for how long. The inspectors are expected to assess the state of the plant and talk to Ukrainian workers under Russian control. Zaporizhzhia in southern Ukraine is Europe's largest nuclear plant. It was occupied by Russia soon after the war began in February. Ukrainian staff who continue to operate the plant say Russian troops have used it as a military base and that they are held at the plant at gunpoint. Meanwhile, the EU is giving more than 5 million anti-radiation tablets to Ukraine as fears grow of an accident at the plant. According to the BBC, while recent fighting in the area has caused some damage to the plant, so far there has not been any recorded increase in radiation levels in the area. Pema Lhaden, BBS News. Reminder of the headlines. ECB proposes work experience requirement for aspiring politicians. Budget hotels fear closure amid tourism transformation. Opposition party accuses government of policy blunder over merger of traditional medicine hospital with National Referral Hospital. In weather forecast from the National Center for Hydrology and Meteorology, tomorrow will be cloudy with moderate rain over southern parts of the country. The rest of the places can expect light rain during the same period. The weather on Sunday and Monday will be cloudy with heavy rain over southern parts of the country and light rain in the rest of the regions. Thunderstorms are likely in the south during the next three days. That is all we have from our news studio. Visit us at bbs.bt to read our stories. We're also on Facebook, Twitter, Instagram, and YouTube. Thank you for joining us.